འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། འབྲུག་ཕྱི་རྒྱལ་ལུ་ལཱ་འབད་མི་འདི་ཚུ་གིས་རྒྱལ་ཁབ་ནང་ཏི་རུ་མང་སུ་སྦེ་བཏང་དོ་ཡོདཔ་ཨིན་པས། དེ་གིས་གཞུང་དངུལ་ལས་དབང་འཛིན་དང་འཁྲིལ་བ་ཅིན་ན་ཧིང་འབྲུག་ཕྱི་རྒྱལ་ལུ་སྡོད་མི་འདི་ཚུ་གིས་ཡུ་ཨེསི་ཌོ་ལར་ས་ཡ་343་མ་ལངམ་ཅིག་རྒྱལ་ཁབ་ནང་བཏང་ནུག་ཟེར་ཨིནམ་ད་དེ་གཞེས་ཧིང་དང་ཕྱདཔ་ད་ལུ་ཡུ་ཨེསི་ཌོ་ལར་ས་ཡ་164་བཏང་མི་དང་ཕྱདཔ་ད་ལུ་ལོག་ལྟབ་ཀྱི་རྩིས་ཨིན་པས། ད་རེས་ཕྱི་རྒྱལ་ལུ་དཔེ་ཆ་ལྟ་ལཱ་འབད་དེ་སྡོད་མི་འབྲུགཔ་ཁྲི་ཕྲག་ལས་བཅད་དེ་ཡོདཔ་ད་ཁོང་ཆ་ཁྱབ་ཀྱིས་ལཱ་ཚུ་འབད་དེ་འབབ་ཁུངས་བཟོ་མི་ལས་ལ་ལུ་ཅིག་རྒྱལ་ཁབ་ནང་ཁོང་རའི་ཕམ་སྤུན་ཆ་ཚུ་ལུ་ཆ་རོགས་འབད་ནིའི་དོན་ལས་བཏང་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཏི་རུ་མཐོ་ཤོས་ར་ཨོསི་ཊེ་ལི་ཡ་ལུ་སྡོད་མི་ཚུ་གིས་བཏང་ཡོདཔ་ད་དེ་ཡང་ན་ཧིང་ཁོང་ཆ་ཁྱབ་ཀྱིས་ཡུ་ཨེསི་ཌོ་ལར་ས་ཡ་253་ལྷགཔ་ཅིག་བཏང་ནུག། དེ་གི་འོག་ལས་ར་ཡུ་ནའི་ཊེཌ་སི་ཊེཊསི་ལུ་སྡོད་མི་ཚུ་གིས་ཡུ་ཨེསི་ཌོ་ལར་ས་ཡ་23་དང་འབུམ་ལྔ། དེ་ལས་ཀུ་ཝེཊ་ལུ་སྡོད་མི་ཚུ་གིས་ཡུ་ཨེསི་ཌོ་ལར་ས་ཡ་19་དང་འབུམ་གསུམ་བཏང་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་དེ་སྦེ་ཏི་རུ་བཏང་མི་ཡར་སེང་འགྱོ་མི་དེ་འབྲུགཔ་ཕྱི་རྒྱལ་ལུ་ལཱ་འབད་མི་གི་གྱངས་ཁ་ཡར་སེང་འགྱོ་མི་གིས་མ་དོ་བར་གཞན་ཡང་དངུལ་འབྲེལ་གྱི་ཞབས་ཏོག་ཚུ་ཡར་དྲག་འགྱོ་སྟེ་ཏི་རུ་ཚུ་བཏངམ་འཇམ་ནི་དེ་གིས་ཨིན་ཟེར་བཀོད་ནུག། ཏེ་རྒྱལ་ཁབ་ནང་བཟའ་ཚང་ལེ་ཤ་ཅིག་ར་ཉིན་ལྟར་གྱི་བཟའ་འཐུང་དང་སྡོད་ཁྱིམ་ལས་འགོ་བཙུགས་ཤེས་ཡོན་གྱི་ཟད་འགྲོ་ཚུ་ཁོང་རའི་ཕྱི་རྒྱལ་ལུ་ཡོད་མི་ཚུ་གིས་ཏི་རུ་བཏང་མི་ལས་བཏང་དོ་ཡོདཔ་མ་ཚད་དེ་ལས་བརྟེན་རྒྱལ་ཡོངས་ཀྱི་གནས་ཚད་ལུ་ཡང་ཁེ་ཕན་འབྱུང་དོ་ཡོདཔ་སྦེ་ཨིན་མས། དེ་ཡང་དཔལ་འབྱོར་མཁས་པ་ཚུ་གིས་བཤད་མི་ནང་ཕྱི་རྒྱལ་ལས་ཏི་རུ་བཏང་མི་ཚུ་རྒྱལ་ཁབ་ནང་ཕྱིའི་དངུལ་གསོག་འཇོག་གི་འབྱུང་ཁུངས་ཁག་ཆེ་ཤོས་ཅིག་འབདཝ་ལས་དེ་གིས་འབྲུག་གི་ཚོང་འབྲེལ་གྱི་རྩིས་ཆད་གུ་ཡང་བྱེམ་མར་ཕབ་འབད་ནི་ལུ་ཕན་ཐོགས་ཟེར་ཨིན་མས། འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་གིས་རྒྱལ་ཁབ་ནང་ཏི་རུ་མང་སུ་སྦེ་བཏང་མི་ལུ་བརྟེན་རྩིས་ལོ་2024་ལས་2025་གི་བར་ན་འབྲུག་གི་རྩིས་ཆད་དེ་ཡང་བརྒྱ་ཆ་17.5་མ་ལངམ་ཅིག་ལུ་མར་ཕབ་འབད་ཚུགས་ནུག། ཏེ་ད་རུང་ར་ཕྱི་རྒྱལ་ལུ་གོ་སྐབས་འཚོལ་མི་འབྲུགཔ་མང་སུ་མང་སུ་ཐོན་མི་དང་བསྟུན་ཁོང་ཆ་ཁྱབ་ཀྱིས་རྒྱལ་ཁབ་ནང་ཏི་རུ་བཏང་མི་དེ་གིས་ཁོང་རའི་བཟའ་ཚང་དང་ཕམ་སྤུན་ཆ་ཚུའི་འཚོ་བའི་གནས་ཚད་སྒྲིང་སྒྲིང་བཟོ་ཚུགསཔ་མ་ཚད་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་ཕན་ཐོགས་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ལུ་ནོར་སེམས་ཅན་དེ་ཚུ་གཞུང་ལམ་བདའ་སྟེ་སྣང་མེད་སྦེ་བཏང་བཞག་པ་ཅིན་ཇོ་བདག་དེ་ལུ་འགོ་དང་པའི་གི་སྐབས་ལུ་ནོར་རེ་ལུ་200་དངུལ་ཀྲམ་སྟོང་ཕྲག་རེ་དང་ལོག་ཅི་ར་བདའ་ཟུན་པ་ཅིན་དངུལ་ཀྲམ་སྟོང་ཕྲག་ལྔ་བཀལ་ནི་ཨིན་པས། ཏེ་ག་དེམ་ཅིག་སྦེ་ནོར་དེ་ཚུ་བདའ་ཟུན་པའི་གི་ཤུལ་ལུ་ཉིནམ་གསུམ་གྱི་ནང་འཁོད་ལུ་ཇོ་བདག་དེ་ལེན་པར་མ་འོང་པ་ཅིན་དབང་འཛིན་དེ་ཚུ་གིས་རིན་བསྡུར་འབད་ནི་ཨིན་པས། ཏེ་གནད་དོན་དེ་འཕྲལ་གྱི་རྫོང་ཁག་ཚོགས་འདུ་ནང་ལུ་གྲོས་ཐག་བཅད་ཡོདཔ་ད་ཏེ་རྫོང་ཁག་དེ་ནང་ལུ་ནོར་སེམས་ཅན་དེ་ཚུ་སྣང་མེད་སྦེ་བཏང་བཞག་མི་ལུ་བརྟེན་ཏེ་སྦེ་སྟབས་མ་བདེཝ་དེ་ཚུ་ཐོན་པའི་གི་ཤུལ་ལུ་ཨིན་མས། དབང་འདུས་ཕོ་བྲང་འདི་རྒྱལ་ཁབ་ཀྱི་ལུང་ཕྱོགས་ག་ཚུ་ནང་འགྱོ་ས་གི་སྦུག་ལུ་ཆགས་ཏེ་ཡོདཔ་ལས་སྣུམ་འཁོར་ཚུ་རྩ་ཚུགས་མ་ཚུགས་པའི་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། མ་གཞི་ཨ་ནི་པར་འདི་བལྟ་བའི་སྐབས་ལུ་དབང་འདུས་རྫོང་གུ་ལས་ཕར་ནོར་ཚུ་འཁྱམ་ས་མ་མཐོང་རུང་གནམ་བྱཱར་ཚདཔ་ཚ་བའི་དུས་ཚོད་ཁར་གནས་སྟངས་འདི་སྐྱོ་སུ་ཐལ་དོ་ཡོདཔ་ཨིན་མས། དེ་ཡང་ནོར་ཚུ་རྫོང་གུ་ལས་ཕར་འཁྱམས་ཏེ་རླུང་བསིལ་འདུག་ས་མཐོངམ་ཨིན་མས། དེ་བཟུམ་སྦེ་ནོར་སེམས་ཅན་ཚུ་འཁོར་ལམ་གྱི་སྦུག་ལུ་དང་ཟུར་ཁ་ལས་ཕར་རྩྭ་ཆག་ཚུ་བཟའ་སྡོད་ས་ཡང་མཐོང་དོ་ཡོདཔ་ཨིན་མས། ང་གིས་ས་གོ་ནང་ལས་ཕར་འོང་ཞིནམ་ད་མི་ངོམ་ལ་ལུ་ཅིག་དང་དེ་བཟུམ་སྦེ་ར་ནོར་གྱི་ཇོ་བདག་ཚུ་དང་ཕྱད་དེ་གིས་སྦེ་ཏེ་ལོ་རྒྱུས་འདི་ཚུ་དྲི་བལྟ་སྦེ་འབདཝ་ད་ཁོང་གི་ཁ་ཐུག་ལས་ག་ཅི་སླབ་སྨོ་གོ་ཟེར་བ་ཅིན་ད་རེས་དུས་ཚོད་ཨ་ནེམ་ཅིག་ཁར་ཁོང་གི་ནོར་སེམས་ཅན་ཚུ་ཡང་རི་ཁ་ལས་ཕར་བཏངམ་འདྲཝ་ཅིག་འབད་བ་ཅིན་ཏེ་རི་དྭགས་སེམས་ཅན་ཚུ་གིས་ནོར་སེམས་ཅན་ཚུ་ལུ་ཏེ་ད་གནོད་པ་སྦོམ་སྦེ་ར་རྐྱབ་མས་ཟེར་བཤདཔ་མས་ལགས། ཏེ་གཡུས་ཁ་ལས་ཕར་བཞག་པའི་སྒང་ལས་ཏེ་གཡུས་ཁ་གི་ལོ་ཐོག་འདི་ཚུ་ལུ་གནོད་པ་རྐྱབ་དོ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རེས་ས་གནས་ཨ་ནི་བཟུམ་ཅིག་ནང་ལས་ཕར་ས་གོ་ཨ་ནི་བཟུམ་ཅིག་ནང་ལས་ཕར་མ་བཞག་པར་ཐབས་མིན་ནུག་ཟེར་ཁོང་གི་ཁ་ཐུག་ལས་དེ་སྦེ་བཤདཔ་མས་ཟེར་ཞུ་ནི། གནད་དོན་འདི་གི་སྐོར་ལས་ན་ཧིང་གི་རྫོང་ཁག་ཚོགས་འདུ་ནང་ཡང་གྲོས་བསྡུར་ཚུ་འབད་ནུག། ཏེ་སྟབས་མ་བདེཝ་འདི་སེལ་ནི་གི་དོན་ལས་རྫོང་ཁག་ཚོགས་འདུའི་དམིགས་བསལ་ཚོགས་ཆུང་གིས་ཧེ་མ་ལས་ཡོད་པའི་སྒྲིག་གཞི་གུ་ལུ་བཀག་ཆ་དང་ཉེས་བྱ་ཚུ་བརྩིས་ཏེ་ཐབས་ལམ་ཚུ་གསལ་ཞུ་འབད་ནུག། དོན་ཚན་གཉིས་པ་ནང་ལུ་ཉིན་གྲངས་གསུམ་གྱི་ནང་འཁོད་སེམས་ཅན་གྱི་ཇོ་བདག་དེ་གིས་ཉེས་བྱ་བཏབ་སྟེ་རྩིས་ལེན་པར་མ་འོང་ཚེ་ཟེར་མོམ་འདྲཝ་ཅིག་འབད་བ་ཅིན་ཟེར། ད་ཨ་ནི་མོམ་པའི་གི་སྐབས་ལུ་སེམས་ཅན་དེ་ལས་སྡེ་དང་གཙུག་སྡེ་རང་སོ་གིས་རིན་བསྡུར་འབད་ད་ཆོག་ཟེར། ང་བཅས་ཚོགས་ཆུང་གིས་དེ་ནང་ལུ་གྲོས་བསྡུར་ཞིབ་ཞིབ་འབད་ནུག། ཏེ་གཞི་དེ་ང་བཅས་ར་གི་སྒོ་ནོར་གྱི་བཅའ་ཡིག་དང་སྒྲིག་གཞི་2022ཅན་མ་ལུ་བཞག་སྟེ་གིས་སྦེ་དེ་སྦེ་གསུང་གྲོས་གནང་ད་ཨིན་ཟེར་ཞུ་ནི། ཏེ་སྤྱིར་བཏང་གི་འགན་ཁུར་འདི་ཁྲོམ་གྱི་ནང་ན་ལུ་འབད་བ་ཅིན་ང་བཅས་ཁྲོམ་སྡེ་གི་ར་ཨིན། གཞུང་ལམ་ཁ་ལས་ཕར་འབད་བ་ཅིན་འདི་ཏེ་ལམ་སེལ་ལས་ཁུངས་ར་ཨིན། ཏེ་རྒེད་འོག་གི་ལམ་ཁ་ལས་འབད་བ་ཅིན་འདི་རྒེད་འོག་བདག་སྐྱོང་ར་ཨིན་ལགས། འདི་ཧིང་སངས་ས་ཨིན། ཏེ་ད་རེས་ང་རའི་གི་ཞུ་བ་འདི་ཚར་གཅིག་ད་རེས་འདི་དུས་ཚོད་ཅིག་བཀག་སྦེ་སྦེ་ཏེ་ད་ལས་ཕར་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་སྟོན་ནི་ཅིག་འབད་ད་པ་ཅིན་ཧ་ལམ་ཅིག་དེ་གིས་སེལ་ཚུགསཔ་འོང་ཟེར་མནོཝ་མས། རྫོང་ཁག་ཚོགས་འདུ་ནང་ཐབས་ལམ་དགུ་གྲོས་བསྡུར་ཕུལ་མི་དང་བསྟུན་མང་ཤོས་ཅིག་ར་ཆ་འཇོག་གནང་ནུག། ཏེ་ཐབས་ལམ་ཚུ་ཡང་གཡུས་ཚན་ཚུ་ནང་ལས་ཕར་སྒོ་བདའི་ལས་རིམ་ཚུ་འགོ་འདྲེན་འཐབ་ཚར་བའི་ཤུལ་ལུ་རྐྱངམ་ཅིག་ལག་ལེན་འཐབ་ནི་ཨིན་མས། སེམས་ཅན་ཚུ་ཨ་ནི་བཟུམ་མའི་སྣུམ་འཁོར་ལམ་བདའ་བཞག་པའི་གི་སྐབས་ལུ་འཕྲལ་འཕྲལ་འབདཝ་ད་ར་ཏེ་སེམས་ཅན་ཚུ་སྣུམ་འཁོར་ཚུ་དང་གཅིག་ཁར་ཐུག་རྐྱེན་བྱུང་སྟེ་གིས་སྦེ་ཏེ་སེམས་ཅན་ཚུ་ཤི་རྐྱེན་ཡང་བྱུངམ་ཨིན་མས་ཟེར་ཞུ་ནི། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་བཀོད་དོ་བཟུམ་འབད་བ་ཅིན་ཁོང་རའི་མི་སྡེ་ནང་ལས་ཕར་ཨ་ནི་བཟུམ་མའི་གི་རྩིས་གཞི་གུ་རྙོག་དྲ་དང་སྟབས་མ་བདེ་ཁག་ཁ་ཚུ་ཡང་འཕྲལ་འཕྲལ་སྦེ་ར་ཐོནམ་ཨིན་མས་ཟེར་བཤདཔ་མས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཤར་དང་ནུབ་དེ་ལས་བྱང་ཁ་ཐུག་གི་ས་གནས་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་གི་28ལྷག་པའི་གི་ཤུལ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཚེས་ཆོག་གནང་ནི་དང་ཚེ་དབང་ཞུ་ནི་ལྷ་གསོལ་གསོལ་ནི་དང་དར་འཕྱར་ནི་ཆོས་སྒོ་རྐྱབ་ནི་སྨན་སྦྱོར་ནི་དང་བསྟེན་ནི་གོ་གནས་གསརཔ་བསྐོ་ནི་དང་རིག་གནས་རྫས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་རྟེན་འབྲེལ་བརྩི་ནི་ཚོང་ལས་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་འདི་ཚུ་ལེགས་ཤོམ་སྦེ་ཡོད་རུང་དེ་བཞིན་གཤིན་པོའི་གི་ལས་སྣ་སྒྲིག་ནི་དང་ཀླུ་མཆོད་ནི་དེ་ལས་ས་བརྐོ་རྡོ་སློག་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་གི་29གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ཞག་དུས་ངན་པ་ཕོག་མི་ལུ་བརྟེན་ཏེ་སྦེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་རྫས་ལྷབ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཚོང་ལས་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཁབ་འདི་འགྱུར་བ་མགྱོགས་དྲགས་སྦེ་འགྱོཝ་དང་གཅིག་ཁར་ང་བཅས་ཀྱི་ཆ་གཉིས་ཡང་མགྱོགས་དྲགས་སྦེ་ཡར་སེང་སོང་སྟེ་ཡོད། ད་རེས་ནངས་པ་ཉིན་རེ་བཞིན་དུ་ང་བཅས་ཚུ་གིས་ཆ་གཉིས་ཊོན་240དེ་ཅིག་འཐེན་ཏེ་ཡོད། དེ་བཟུམ་སྦེ་ཉིན་ལྟར་གྱི་ཆ་གཉིས་ཀྱི་འབོར་ཚད་འདི་ཚུ་རྩིས་ཕབ་བལྟ་བ་ཅིན་འབྲུག་མཁའ་འགྲུལ་གྱི་གནམ་གྲུ་དྲུག་གི་ལྗིད་ཚད་དང་འདྲ་མཉམ་འོང་ནི་ཨིན་མས། ལོ་དྲུག་གི་ཧེ་མ་དང་ཕྱདཔ་ད་ད་རེས་ང་བཅས་ཀྱིས་ཆ་གཉིས་བརྒྱ་ཆ་40དེ་ཅིག་མང་སུ་སྦེ་འཐེན་ཏེ་ཡོད། ལོ་དྲུག་གི་ནང་འཁོད་ང་བཅས་རའི་ཚོང་ཁང་དང་ཚོང་འབྲེལ་ལས་ཐོན་པའི་ཆ་གཉིས་ཚུ་ཡང་ཧེ་མ་ལས་ཧ་ལམ་ལོག་ལྟབ་སྦེ་ཡར་སེང་འགྱོ་ནུག། གལ་སྲིད་ཆ་གཉིས་མགྱོགས་ཚད་དེ་སྦེ་ར་འཐེན་པ་ཅིན་ང་བཅས་རའི་ས་ཆ་ཚུ་མགྱོགས་པ་ར་ཆ་གཉིས་ཚུ་གིས་གང་སྟེ་ཆ་གཉིས་ལེགས་ཤོམ་སྦེ་འཛིན་སྐྱོང་འཐབ་མི་ཚུགས་ནི་མས། ཆ་གཉིས་ཚུ་ཕྱེད་ཀ་ལྷགཔ་ཅིག་རང་བཞིན་ལས་ཐོན་པའི་རུལ་བཏུབ་པའི་ཆ་གཉིས་ཚུ་ཨིན་པའི་ཁར་ཁྱིམ་ནང་ལས་ཐོན་པའི་ཆ་གཉིས་ཚུ་ལུ་བལྟ་བ་ཅིན་བརྒྱ་ཆ་ལས་60ལྷགཔ་ཅིག་བཟའ་འཐུང་ལྷག་ལུས་དང་སྐྱེ་ལྡན་རུལ་བཏུབ་མི་ཚུ་ཨིན། དེ་ཚུ་ཆ་གཉིས་མེན་པར་ས་གཞི་ལུ་ཕན་པའི་ལུད་ཨིནམ་ལས་ད་རེས་ནངས་པ་སོ་ནམ་པ་ཚུ་གིས་དེ་ལུ་ལུད་སྦེ་སྤྱོད་བཏུབ་ཨིན། དེང་སང་གི་དུས་ལུ་ད་རེས་སྟབས་བདེ་མི་དེ་མ་འོངས་པའི་དཀའ་སྡུག་ཅན་གྱི་འགན་ཁུར་ཅིག་ལུ་འགྱུར་ཏེ་འདུག། རྒྱབ་ཤུགས་ཀྱི་ཆ་གཉིས་འཐེན་ནི་དེ་མགྱོགས་དྲགས་སྦེ་ཡར་སེང་སོང་སྟེ་ཡོད། ཉིན་ལྟར་བཞིན་དུ་ཊོན་40་དེ་ཅིག་འགྱིབ་ཤོག་དང་འབྲེལ་བའི་ཕྱགས་སྙིགས་འགྱིབ་དམ་དང་བཞེས་སྒོའི་པུ་རེ་དེ་ལས་བདག་འཛིན་གྱི་དམ་ཅིག་དང་འགྱིབ་ཤོག་ཕད་ཅུང་ཚུ་གིས་སྤུངས་ཏེ་ཡོདཔ་ཨིན། ཕྱགས་སྙིགས་བསྐྱར་བཟོ་འབད་ནི་དེ་གདམ་ཁ་སྦེ་མེན་པར་འབྲུག་རྒྱལ་ཁབ་ཀྱི་དོན་ལུ་ཁག་ཆེ་བའི་འགན་ཁུར་ཅིག་ཨིན། ང་བཅས་ཚུ་གིས་སེམས་ཁར་བཞག་དགོཔ་འདི་ལག་ལེན་མ་འཐབ་པའི་འགྱིབ་ཤོག་ཕྱགས་སྙིགས་འདི་ཕྱགས་སྙིགས་རྐྱངམ་ཅིག་མེན་པར་ཕན་ཐོགས་ཡོདཔ་བཟོ་ནིའི་གོ་སྐབས་འདི་འཕྲོ་བརླག་བཏངམ་ཨིན། དེ་འབདཝ་ད་ང་བཅས་ཚུ་གིས་ཕྱགས་སྙིགས་འདི་ཕན་མ་ཐོགས་པའི་ར་རོགས་ལས་རང་ལུ་ཕན་ཐོགས་པའི་གོ་སྐབས་བཟོ་བཏུབ། མ་གཞི་ཕྱགས་སྙིགས་ཐོན་སྐྱེད་ཚུ་ཡར་སེང་འགྱོ་ཡི་རུང་རྒྱལ་ཁབ་མཐའ་དབུས་མེད་པར་ཕྱགས་སྙིགས་བསྡུ་མི་ལས་འགོ་བཙུགས་ར་རོགས་ཚོང་འབྲེལ་འཐབ་མི་དང་ཕྱགས་སྙིགས་བསྐྱར་བཟོ་འབད་མི་ཚུན་གྱི་བར་ཕྱགས་སྙིགས་འཛིན་སྐྱོང་དང་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་དེ་ར་ཡོད། དེ་མ་ཚད་གཞུང་གི་ལས་སྡེ་ཚུ་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་བཟུམ་མའི་མཉམ་འབྲེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་ཕྱགས་སྙིགས་འཛིན་སྐྱོང་གི་ལམ་ལུགས་ཡར་དྲག་བཟོ་སྟེ་འཛིན་སྐྱོང་འཐབ་ཚུགས་མི་ལུ་བལྟ་བ་ཅིན་མ་འོངས་པའི་དོན་ལུ་ང་བཅས་ཚུ་གིས་ཕྱགས་སྙིགས་འཛིན་སྐྱོང་ལམ་ལུགས་ལེགས་ཤོམ་བཟོ་ཨིན་མས། ཕྱགས་སྙིགས་འཛིན་སྐྱོང་གི་དོན་ལུ་ཁག་ཆེ་ཤོས་ར་ཕྱགས་སྙིགས་ཐོན་ས་ལུ་ཕྱི་སེལ་རྐྱབ་ནི་འདི་ཨིན། ཕྱགས་སྙིགས་འདི་རང་སོའི་ཁྱིམ་ནང་ལས་ར་ཕྱི་སེལ་རྐྱབ་པ་ཅིན་བསྐྱར་བཟོ་འབད་བའི་སྐབས་ལཱ་འབད་ནི་དུས་ཚོད་མར་ཕབ་འབད་ཚུགས། དེ་མ་ཚད་ཕྱི་སེལ་འབད་ཡོད་པའི་ཕྱགས་སྙིགས་ཚུ་གིས་ཐོན་སྐྱེད་གསརཔ་དང་ཚོང་འབྲེལ་གྱི་ལས་སྣ་གསརཔ་དེ་ལས་ལཱ་གཡོག་ཡང་གསརཔ་བཟོ་ཚུགས། འབྲུག་རྒྱལ་ཁབ་ནང་འཁོད་ཡོད་པའི་ཚོང་ལཱ་འབད་མི་ཚུ་གིས་ཕྱགས་སྙིགས་ཚུ་གོ་སྐབས་སྦེ་བཟུང་སྟེ་འགྱིབ་ཤོག་ཚུ་རྩི་ནག་དང་སླ་བསྲེ་རྐྱབ་སྟེ་སྣུམ་འཁོར་ལམ་བཟོ་ནིའི་དོན་ལུ་ལག་ལེན་འཐབ་ཨིན་མས། དེ་མ་ཚད་འགྱིབ་ཤོག་གི་ཕྱགས་སྙིགས་ཚུ་གིས་སྦེ་ཡུན་བརྟན་ཅན་གྱི་ཉེན་སྲུང་གི་ཀཝ་དང་པ་ཅུ་དེ་ལས་གླིང་གའི་རྐང་ཁྲི་ཡང་བཟོ་བཏུབ། འགྱིབ་དམ་རྒསཔ་ཚུ་གིས་འགྱིབ་དམ་གསརཔ་སྦེ་ལོག་སྟེ་ར་སྤྱོད་བཏུབ་སྦེ་བཟོཝ་མ་ཚད་པོ་ལི་སི་ཊར་ཕའི་བར་ལུ་ཡང་བསྒྱུར་བཅོས་འབདཝ་ཨིན། དོ་རུང་འགྱིབ་ཤོག་ཕྱགས་སྙིགས་ཚུ་གིས་ལག་གཟིམ་དང་ཕད་ཅུང་མཛེས་ཆ་དང་ལྡན་ཏོག་ཏོ་སྦེ་བཟོ་ནི་དང་ཤོག་བུ་རྙིངམ་ཚུ་གིས་སྒོང་རྡོག་བཙུགས་སའི་ཧེ་སྦེ་ཡང་བཟོཝ་ཨིན། འདི་ཕྱགས་སྙིགས་འཛིན་སྐྱོང་གི་དམིགས་ཡུལ་ཨིན། ཕྱགས་སྙིགས་འཛིན་སྐྱོང་ལས་སྡེ་འདི་ཕྱགས་སྙིགས་འཛིན་སྐྱོང་འཐབ་ནི་གི་དོན་ལུ་རྐྱངམ་ཅིག་མེན་པར་ང་བཅས་ཀྱི་དོན་ལུ་ཕྱགས་སྙིགས་འདི་ཐོན་ཁུངས་དང་གོ་སྐབས་སྦེ་བཟོ་ནི་འདི་ཨིན་པའི་ཁར་ཕྱགས་སྙིགས་འདི་ཐོན་ཁུངས་དང་གོ་སྐབས་སྦེ་མནོ་ནི་འདི་ཨིན། ང་བཅས་ཚུ་གིས་མཉམ་རུབ་ཐོག་ལུ་འབྱུང་དངོས་ཚུ་ཕྱགས་སྙིགས་ལུ་འགྱུར་མ་བཅུག་པར་བསྐྱར་བཟོ་འབད་དེ་སླར་སྤྱོད་འབད་བ་ཅིན་རྒྱལ་ཡོངས་ཕྱགས་སྙིགས་མར་ཕབ་འབད་ནིའི་དམིགས་ཡུལ་འགྲུབ་ཚུགས་པའི་ཁར་འབྱུང་དངོས་ཚུ་ཕན་ཐོགས་ཡོདཔ་བཟོ་ཚུགས། འཕྲུལ་ཆས་དང་འཕྲུལ་རིག་ཚུ་གིས་ཕྱགས་སྙིགས་འཛིན་སྐྱོང་འཐབ་ནི་འཇམ་ཏོང་ཏོ་བཟོ་རུང་ཕྱགས་སྙིགས་འཛིན་སྐྱོང་གི་འགྱུར་བ་ངོ་མ་འདི་ཉིན་ལྟར་གྱི་མི་ཚེ་ནང་ཕྱགས་སྙིགས་ཕྱི་སེལ་འབད་ནི་དང་འཛིན་སྐྱོང་འཐབ་ཐངས་ལས་བྱུངམ་ཨིན། ཕྱི་སེལ་འབད་ཡོད་པའི་ཕྱགས་སྙིགས་འདི་གོ་སྐབས་དང་ཐོན་ཁུངས་ཅིག་ཨིན་རུང་སླ་བསྲེ་ཡོད་པའི་ཕྱགས་སྙིགས་འདི་ཕན་མ་ཐོགས་པའི་ཁར་ཕྱགས་སྙིགས་ར་ཨིན། ཕྱགས་སྙིགས་འཛིན་སྐྱོང་འཐབ་ནིའི་དམིགས་ཡུལ་སྒྲུབ་ཐབས་ལུ་ང་བཅས་ཀྱིས་ཐབས་ལམ་འཇམ་ཏོང་ཏོ་བཞི་ཡོད་མི་འདི་ལག་ལེན་འཐབ་དགོཔ་ཨིན། དང་པ་ཕྱགས་སྙིགས་མར་ཕབ་འབད་ནི། ཕྱགས་སྙིགས་མར་ཕབ་འབད་ནི་འདི་ལུ་ཉོ་ཚོང་རྐྱབ་ད་རང་ལུ་དགོ་པའི་ཚད་ཡོད་མི་ཅ་ལ་ཚུ་རྐྱངམ་ཅིག་ཉོ་དགོ་པའི་ཁར་ཨ་རྟག་ལག་ལེན་འཐབ་པའི་ཕད་ཅུང་དང་དམ་ཅིག་འབག་སྟེ་ཆུ་ཤོག་གསརཔ་ལེན་ནི་ལས་འཛེམ་གནང་། གཉིས་པ་ཕྱགས་སྙིགས་སླར་སྤྱོད་དང་བཅོ་ཁ་རྐྱབ་ནི། གློག་འཕྲུལ་དང་ཁང་ཁྱིམ་ཚུ་དང་འབྲེལ་བའི་ཕྱགས་སྙིགས་འདི་ཚུ་བཀོ་མ་བཏང་བར་ལོག་བཅོ་ཁ་རྐྱབ་སྟེ་ལག་ལེན་འཐབ་གནང་། ཕྱགས་སྙིགས་ཚུ་ལོག་ལག་ལེན་འཐབ་བཏུབ་བཟོ་ནིའི་དོན་ལུ་ར་རོགས་ཚོང་འབྲེལ་འཐབ་མི་ལུ་བྱིན་གནང་། གསུམ་པ་དགོས་མཁོ་མེད་པའི་ཕྱགས་སྙིགས་ལག་ལེན་འཐབ་ནི་ལས་འཛེམ་ནི། རང་ལུ་མ་དགོ་པའི་ཆུ་ཤོག་དང་འགྱིབ་ཀྱི་དུང་ཅུང་དེ་ལས་ཆུ་ཤོག་ཚད་ལས་བརྒལ་ལག་ལེན་འཐབ་ཐོག་དམ་ཡོད་པའི་ཅ་ཆས་ཚུ་ལག་ལེན་འཐབ་ནི་ལས་འཛེམ་གནང་། བཞི་པ་ཕྱགས་སྙིགས་བསྐྱར་བཟོ་འབད་ནི། ཕྱགས་སྙིགས་ཚུ་བསྐྱར་བཟོ་འབད་ནིའི་དོན་ལུ་རང་སོའི་ཁྱིམ་ནང་ལས་ར་ལེགས་ཤོམ་སྦེ་ཕྱི་སེལ་རྐྱབ་གནང་། ཕྱགས་དང་ལས་རིམ་ཚུ་ནང་བཅའ་མར་གཏོགས་གནང་། ཕྱགས་སྙིགས་འཐུ་ནི་དང་ཕྱགས་སྙིགས་ཁྱིམ་ནང་ལས་ཕྱི་སེལ་རྐྱབ་ནི་འདི་ཚུ་ལཱ་ཆུང་ཀུ་ཅིག་ཨིན་རུང་མི་ལེ་ཤ་གིས་འབད་བ་ཅིན་རྒྱལ་ཁབ་ཀྱི་དོན་ལུ་འགྱུར་བ་སྦོམ་སྦེ་བཟོ་ཚུགས། ངེའི་ཕྱགས་སྙིགས་ངེའི་འགན་ཁུར། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལ་ནི་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། རང་ལུགས་གནམ་ལོ་ཤིང་ཕོ་རྟ་ལོ་ཟླཝ་དང་པའི་29་སྤྱི་ཟླ་3པའི་སྤྱི་ཚེས་18ལུ་བཀྲ་ཤིས་གཡང་རྩེ་མཆོད་རྟེན་སྐོར་ར་ལུ་བཛྲ་གུ་རུ་དུང་སྒྲུབ་ཐེངས་18པ་གྲོལ་བའི་ཉིནམ་དང་འབྲེལ་རྒྱལ་བ་མདོ་ཁམས་པ་འཇིགས་མེད་པདྨ་ཉིན་བྱེད་རིན་པོ་ཆེ་གིས་གཅེས་སེང་གེས་སྩོལ་བའི་བཀའ་དབང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་བཀའ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་ཡོད་པའི་འོག་མིན་རྔ་ཡབ་ཆོས་གླིང་དགེ་འདུན་སློབ་གྲྭ་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་15ཡོདཔ་ལས་དང་འདོད་ཡོད་མི་ཚུ་གིས་བཙུགས་གནང་ཟེར་ཞུ་ནི་དང་དགེ་སློང་གི་ན་བཟའ་དང་གདན་མལ་ཆ་གི་མཐུན་རྐྱེན་ཚུ་དུས་རྒྱུན་དུ་སློབ་སྦྱོང་ཆ་ཚང་དང་གསོལ་ཚོགས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་སློབ་གྲྭ་གི་ཁ་ཐུག་ལས་ཕུལ་ནི་ཨིནམ་ལས་ཕམ་དང་སྤུན་ཆ་ཡོངས་ཀྱིས་སློབ་གྲྭའི་སློབ་དཔོན་ཚེ་རིང་རྡོ་རྗེ་དང་གཅིག་ཁར་17857764དང་17734136གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གི་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གི་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4དང་ཨེཆ་པི་ཌེསཀ་ཊོབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་ཨིན་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འཇུ་ཉེ་ཉེན་སྲུང་འབད་གནང་ཟེར་མས། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ཡོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་པས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གི་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་སྒོམ་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པ་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་འབད་འབད། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་མས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་གྱང་འདི་འབད་བ་ཅིན་མལ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གྱོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་བཟའ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60 འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ད་བཞག་ད་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ་མི་འོང་། ཏེ་མིན་འདུག་པ་བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའོ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་ རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གི་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ་དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོནམ་འདྲཝ་ཅིག་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅིག་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གིར་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གིར་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། འདི་བས་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་འདིའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་འདི་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་རྗེ་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དམ་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག་ ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་བསྐྱལ་མི་ཅིག་མས། གནོད་བསྐྱལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅི་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནང་དངོས་སུ་ཐོན་འོང་དེ་གིས་བྱིའུ་བཙུགས་ས་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཏེ་ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསད་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བ། ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་མ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོ་མས། ཨ་ནི་གསང་སྔགས་ཀྱི་དོན་འདི་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལ་བ་དྲིས་ཞིནམ་ལས་ཁ་ཙ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅིག་རུང་ད་ཀུན་མཁྱེན་ཁོ་ར་གིས་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་ཏེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་ཐབས་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་དང་འདི་དཔེ་ཆ་འདི་ལོག་བཏང་མ་དགོཔ་དང་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་སྟོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནེ་པ་ལི་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཤིང་བལ་པའི་ཕྱག་ཞུ་སྡོདཔ་ད་ཏེ་ནེ་པ་འདི་གིས་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། རྟ་མགོ་འདི་མ་ནོར། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོབ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི་ཨིན། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུར་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་དེ་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བཱའིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལུ་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བཱའིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅི་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་འདི་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་དེ་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་ འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། རང་ལུགས་གནམ་ལོ་ཤིང་ཕོ་རྟ་ལོ་ཟླཝ་དང་པའི་29་སྤྱི་ཟླ་3པའི་སྤྱི་ཚེས་18ལུ་བཀྲ་ཤིས་གཡང་རྩེ་མཆོད་རྟེན་སྐོར་ར་ལུ་བཛྲ་གུ་རུ་དུང་སྒྲུབ་ཐེངས་18པ་གྲོལ་བའི་ཉིནམ་དང་འབྲེལ་རྒྱལ་བ་མདོ་ཁམས་པ་འཇིགས་མེད་པདྨ་ཉིན་བྱེད་རིན་པོ་ཆེ་གིས་གཅེས་སེང་གེས་སྩོལ་བའི་བཀའ་དབང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་བཀའ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་ཡོད་པའི་འོག་མིན་རྔ་ཡབ་ཆོས་གླིང་དགེ་འདུན་སློབ་གྲྭ་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་15ཡོདཔ་ལས་དང་འདོད་ཡོད་མི་ཚུ་གིས་བཙུགས་གནང་ཟེར་ཞུ་ནི་དང་དགེ་སློང་གི་ན་བཟའ་དང་གདན་མལ་ཆ་གི་མཐུན་རྐྱེན་ཚུ་དུས་རྒྱུན་དུ་སློབ་སྦྱོང་ཆ་ཚང་དང་གསོལ་ཚོགས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་སློབ་གྲྭ་གི་ཁ་ཐུག་ལས་ཕུལ་ནི་ཨིནམ་ལས་ཕམ་དང་སྤུན་ཆ་ཡོངས་ཀྱིས་སློབ་གྲྭའི་སློབ་དཔོན་ཚེ་རིང་རྡོ་རྗེ་དང་གཅིག་ཁར་17857764དང་17734136གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གི་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4དང་ཨེཆ་པི་ཌེསཀ་ཊོབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་སྟོང་ཕྲག་50དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་སྟོང་ཕྲག་15རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། འབྲུག་ཕྱི་རྒྱལ་ལུ་ལཱ་འབད་མི་འདི་ཚུ་གིས་རྒྱལ་ཁབ་ནང་ཏི་རུ་མང་སུ་སྦེ་བཏང་མི་འདི་གིས་གཞུང་གི་ཕྱི་དངུལ་གསོག་འཇོག་ཡར་སེང་འབད་ནི་ནང་ལུ་ལྷན་ཐབས་འབད་དོ་ཡོདཔ་ཨིན་པས། ཊེཌ་ཨེགསི་ཐིམ་ཕུག་གི་གཟའ་སྤེནམ་ལུ་འབྲུག་པའི་གི་བརྩི་མཐོང་འདི་ཚུ་གིས་འཛམ་གླིང་ནང་ཞི་བདེ་དང་ཡུན་བརྟན་གོང་འཕེལ་ལུ་ལྷན་ཐབས་ག་དེ་སྦེ་འབད་ཚུགས་ག་བལྟ་ནི་ཨིན་མས། ཐིམ་ཕུག་ཨེཕ་སི་དང་གནམ་ལྷ་ཨེཕ་སི་གིས་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ཡོདཔ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་ཕྱི་རྒྱལ་ལུ་ལཱ་འབད་མི་འདི་ཚུ་གིས་རྒྱལ་ཁབ་ནང་ཏི་རུ་མང་སུ་སྦེ་བཏང་དོ་ཡོདཔ་ཨིན་པས། དེ་གིས་གཞུང་དངུལ་ལས་དབང་འཛིན་དང་འཁྲིལ་བ་ཅིན་ན་ཧིང་འབྲུག་ཕྱི་རྒྱལ་ལུ་སྡོད་མི་འདི་ཚུ་གིས་ཡུ་ཨེསི་ཌོ་ལར་ས་ཡ་343་རྒྱལ་ཁབ་ནང་བཏང་ནུག་ཟེར་ཨིནམ་ད་ དེ་གཞོན་ཧིང་ཡུ་ཨེསི་ཌོ་ལར་ས་ཡ་164བཏང་མི་དང་ཕྱདཔ་ད་ལུ་ལོག་ཐབས་ཀྱི་རྩིས་ཨིན་མས། ད་རེས་ཕྱི་རྒྱལ་ལུ་དཔེ་ཆ་དང་ལཱ་འབད་དེ་སྡོད་མི་འབྲུགཔ་ཁྲི་ཕྲག་ལས་བཅད་དེ་ཡོདཔ་ད་ཁོང་ཆ་ཁྱབ་ཀྱིས་ལཱ་ཚུ་འབད་དེ་འབབ་ཁུངས་བཟོ་མི་ལས་ལ་ལུ་ཅིག་རྒྱལ་ཁབ་ནང་ཁོང་རའི་ཕམ་སྤུན་ཆ་ཚུ་ལུ་ཆ་རོགས་འབད་ནིའི་དོན་ལས་བཏང་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཏི་རུ་མཐོ་ཤོས་ར་ཨོསི་ཊྲེ་ལི་ཡ་ལུ་སྡོད་མི་ཚུ་གིས་བཏང་ཡོདཔ་ད་དེ་ཡང་ན་ཧིང་ཁོང་ཆ་ཁྱབ་ཀྱིས་ཡུ་ཨེསི་ཌོ་ལར་ས་ཡ་253ལྷགཔ་ཅིག་བཏང་ནུག། དེ་གི་འོག་ལས་ར་ཡུ་ནའི་ཊེཌ་སི་ཊེཊསི་ལུ་སྡོད་མི་ཚུ་གིས་ཡུ་ཨེསི་ཌོ་ལར་ས་ཡ་23དང་འབུམ་ལྔ། དེ་ལས་ཀུ་ཝེཊ་ལུ་སྡོད་མི་ཚུ་གིས་ཡུ་ཨེསི་ཌོ་ལར་ས་ཡ་19དང་འབུམ་གསུམ་བཏང་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་དེ་སྦེ་ཏི་རུ་བཏང་མི་ཡར་སེང་འགྱོ་མི་དེ་འབྲུགཔ་ཕྱི་རྒྱལ་ལུ་ལཱ་འབད་མི་གི་གྱངས་ཁ་ཡར་སེང་འགྱོ་མི་གིས་མ་དོ་བར་གཞན་ཡང་དངུལ་འབྲེལ་གྱི་ཞབས་ཏོག་ཚུ་ཡར་དྲག་འགྱོ་སྟེ་ཏི་རུ་ཚུ་བཏངམ་འཇམ་ནི་དེ་གིས་ཨིན་ཟེར་བཀོད་ནུག། ཏེ་རྒྱལ་ཁབ་ནང་བཟའ་ཚང་ལེ་ཤ་ཅིག་ར་ཉིན་ལྟར་གྱི་བཟའ་འཐུང་དང་སྡོད་ཁྱིམ་ལས་འགོ་བཙུགས་ཤེས་ཡོན་གྱི་ཟད་འགྲོ་ཚུ་ཁོང་རའི་ཕྱི་རྒྱལ་ལུ་ཡོད་མི་ཚུ་གིས་ཏི་རུ་བཏང་མི་ལས་བཏང་དོ་ཡོདཔ་མ་ཚད་དེ་ལས་བརྟེན་རྒྱལ་ཡོངས་ཀྱི་གནས་ཚད་ལུ་ཡང་ཁེ་ཕན་འབྱུང་དོ་ཡོདཔ་སྦེ་ཨིན་མས། དེ་ཡང་དཔལ་འབྱོར་མཁས་པ་ཚུ་གིས་བཤད་མི་ནང་ཕྱི་རྒྱལ་ལས་ཏི་རུ་བཏང་མི་ཚུ་རྒྱལ་ཁབ་ནང་ཕྱིའི་དངུལ་གསོག་འཇོག་གི་འབྱུང་ཁུངས་ཁག་ཆེ་ཤོས་ཅིག་འབདཝ་ལས་དེ་གིས་འབྲུག་གི་ཚོང་འབྲེལ་གྱི་རྩིས་ཆད་གུ་ཡང་ཇེམ་མར་ཕབ་འབད་ནི་ལུ་ཕན་ཐོགས་ཟེར་ཨིན་མས། འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་གིས་རྒྱལ་ཁབ་ནང་ཏི་རུ་མང་སུ་སྦེ་བཏང་མི་ལུ་བརྟེན་རྩིས་ལོ་2024ལས་2025གི་བར་ན་འབྲུག་གི་རྩིས་ཆད་དེ་ཡང་བརྒྱ་ཆ་17དང་ཕྱེད་མ་ལངམ་ཅིག་ལུ་མར་ཕབ་འབད་ཚུགས་ནུག། ཏེ་ད་རུང་ར་ཕྱི་རྒྱལ་ལུ་གོ་སྐབས་འཚོལ་མི་འབྲུགཔ་མང་སུ་མང་སུ་ཐོན་མི་དང་བསྟུན་ཁོང་ཆ་ཁྱབ་ཀྱིས་རྒྱལ་ཁབ་ནང་ཏི་རུ་བཏང་མི་དེ་གིས་ཁོང་རའི་བཟའ་ཚང་དང་ཕམ་སྤུན་ཆ་ཚུའི་འཚོ་བའི་གནས་ཚད་སྒྲིང་སྒྲིང་བཟོ་ཚུགསཔ་མ་ཚད་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་ཕན་ཐོགས་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ས་གནས་གཞུང་གི་གནས་ཚད་ཁར་རྒེད་འོག་བདག་སྐྱོང་འགོ་དཔོན་འདི་ཚུ་གིས་བདག་སྐྱོང་དང་འཛིན་སྐྱོང་དང་འབྲེལ་བའི་གི་ཁག་ཆེ་བའི་གི་འགན་ཁུར་འདི་ཚུ་འབག་སྟེ་སྦེ་ཕྱག་ཞུ་དོ་ཡོདཔ་ཨིན་མས། ཨིན་རུང་ཏེ་དར་དཀར་ན་གི་ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་ད་རེས་ནངས་པ་རྒེད་འོག་བདག་སྐྱོང་གི་འགོ་དཔོན་འདི་ཚུ་ཁག་འབགཔ་ནང་འཛུལ་མི་འདི་ཚུ་བཀལ་དོ་ཡོད་མི་ལུ་བརྟེན་ཏེ་སྦེ་དེ་གིས་མི་མང་ཞབས་ཏོག་ལེགས་ཤོམ་སྦེ་བྱིན་ནི་ནང་ལུ་ཐོ་ཕོགཔ་མས་ཟེར་ཨིན་པས། ཏེ་དེ་གིས་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ལུ་རྒེད་འོག་བདག་སྐྱོང་གི་འགོ་དཔོན་འདི་ཚུ་གཏན་འཇགས་ཀྱི་ཞི་གཡོགཔ་འདི་ཚུ་གཏང་དགོ་པའི་ཞུ་བ་འབདཝ་ཨིན་མས། དར་དཀར་ན་ལྷ་མོའི་རྫིང་ཁ་དང་གཙང་ཁ་རྒེད་འོག་མ་གཏོགས་གཞན་མི་རྒེད་འོག་11གི་རྒེད་འོག་བདག་སྐྱོང་འགོ་དཔོན་ཚུ་ཁག་འབག་ཕྱག་ཞུ་མི་ཚུ་ཡོདཔ་ཨིན་མས། དེ་དང་གཅིག་ཁར་ཧེ་མའི་དོ་རོ་ན་རྒེད་འོག་གི་རྒེད་འོག་བདག་སྐྱོང་འགོ་དཔོན་འདི་རྒེད་འོག་ནང་ལྷོད་དེ་ཟླཝ་དག་པ་ཅིག་གི་རྒྱབ་ལས་ཐོན་ཡར་སོངམ་ལས་དེ་གི་ཚབ་མ་ལྷོད་པར་འདུག། དེ་གིས་སྦེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཁག་འབག་ནང་ཡོད་མི་གཞན་མི་རྒེད་འོག་བདག་སྐྱོང་འགོ་དཔོན་ཚུ་ཡང་ཐོན་མི་འགྱོ་ག་མནོ་ཚ་གྱང་ཡོད་ཟེར་བཤད་ཅི། གནད་དོན་འདི་འཕྲལ་གྱི་རྫོང་ཁག་ཚོགས་འདུ་འཚོགས་པའི་སྐབས་ལུ་གསུང་གྲོས་བྱུང་སྟེ་ཡོདཔ་ད་དེ་ཁར་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒེད་འོག་བདག་སྐྱོང་འགོ་དཔོན་ཚུ་ཉམས་མྱོང་ཡོད་མི་དང་གཏན་འཇགས་ཀྱི་ཞི་གཡོགཔ་ཚུ་གཏང་དགོ་པའི་ཞུ་བ་ཕུལ་ནུག། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཁག་འབག་ནང་ཕྱག་ཞུ་མི་རྒེད་འོག་བདག་སྐྱོང་འགོ་དཔོན་ཚུ་གིས་དུས་རྒྱུན་གྱི་བདག་སྐྱོང་དང་འབྲེལ་བའི་ལཱ་འབད་ནི་དང་མི་མང་གི་ཞབས་ཏོག་བྱིན་ནི་ལུ་གདོང་ལེན་བྱུངམ་མས་ཟེར་ཞུ་བ་ཕུལ་ནུག། ཏེ་ལ་ལུ་གིས་ཏེ་ལོ་གཅིག་ཡང་ད་རྒེད་འོག་ནང་ལུ་ཕྱག་མ་ཞུ་བར་དེ་སྦེ་དགོངསམ་ཞུ་སྟེ་གིས་སྦེ་ཏེ་འགྱོ་མི་མཇལཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ལོག་སྟེ་དེ་གི་ཚབ་མ་ལུ་མ་ཐོབ་པར་ཏེ་དཀའ་ངལ་བྱུང་བ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྒེད་འོག་ནང་ལུ་ཏེ་ལཱ་འབདཝ་ད་ལུ་ཏེ་མི་མང་དང་མི་མང་གི་ཞབས་ཏོག་དང་གོང་འཕེལ་གྱི་ལས་ནང་ལུ་ཏེ་ཐོ་སྦོམ་སྦེ་ར་ཏེ་ཕོགཔ་མས་ཟེར་ཞུ་ནི་ལགས། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཉམས་མྱོང་ཡོད་མི་གཏན་འཇགས་ཀྱི་ཞི་གཡོགཔ་བདག་སྐྱོང་འགོ་དཔོན་སྦེ་ཕྱག་ཞུ་མི་ཚུ་ལྷན་ཁག་ཚུ་ནང་གནས་སོར་བཏང་སྟེ་ཁོང་གི་ཚབ་སྦེ་ལཱ་གཡོག་ནང་གསརཔ་བཙུགས་མི་ཚུ་བཏངམ་མས་ཟེར་ཨིན་མས། དེ་བཟུམ་སྦེ་དངུལ་རྩིས་ལྷན་ཁག་གིས་རྒེད་འོག་ཚུ་ནང་ལུ་གནང་སྦྱིན་གྱི་ལམ་ལུགས་འདི་གྲུབ་འབྲས་དང་འཁྲིལ་ཏེ་བྱིན་ནི་འགོ་བཙུགས་ཡོདཔ་ལས་ཉམས་མྱོང་ཡོད་མི་འགོ་དཔོན་ཚུ་དགོཔ་ཁག་ཆེཝ་སྦེ་འདུག་ཟེར་ཞུ་ནུག། ཏེ་རྒེད་འོག་བདག་སྐྱོང་འགོ་དཔོན་ཚུ་གིས་རྒེད་འོག་བདག་སྐྱོང་དང་གཅིག་ཁར་ས་གནས་གཞུང་གི་འགོ་ཁྲིདཔ་ཚུ་ལུ་གཞུང་གི་སྲིད་བྱུས་དང་ལམ་ལུགས་གསརཔ་ཚུ་གི་སྐོར་ལས་ལམ་སྟོན་འབད་དོ་ཡོདཔ་ཨིན་མས། ཨ་ནི་ཐད་ཀར་ཏེ་ང་བཅས་ཡར་ཞི་གཡོག་ལྷན་ཚོགས་ནང་ལུ་ར་ཕུལ་བཏང་གེ་ཟེར་ཞུ་ནི་ལགས། ཨ་ནི་ད་ཅི་ཨ་ནི་ས་ཆ་མཛེས་བཟོ་གི་བཟུམ་སྦེ་ལགས། ཨ་ནི་ང་བཅས་ཞི་གཡོག་ལྷན་ཚོགས་ནང་ལུ་ཀོ་པི་ཅིག་ཡར་སྦྲགས་ཅིག་ཡར་ཕུལ། དེ་ལས་ཨ་ནི་སྦྲགས་རེ་རེ་ང་བཅས་ཨ་ནི་ཁོང་འཐུས་མི་ཚུ་ལུ་ཡང་ཕུལ། དེ་ལས་ཡར་ཀེ་བི་ནེཊ་ལུ་ཡང་ཕུལ་ནི་སྦེ་ཐག་བཅད་གེ་ཟེར་ཞུ་ནི་ལགས། ད་རུང་ཁྲི་འཛིན་གྱིས་གནད་དོན་དེ་གིས་རྒྱལ་ཁབ་ནང་འཁོད་ཀྱི་རྒེད་འོག་ཚུ་ལུ་གནོད་དོ་བཟུམ་ཅིག་ཡོདཔ་ལས་རྒེད་འོག་བདག་སྐྱོང་འགོ་དཔོན་ཚུ་གཏན་འཇགས་ཀྱི་ཞི་གཡོགཔ་ཚུ་ར་བཙུགས་དགོཔ་སྦེ་གསལ་ཞུ་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འགོ་དཔོན་ཚུ་རྫོང་གཞིས་དང་སློབ་གྲྭ་དེ་ལས་མི་མང་གི་གྲོས་འཛོམས་འདི་ཚུ་ནང་གྲལ་ཁར་གཏོགས་པར་འགྱོ་བའི་གི་སྐབས་ལུ་ཡིག་ཚང་གི་ཁྲི་སྒོ་དང་ཡང་ཅིན་རྒྱལ་ཡོངས་ཀྱི་གྱོན་ཆས་ལུ་གནས་དགོཔ་ཨིན་ན་ལོ་རྒྱུས་འདི་ཚུ་ཐོན་དོ་ཡོདཔ་ཨིན་པས། དེ་འཕྲལ་གྱི་མོང་སྒར་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་འདི་བྱུང་ཡོདཔ་ད། དེ་སྒང་མི་སྡེ་འགོ་ཁྲིདཔ་མང་ཤོས་ཅིག་གིས་ར་ཏེ་རྒྱལ་དར་འཕྱར་ཏེ་ཡོད་པའི་གི་ཚོགས་སྡེ་འདི་ཚུ་ནང་ལུ་རྒྱལ་ཡོངས་ཀྱི་གྱོན་ཆས་འདི་ར་གྱོན་དགོ་པའི་གི་བསམ་འཆར་འདི་ཚུ་ཕུལ་ནུག། ཏེ་གནད་དོན་འདི་མོང་སྒར་ལུ་ཚོགས་སྡེ་འདི་ཚུ་ནང་ལས་ཕར་ཏེ་ཡིག་ཚང་གི་ཁྲི་སྒོ་ནང་འོང་མི་ལེ་ཤ་ར་ཐོན་ཡོད་མི་ལུ་བརྟེན་ཏེ་སྦེ་གསུང་གྲོས་གནང་ཡོདཔ་ཨིན་པས། མོང་སྒར་རྫོང་ཁག་ཚོགས་འདུ་གི་སྐབས་ལུ་རྫོང་རབ་ཀྱིས་ཞུ་མི་ནང་ཡིག་ཚང་ཁག་གི་ལས་བྱེདཔ་ཚུ་གིས་རྫོང་གཞིས་དང་ལྷ་ཁང་དགོན་སྡེ་དེ་ལས་རྒེད་འོག་ཡིག་ཚང་དང་ལས་རིམ་ཚུ་གི་སྐབས་ལུ་རྒྱལ་ཡོངས་ཀྱི་གྱོན་ཆས་མགུ་དང་དཀྱི་ར་ནང་མེན་པར་ཡིག་ཚང་གི་ཁྲི་སྒོ་གྱོན་ཏེ་འོང་མི་འདི་ཡར་སེང་འགྱོ་དེས་ཟེར་ཨིན་མས། དེ་འབདཝ་ལས་གྱོན་ཆས་ཀྱི་ལམ་ལུགས་གཅིག་མཚུངས་ཅིག་དགོཔ་འདུག་ཟེར་ཨིན་མས། དཔེར་ན་ལུ་རྫོང་ཁག་བཟུམ་ཅིག་འབད་བ་ཅིན་སེམས་རྩེ་ས་བཟུམ་ཅིག་ལཱ་ཅིག་ཨིན་འབད་བ་ཅིན་ང་བཅས་ར་གོ་དེ་ཅིག་དང་སྐབས་ལས་ནི་ཚུ་ག་ར་འབད་འོང་ནི་ཡ་མཚན་ཕི་ཏི་སི་གྱོན་ཅིན་ཏེ་འོང་མི་གི་ནི་ཚུ་ཡང་ཡོདཔ་འདུག་ཟེར་ཞུ་ནི་ཨིན། ཨ་ནི་བཟུམ་འབད་འོང་ད་ལུ་ཏེ་རང་གི་སྟབས་བདེ་ཏོག་ཏོ་བསྟུན་ཏེ་ཨིན་མས་མནོ་བཏང་ན་ཏེ་ཨ་ནི་ཚུ་ཅིག་ག་དེ་སྦེ་འབད་བ་ཅིན་དྲག་པས་ལགས། གསུང་གྲོས་ནང་གཅིག་མཚུངས་སྦེ་བཟོ་ཐབས་འདྲཝ་ཅིག་འབད་བ་ཅིན་འདི་གིས་མ་འོངས་པ་ང་བཅས་ར་ལམ་ལུགས་སྲོལ་དང་འཛིན་པའི་དེ་ལས་ཨ་ལུ་འདི་ཚུ་ལུ་མ་འོངས་པའི་འདི་ཚུ་ལུ་ཕན་ཐོགས་སྦོམ་ཡོད་ནི་མས་མནོ་སྟེ་ཞུ་ནི། ང་རང་ས་གི་སྒྲིག་གོ་བཟོ་དགོ་མི་གི་འདི་ཁུངས་དང་བཀལ་བ་ང་བཅས་ཀྱིས་ཧ་མི་གོ་བས་ཟེར་ཞུ་ནི། ང་བཅས་འཐུས་མི་ཚུ་གིས་འབད་རུང་དེ་གུ་ལུ་ང་བཅས་ད་ལྟོ་ཚུན་ཚོད་ཞིབ་འཚོལ་འབད་འབདཝ་ཡང་མེད། ཏེ་ཨིན་རུང་ར་ང་བཅས་ར་ལྷ་ཁང་དང་ཏེ་ང་བཅས་ར་གི་ཡིག་ཚང་ནང་ལས་ཕར་ཏེ་རང་གི་འབྲུག་པའི་གི་གྱོན་ཆས་འདི་ར་གྱོན་ཏེ་གི་སྦེ་བྱོན་འདྲཝ་ཅིག་འབད་བ་ཅིན་དེ་ར་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ད་རུང་རྫོང་ཁག་བདག་སྐྱོང་གི་ཁ་ཐུག་ལས་འགོ་དཔོན་ག་ར་གིས་གཞུང་འབྲེལ་གྱི་ཞལ་འཛོམས་དང་གཙུག་སྡེ་ཚུ་ནང་འགྱོ་བའི་སྐབས་རྒྱལ་ཡོངས་ཀྱི་གྱོན་ཆས་གྱོན་དགོཔ་སྦེ་ཞུ་བ་འབད་ཡོདཔ་ཨིན། དེ་དང་གཅིག་ཁར་རྫོང་ཁག་གི་ལུང་ཕྱོགས་ཡིག་ཚང་ཚུ་ལུ་གཙུག་སྡེ་ཁག་ལས་ཕར་ལམ་ལུགས་འདི་གི་སྐོར་ལས་བརྡ་སླབ་དགོཔ་སྦེ་བཀོད་རྒྱ་གནང་ཡོདཔ་ཨིན། ཆོག་པས་ཟེར་མནོ་བའི་ཚུལ་དང་ལྡན་པའི་གྱོན་ཏེ་འོང་ནི་བཏུབ་པས་ཟེར་དེ་སྦེ་སྒྲིག་གཞི་ནང་བཀོད་དེ་ཡོད་རུང་ར་ཏེ་ང་ར་གི་སེམས་དོན་འདི་ང་བཅས་འབྲུག་ཨིན། ང་བཅས་ར་གི་ངོ་རྟགས་འདི་ང་བཅས་ར་གིས་བདག་འཛིན་འབད་དགོ་གལ་ཆེ། རྫོང་རྒེད་འོག་སློབ་གྲྭ་ནང་ལུ་འདི་ལཱ་ག་ཅི་ར་ཐོན་ཏེ་འབད་རུང་ར་ཏེ་ང་བཅས་ར་གི་མགུ་དང་སྐེ་རགས་ནང་ལུ་བརྟེན་དགོ་ཟེར་ཏེ། དེ་དང་གཅིག་ཁར་རྫོང་ཁག་ཚོགས་འདུ་གིས་ནང་སྲིད་ལྷན་ཁག་ལུ་གཙུག་སྡེ་ཁག་གི་སྒྲིག་གོ་ལམ་ལུགས་ཀྱི་སྐོར་ལས་དྭངས་གསལ་འབད་དགོ་པའི་ཞུ་བ་ཕུལ་ནི་སྦེ་གྲོས་ཐག་བཅད་ནུག། ཏེ་ད་ཆོསཔ་ག་ཅི་ཡོདཔ་ཨིན་ན་ད་ཨ་ནི་འདི་ཚུ་ཡང་ད་ཡར་ལས་མར་ད་ཅིག་དབྱེ་བ་འདི་ཚུ་ཕྱེ་སྟེ་གི་སྦེ་ཏེ་ནཱ་ད་ང་བཅས་ལུ་དོགས་སེལ་གནང་དགོ་པས། ད་ཨ་ནི་འབད་བ་ཅིན་ཏེ་རྒྱལ་ཡོངས་ལུ་ཡང་ཕན་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། ད་ཨ་ནི་སྦེ་གནང་དགོ་པས། ཏེ་ད་ཞུ་བ་ཕུལ་གེ་ཟེར་ཞུ་ནི་ལགས། ཏེ་ནང་སྲིད་ལྷན་ཁག་གིས་བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལཝ་ད་གཙུག་སྡེ་ཚུ་ནང་ལས་ཕར་འགྱོ་བའི་སྐབས་དམག་སྡེའི་སྒྲིག་གོ་ཚུ་དང་རྒྱལ་ཡོངས་གྱོན་ཆས་ཚུ་མ་གཏོགས་གཞན་གོ་ལ་ག་ནི་ཡང་གྱོན་མི་ཆོག་ཟེར་ཨིན་མས། ཨིན་རུང་འཕྲུལ་རིག་གི་ལཱ་འབད་མི་དང་ནགས་ཚལ་འགོ་དཔོན་དེ་ལས་ཅ་དམ་འགོ་དཔོན་དང་གཞན་དག་པ་ཅིག་ལུ་གཙུག་སྡེ་ཚུ་ནང་འགྱོ་བའི་སྐབས་གནས་སྟངས་དང་བསྟུན་སྒྲིག་གོ་འདི་ར་ཚངམ་སྦེ་གྱོན་པ་ཅིན་ཁྱད་མེདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ཀྱི་གཟའ་སྤེནམ་ལུ་ཊེཌ་ཨེགསི་ཐིམ་ཕུག་གི་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་སྦེ་འབྲུག་རྒྱལ་ཁབ་རྩིས་ཏེ་སྦེ་རྒྱལ་ཁབ་བརྒྱད་ནང་ལས་གསལ་བཤདཔ་འདི་ཚུ་གིས་སྦེ་མ་འོངས་པའི་གནས་སྟངས་ཡར་དྲག་གཏང་ནི་གི་གནད་དོན་འདི་ཚུ་གུ་ལུ་གྲོས་བསྡུར་དང་བསམ་འཆར་འདི་ཚུ་བཤད་ནི་ཨིན་པས། ཏེ་ལས་རིམ་གྱི་སྐབས་ལུ་འབྲུག་པའི་གི་བརྩི་མཐོང་འདི་ཚུ་གིས་འཛམ་གླིང་ནང་ཞི་བདེ་དང་ཡུན་བརྟན་གོང་འཕེལ་ནང་ལུ་ལྷན་ཐབས་ག་དེ་སྦེ་འབད་ཚུགས་ག་བལྟ་ནི་ཨིན་པས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་ལས་རིམ་འགོ་འདྲེན་འཐབ་མི་རྡོ་རྗེ་དགྲ་འདུལ་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། ད་ཊེཌ་ཨེགསི་ཐིམ་ཕུག་བཟུམ་ཅིག་འབད་བ་ཅིན་ད་ད་རིས་འགོ་འདྲེན་འཐབ་ད་ལུ་འདི་ཚུ་བརྗོད་དོན་ག་ཅི་བཟུམ་ཅིག་འོང་ནི་ཨིན་ན་ཅིག་གསུང་གནང་ལགས། མ་པ་ཁུངས་འདི་ག་བཟུམ་ཅིག་བཀལ་ནི་ཨིན་ན་ལོ་ལགས། ཨ་ནི་ནང་ལུ་ལགས། ལགས། ཊེཌ་ཨེགསི་ཐིམ་ཕུག་གི་ད་རིས་ཀྱི་བརྗོད་དོན་འདི་ང་བཅས་ར་ཨིང་སྐད་ནང་འབད་བ་ཅིན་Grows Global Inspiration ཟེར་ཞུ་ཡི་ལགས། ད་འདི་ཡང་ག་དེ་སྦེ་སྨོ་ཟེར་བ་ཅིན་རྩ་བ་ར་ང་བཅས་ར་གི་འདི་གི་གཞི་འདི་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་ང་བཅས་ར་གི་རྒྱལ་ཁབ་ཀྱི་གོང་འཕེལ་གྱི་དམིགས་ཡུལ་ཅིག་སྲིད་བྱུས་ཅིག་འབདཝ་ད་སྨོ་ལགས། ཨ་ནི་འདི་ད་ང་བཅས་ག་ར་གིས་མཁྱེན་གསལ་དང་གཟིགས་གསལ་ཨིན། ང་བཅས་ར་འཛམ་གླིང་ནང་ཡོངས་གྲགས་སྦེ་འགྱོ་སྟེ་ཡོད་པ་ལགས། ཨ་ནི་བཟུམ་སྦེ་ད་རིས་ཀྱི་བརྗོད་དོན་འདི་ཡང་རྩ་བ་ར་ང་བཅས་ར་གི་ད་རིས་ཀྱི་ནང་ལུ་གསལ་བཤད་པ་ཁོང་ཡོད་ལགས། ད་ཨ་ནི་གསལ་བཤད་པ་འབད་མི་འདི་ཚུ་ནང་ལས་ཁོང་ལས་གནས་སྐབས་ཨིན་རུང་ག་ཅི་ཨིན་རུང་གསརཔ་ཡོད་མི་འདི་ང་བཅས་ར་ནཱ་ཁོང་ར་ལུ་རྐྱངམ་ཅིག་མེན་པར་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ང་བཅས་འབྲུག་རྒྱལ་ཁབ་ནང་ལས་སྦེ་ང་བཅས་ར་འཛམ་གླིང་ནང་ལུ་སྤེལ་ནི་གི་ཨ་ནི་བརྗོད་དོན་འདི་ཨ་ནི་ཞུ་ནི་ལགས། Grows Global Inspiration ཟེར། Taking these ideas to the world ལགས། གསལ་བཤད་པ་འབད་བ་ཅིན་ག་བཟུམ་ར་འོང་ནི་ཨིན་ན། ཏེ་ཁོང་གིས་ད་གསལ་བཤད་འདི་ཚུ་ག་ཅི་བཟུམ་ར་བཏང་འོང་ག་ཅིག་གསུང་གནང་ལགས། ལགས། ད་ད་རིས་ཀྱི་ནང་ལུ་ང་བཅས་ཀྱིས་མ་པ་དང་ཞག་འབད་བ་ཅིན་ང་བཅས་གསལ་བཤད་པ་15་གདམ་ཁ་རྐྱབ་ཅི་ལགས། དེ་འབདཝ་ད་དང་ཞག་སྟབས་མ་བདེཝ་ཐོན་ཏེ་གིས་ཕར་ང་བཅས་ར་གི་ད་རིས་ཀྱི་ཕར་ཨི་རན་དང་ཕར་ལས་ཕར་ འབདཝ་ད་ཁོང་གིས་གསལ་བཤད་པ་བཞི་དང་གཅིག་ད་ཆ་མེད་ཡར་སོ་ཡི་ལགས། ད་ཨ་ནི་འབདཝ་ད་ད་རིས་ང་བཅས་ཀྱི་གསལ་བཤད་པ་11ཡོད་ལགས། 11ནང་ལས་གཉིས་འདི་ང་བཅས་ར་འབྲུགཔ་ཨིན། དེ་ལས་དགུ་འདི་ང་བཅས་ར་ཕྱི་རྒྱལ་ཁབ་ལས་ཨིན། ཏེ་རྒྱལ་ཁབ་བརྒྱད་ནང་ལས་དེ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་དེ་ལས་ཁོང་གི་བརྗོད་དོན་འདི་ཚུ་ཡང་རྩ་བ་ར་མ་པ་ང་བཅས་ར་གི་ཨ་ནི་ད་རེས་ཀྱི་ཊེ་ཌེགསི་ཐིམ་ཕུག་གི་བརྗོད་དོན་ཡོད་ད་ཞུ་ཡི་པ་སྨོ་ལགས། Grows Global Inspiration། མ་པ་ཁོང་གི་གསལ་བཤད་འདི་ག་ར་ཨ་ནི་གུ་ར་གཞི་བཞག་དགོ་ལགས། འདི་ནང་གཞི་བཞག་ཞིནམ་ལས་སྦེ་དེ་ལས་ཁོང་ར་གི་གསལ་བཤད་པ་ངོ་མ་འདི་ད་ཁོང་ར་གིས་བརྩམས་བརྩམསམ་ཨིན་ལགས། ཁོང་གིས་གཞན་ཁ་ལས་དེ་སྦེ་ཉར་ཞིནམ་ལས་སྦེ་ཏེ་ཁོང་གིས་འདི་གསལ་བཤད་འབད་མི་ཆོག་ལགས། ཏེ་གསལ་བཤད་པ་ག་ར་འབད་མི་ཁོང་ར་གསལ་བཤད་པ་11ཡོད་མི་འདི་རྩ་བ་ར་ཁོང་གིས་གསལ་བཤད་ག་ཅི་འབད་མི་ར་ཁོང་ར་གི་ནང་ལས་བརྩམས་བརྩམས་པའི་གི་ཁོང་ར་ལུ་ཉམས་མྱོང་ཡོད་ཡོད་པའི་གི་ཨ་ནི་འདི་ཚུ་གསལ་བཤད་པ་ཨ་ནི་འདི་ཚུ་གསལ་བཤད་འབད་འོང་ཟེར་ཞུ་ནི་ལགས། ཊེ་ཌེགསི་ཐིམ་ཕུག་ནང་ལུ་ད་གསལ་བཤད་འདི་ཚུ་འབད་དེ་ལས་གྲོས་བསྡུར་འདི་ཚུ་འབད་འབདཝ་ད་གནས་སྐབས་གསརཔ་ལེ་ཤ་ཐོན་ནི་མས་པ་ལགས། ད་ཨ་ནི་གནས་སྐབས་འདི་ཚུ་ད་ངོ་མ་སྦེ་བཟོ་ནི་གི་དོན་ལུ་ལགས་ནཱ་བུ་གིས་ག་དེ་སྦེ་ར་འགོ་འདྲེན་འཐབ་ནི་སྨོ་ལགས། ད་ཨ་ནི་མཇུག་བསྡུ་ཞིནམ་ད་ལས་ལགས། ལགས་རྩ་བ་ར་ང་བཅས་ཀྱིས་ག་ཅི་འབད་འོང་ཟེར་བ་ཅིན་ང་བཅས་ཀྱིས་ནཱ་འགོ་འདྲེན་འཐབ་མི་འདི་ཚུ་གིས་ཁོང་གསལ་བཤད་པ་11ཁོང་གསལ་བཤད་པ་11གིས་ཁོང་གསལ་བཤད་འབད་འོང་ཟེར་ལགས། ཨ་ནི་ལས་རིམ་ནང་གསལ་བཤད་འབད་ཚར་ཞིནམ་ལས་དེ་ལས་ང་བཅས་ཀྱིས་འདི་བི་ཌི་ཡོ་པར་བཏབ་ཞིནམ་ལས་བི་ཌི་ཡོ་གློག་བརྙན་བཟོ་ཞིནམ་ལས་སྦེ་ད་ཨ་ནི་འདི་ང་བཅས་ཀྱིས་ཁོང་སོ་སོ་སྦེ་ར་ང་བཅས་ཀྱིས་ཕར་ཊེ་ཌེགསི་གི་ཕར་ཁོང་གི་ཡིག་ཚང་ལྟེ་བ་ནང་ཕུལ་འོང་ལགས། ཕུལ་ཞིནམ་ལས་སྦེ་དེ་ལས་ཁོང་གིས་བལྟ་ཞིནམ་ལས་སྦེ་དེ་ལས་ཁོང་གིས་ང་བཅས་ར་གི་ཡོངས་གྲགས་ཀྱི་ཐོག་ལས་སྦེ་ཡུ་ཊུབ་ནང་ལས་ཕར་ཏེ་ཁོང་གིས་འདི་བཀྲམ་སྤེལ་འབད་ཞིནམ་ལས་སྦེ་ཏེ་ཨ་ནི་ནང་ལས་སྦེ་ང་བཅས་ཀྱིས་རྒྱབ་སྐྱོར་འདི་ཚུ་ཕུལ་ནི་ཨིན་རུང་ཨ་ནི་སྦེ་འགྱོ་འོང་ཟེར་ཞུ་ནི་ལགས། མ་པ་ང་བཅས་ཁ་ཐུག་ལས་ནཱ་ཐིམ་ཕུག་གི་ཁ་ཐུག་ལས་ང་བཅས་ཀྱིས་སོ་སོ་སྦེ་ཁོང་ལུ་རྒྱབ་སྐྱོར་ཕུལ་ནི་གི་གནམ་མེད་ས་མེད་ཅིག་འོས་འབབ་དང་གོ་སྐབས་འདི་ཚུ་གནམ་མེད་ས་མེད་མེད་ཟེར་ཞུ་ནི་ལགས། འདི་ག་ར་རུང་ཁོང་ར་གི་ཊེ་ཌེགསི་གི་ཡིག་ཚང་ལྟེ་བ་ལས་ར་དེ་སྦེ་མཛད་འོང་ཟེར་ཞུ་ནི་ལགས། ད་ཊེ་ཌེགསི་ཐིམ་ཕུག་འདི་འབད་བ་ཅིན་ད་ལོ་10མ་ལངམ་ཅིག་གི་ཧེ་མ་འགོ་འདྲེན་འཐབ་སྦེ་དེ་ལས་གནམ་མེད་ས་མེད་ཅིག་འགོ་འདྲེན་མ་འཐབ་པས་ལགས། ཏེ་ད་ད་རིས་འགོ་འདྲེན་འཐབ་ཞིནམ་ད་ལས་ད་རིས་ཀྱི་གཅིག་སྦེ་བཞག་ནི་ཨིན་ན་དོ་རུང་ནཱ་བུ་གིས་ལོག་ཅི་ར་འདི་འགོ་འདྲེན་འཐབ་ནི་གི་གོ་སྐབས་ཡོད་ག་ག་དེ་སྦེ་ཅིག་ཨིན་ན་གསུང་གནང་ལགས། ལགས་ད་ད་རིས་ང་བཅས་ཀྱིས་འགོ་འདྲེན་འཐབ་མི་འདི་ཚུ་གི་འདི་ང་བཅས་ཁ་ཐུག་ལས་འདི་རེ་བ་འདི་ད་ད་རིས་ཀྱི་གཅིག་སྦེ་མེན་པར་ང་བཅས་ཀྱིས་ད་ནཱ་ལས་ཕར་ཁྲེ་ཁྲེ་སྦེ་ར་འཐབ་ནི་ཟེར། ཁྲེ་ཁྲེ་ཟེརཝ་ད་དོ་རུང་ཊེ་ཌེགསི་གི་ལམ་ལུགས་དང་སྒྲིག་གཞི་དང་འཁྲིལཝ་ད་ལུ་ང་བཅས་ཁྲེ་ཁྲེ་སྦེ་དེ་སྦེ་འཐབ་མི་ཆོག་ལགས། ད་ལོ་གཅིག་ནང་ལུ་མང་ར་མང་མང་ཅིག་གཉིས་དང་གཅིག་གིས་འབད་མི་ཚུགས་པས་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་རིས་ཀྱི་འདི་འབད་ཚརཝ་ཅིག་ཟླཝ་གསུམ་དང་བཞི་ལྔ་གི་བར་ན་ར་ང་བཅས་འདི་འཐབ་ནི་སྦེ་ཨ་ནི་བཟུམ་སྦེ་ལོ་ལྟར་བཞིན་དུ་སྦེ་ང་བཅས་ཀྱིས་འགོ་འདྲེན་འཐབ་ནི་གི་རེ་བ་དང་འཆར་གཞི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། དབང་འདུས་ཕོ་བྲང་ལུ་ནོར་སེམས་ཅན་འདི་ཚུ་གཞུང་ལམ་བདའ་སྟེ་གནམ་མེད་སྦེ་བཞག་པ་ཅིན་ཇོ་བདག་འདི་ལུ་འགོ་དང་པའི་གི་སྐབས་ལུ་ནོར་རེ་ལུ་200དངུལ་ཀྲམ་སྟོང་ཕྲག་རེ་དང་ལོག་ཅི་ར་བདའ་ཟུན་པ་ཅིན་དངུལ་ཀྲམ་སྟོང་ཕྲག་ལྔ་བཀལ་ནི་ཨིན་པས། ཏེ་ག་དེམ་ཅིག་སྦེ་ནོར་འདི་ཚུ་བཟུང་བའི་གི་ཤུལ་ལུ་ཉིནམ་གསུམ་གྱི་ནང་འཁོད་ལུ་ཇོ་བདག་འདི་གིས་ལེན་པར་མ་འོང་པ་ཅིན་དབང་འཛིན་འདི་ཚུ་གིས་རིན་བསྡུར་འབད་ནི་ཨིན་པས། ཏེ་གནད་དོན་དེ་འཕྲལ་གྱི་རྫོང་ཁ་ཚོགས་འདུ་ནང་ལུ་གྲོས་ཐག་བཅད་ཡོདཔ་ད་དེ་རྫོང་ཁ་འདི་ནང་ལུ་ནོར་སེམས་ཅན་འདི་ཚུ་གནམ་མེད་སྦེ་བཏང་བཞག་མི་ལུ་བརྟེན་ཏེ་སྦེ་སྟབས་མ་བདེཝ་འདི་ཚུ་ཐོན་པའི་གི་ཤུལ་ལུ་ཨིན་མས། དབང་འདུས་ཕོ་བྲང་འདི་རྒྱལ་ཁབ་ཀྱི་ལུང་ཕྱོགས་ག་ཚུ་ནང་འགྱོ་ས་གི་སྦུག་ལུ་ཆགས་ཏེ་ཡོདཔ་ལས་སྣུམ་འཁོར་ཚུ་རྩ་ཚུགས་མ་ཚུགས་པའི་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། མ་གཞི་ཨ་ནི་པར་འདི་བཏབ་པའི་སྐབས་ལུ་དབང་འདུས་རྫོང་གུ་ལས་ཕར་ནོར་ཚུ་འཁྱམ་ས་མ་མཐོང་རུང་གནམ་བྱཱར་ཚདཔ་ཚ་བའི་དུས་ཚོད་ཁར་གནས་སྟངས་འདི་སྐྱོ་སུ་ཐལ་དོ་ཡོདཔ་ཨིན་མས། དེ་ཡང་ནོར་ཚུ་རྫོང་གུ་ལས་ཕར་འཁྱམས་ཏེ་རླུང་བསིལ་འདུག་ས་མཐོངམ་ཨིན་མས། དེ་བཟུམ་སྦེ་ནོར་སེམས་ཅན་ཚུ་འཁོར་ལམ་གྱི་སྦུག་ལུ་དང་ཟུར་ཁ་ལས་ཕར་རྩྭ་ཆག་ཚུ་བཟའ་སྡོད་ས་ཡང་མཐོང་དོ་ཡོདཔ་ཨིན་མས། ང་གིས་ས་གོ་ནང་ལས་ཕར་འོང་ཞིནམ་ད་མི་ངོམ་ལ་ལུ་ཅིག་དང་དེ་བཟུམ་སྦེ་ར་ནོར་གྱི་ཇོ་བདག་ཚུ་དང་ཕྱད་དེ་གིས་སྦེ་ཏེ་ལོ་རྒྱུས་འདི་ཚུ་དྲི་བལྟ་སྦེ་འབདཝ་ད་ཁོང་གི་ཁ་ཐུག་ལས་ག་ཅི་སླབ་སྨོ་གོ་ཟེར་བ་ཅིན་ད་རེས་དུས་ཚོད་ཨ་ནེམ་ཅིག་ཁར་ཁོང་གིས་ནོར་སེམས་ཅན་ཚུ་ཡང་རི་ཁ་ལས་ཕར་བཏངམ་འདྲཝ་ཅིག་འབད་བ་ཅིན་ཏེ་རི་དྭགས་སེམས་ཅན་ཚུ་གིས་ནོར་སེམས་ཅན་ཚུ་ལུ་ཏེ་ད་གནོད་པ་སྦོམ་སྦེ་ར་རྐྱབ་མས་ཟེར་བཤདཔ་མས་ལགས། ཏེ་གཡུས་ཁ་ལས་ཕར་བཞག་པའི་སྒང་ལས་ཏེ་གཡུས་ཁ་གི་ལོ་ཐོག་འདི་ཚུ་ལུ་གནོད་པ་རྐྱབ་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ས་གནས་ཨ་ནི་བཟུམ་ཅིག་ནང་ལས་ཕར་ས་གོ་ཨ་ནི་བཟུམ་ཅིག་ནང་ལས་ཕར་མ་བཞག་པར་ཐབས་མིན་ནུག་ཟེར་ཁོང་གི་ཁ་ཐུག་ལས་དེ་སྦེ་བཤདཔ་མས་ཟེར་ཞུ་ནི། གནད་དོན་འདི་གི་སྐོར་ལས་ན་ཧིང་གི་རྫོང་ཁག་ཚོགས་འདུ་ནང་ཡང་གྲོས་བསྡུར་ཚུ་འབད་ནུག། ཏེ་སྟབས་མ་བདེཝ་འདི་སེལ་ནི་གི་དོན་ལས་རྫོང་ཁག་ཚོགས་འདུའི་དམིགས་བསལ་ཚོགས་ཆུང་གིས་ཧེ་མ་ལས་ཡོད་པའི་སྒྲིག་གཞི་གུ་ལུ་བཀག་ཆ་དང་ཉེས་བྱ་ཚུ་བརྩིས་ཏེ་ཐབས་ལམ་ཚུ་གསལ་ཞུ་འབད་ནུག། དོན་ཚན་གཉིས་པ་ནང་ལུ་ཉིན་གྲངས་གསུམ་གྱི་ནང་འཁོད་སེམས་ཅན་གྱི་ཇོ་བདག་འདི་གིས་ཉེས་བྱ་བཏབ་སྟེ་རྩིས་ལེན་པར་མ་འོང་ཚེ་ཟེར་མོམ་འདྲཝ་ཅིག་འབད་བ་ཅིན་ཟེར། ད་ཨ་ནི་མོམ་པའི་གི་སྐབས་ལུ་སེམས་ཅན་འདི་ལས་སྡེ་དང་གཙུག་སྡེ་རང་སོ་གིས་རིན་བསྡུར་འབད་ད་ཆོག་ཟེར། ང་བཅས་ཚོགས་ཆུང་གིས་འདི་ནང་ལུ་གྲོས་བསྡུར་ཞིབ་ཞིབ་འབད་གནང་སྟེ་གཞི་དེ་ང་བཅས་ར་གི་སྒོ་ནོར་གྱི་བཅའ་ཡིག་དང་སྒྲིག་གཞི་2022ཅན་མ་ལུ་བཞག་སྟེ་གིས་སྦེ་དེ་སྦེ་གསུང་གྲོས་གནང་ད་ནི་ཟེར་ཞུ་ནི། ཏེ་སྤྱིར་བཏང་གི་འགན་ཁུར་འདི་ཁྲོམ་གྱི་ནང་ན་ལུ་འབད་བ་ཅིན་ང་བཅས་ཁྲོམ་སྡེ་གི་ར་ཨིན། གཞུང་ལམ་ཁ་ལས་ཕར་འབད་བ་ཅིན་འདི་ཏེ་ད་ལམ་སེལ་ལས་ཁུངས་ར་ཨིན། ཏེ་རྒེད་འོག་གི་ལམ་ཁ་ལས་འབད་བ་ཅིན་འདི་རྒེད་འོག་བདག་སྐྱོང་ར་ཨིན་ལགས། འདི་ཧིང་སངས་ས་ཨིན། ཏེ་ད་རེས་ང་རའི་གི་ཞུ་བ་འདི་འདི་ཚར་གཅིག་ད་རེས་འདི་དུས་ཚོད་ཅིག་བཀག་སྦེ་སྦེ་ཏེ་ད་ལས་ཕར་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་སྟོན་ནི་ཅིག་འབད་ད་པ་ཅིན་ཧ་ལམ་ཅིག་དེ་གིས་སེལ་ཚུགསཔ་འོང་ཟེར་མནོཝ་མས། རྫོང་ཁག་ཚོགས་འདུ་ནང་ཐབས་ལམ་དགུ་གྲོས་བསྡུར་ཕུལ་མི་དང་བསྟུན་མང་ཤོས་ཅིག་ར་ཆ་འཇོག་གནང་ནུག། ཏེ་ཐབས་ལམ་ཚུ་ཡང་གཡུས་ཚན་ཚུ་ནང་ལས་ཕར་སྒོ་བདེ་ལས་རིམ་ཚུ་འགོ་འདྲེན་འཐབ་ཚར་བའི་ཤུལ་ལུ་རྐྱངམ་ཅིག་ལག་ལེན་འཐབ་ནི་ཨིན་མས། སེམས་ཅན་ཚུ་ཨ་ནི་བཟུམ་མའི་སྣུམ་འཁོར་ལམ་བདའ་བཞག་པའི་གི་སྐབས་ལུ་འཕྲལ་འཕྲལ་འབདཝ་ད་ར་ཏེ་སེམས་ཅན་ཚུ་སྣུམ་འཁོར་ཚུ་དང་གཅིག་ཁར་ཐུག་རྐྱེན་བྱུང་སྟེ་གི་སྦེ་ཏེ་སེམས་ཅན་ཚུ་ཤི་རྐྱེན་ཡང་བྱུངམ་ཨིན་མས་ཟེར་ཞུ་ནི། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་བཀོད་དོ་བཟུམ་འབད་བ་ཅིན་ཁོང་རའི་མི་སྡེ་ནང་ལས་ཕར་ཨ་ནི་བཟུམ་མའི་གི་རྩོད་གཞི་གུ་རྙོག་དྲ་དང་སྟབས་མ་བདེ་ཁག་ཁ་ཚུ་ཡང་འཕྲལ་འཕྲལ་སྦེ་ར་ཐོནམ་ཨིན་མས་ཟེར་བཤདཔ་མས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ཨེཕ་སི་དང་གནམ་ལྷ་ཨེཕ་སི་གིས་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་རྩེད་འགྲན་འབད་ནི་གི་གོ་སྐབས་ཐོབ་ཡོདཔ་ཨིན་མས། ཏེ་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་དེ་ཤུལ་མའི་གི་ཟླཝ་ནང་ལས་འགོ་བཙུགས་ནི་སྦེ་ཡོདཔ་ཨིན་མས། ད་རེས་གོ་སྐབས་ཀྱི་རྩེད་འགྲན་ནང་ལས་ཐིམ་ཕུག་ཨེཕ་སི་གིས་སྐུགས་13ཐོབ་སྟེ་གནས་རིམ་དང་པ་དང་གནམ་ལྷ་ཨེཕ་སི་གིས་སྐུགས་12སྦེ་གནས་རིམ་གཉིས་པའི་ནང་ཚུད་ནུག། དེ་ཡང་ཐིམ་ཕུག་ཨེཕ་སི་གིས་འགྲན་བསྡུར་ཁག་བཞི་རྒྱལ་ཡོདཔ་ད་གཅིག་རྒྱལ་ཕམ་ཕྱེ་མ་ཚུགས་པར་ལུས་ཡོདཔ་ཨིན་མས། ཏེ་ད་རེས་རྩེད་འགྲན་མཇུག་ནང་ལུ་སྡེ་ཚན་དེ་གིས་སྐྱེས་ལོ་17མན་ཆད་ཀྱི་བི་ཨེཕ་ཨེཕ་སྡེ་ཚན་ལས་རྒྱལ་ཡོདཔ་ཨིན་མས། དེ་དང་གཅིག་ཁར་གནམ་ལྷ་ཨེཕ་སི་གིས་རྩེད་འགྲན་བཞི་རྒྱལ་ཡོདཔ་ད་གཅིག་ཕམ་སོཔ་ཨིན་མས། ཏེ་སྡེ་ཚན་གྱི་རྩེད་འགྲན་མཇུག་དེ་ཁ་ཙ་བསམ་གྲུབ་ལྗོངས་མཁར་ཨེཕ་སི་ལུ་གོལ་2བཙུགས་ཏེ་རྒྱལ་ནུག། དེ་བཟུམ་སྦེ་བསམ་གྲུབ་ལྗོངས་མཁར་ཨེཕ་སི་གིས་སྐུགས་10ཐོབ་སྟེ་གནས་རིམ་གསུམ་པ་དང་ཐིམ་ཕུག་རེ་བཱན་ཨེཕ་སི་གིས་སྐུགས་6ཐོབ་སྦེ་གནས་རིམ་བཞི་པ་དེ་ལས་ཡུ་ནའི་ཊེཌ་ཕུན་ཚོགས་གླིང་ཨེཕ་སི་གིས་སྐུགས་3སྦེ་གནས་རིམ་ལྔ་པའི་ནང་ཚུད་ཡོདཔ་ཨིན་མས། ཏེ་གནས་རིམ་མཇུག་ར་སྐྱེས་ལོ་17མན་ཆད་ཀྱི་བི་ཨེཕ་ཨེཕ་སྡེ་ཚན་འདི་ཨིནམ་ད་སྡེ་ཚན་འདི་གིས་འགྲན་བསྡུར་འདི་ནང་ལས་རྩེད་འགྲན་གཅིག་ར་རྒྱལ་ཁ་མ་ཐོབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་ཕྱི་རྒྱལ་ལུ་ལཱ་འབད་མི་འདི་ཚུ་གིས་རྒྱལ་ཁབ་ནང་ཏི་རུ་མང་སུ་བཏང་མི་འདི་གིས་གཞུང་གི་ཕྱི་དངུལ་གསོག་འཇོག་ཡར་སེང་འབད་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་པས། ཊེཌ་ཨེགསི་ཐིམ་ཕུག་གི་གཟའ་སྤེནམ་ལུ་འབྲུག་པའི་གི་བརྩི་མཐོང་འདི་ཚུ་གིས་འཛམ་གླིང་ནང་ཞི་བདེ་དང་ཡུན་བརྟན་གོང་འཕེལ་ལུ་ལྷན་ཐབས་ག་དེ་སྦེ་འབད་ཚུགས་ག་བལྟ་ནི་ཨིན་མས། ཐིམ་ཕུག་ཨེཕ་སི་དང་གནམ་ལྷ་ཨེཕ་སི་གིས་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ནུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཤར་དང་ནུབ་དེ་ལས་བྱང་ཁ་ཐུག་གི་ས་གནས་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་གི་28ལྷག་པའི་གི་ཤུལ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་ལྷ་གསོལ་གསོལ་ནི་དང་དར་འཕྱར་ནི་ཕྱྭ་འགུགས་རྐྱབ་ནི་སྨན་སྦྱོར་ནི་དང་བཏོན་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་འདི་ཚུ་ལེགས་ཤོམ་འབད་རུང་ཤན་པའི་གི་ལས་སྣ་སྒྲིག་ནི་དང་ཀླུ་མཆོད་ནི་དེ་ལས་ས་བརྐོ་རྡོ་སློག་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་གི་29གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ཞག་དུས་ངན་པ་ཡང་ཕོག་མི་ལུ་བསྟུན་ཏེ་སྦེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་ཚང་ལྷབ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཁབ་འདི་འགྱུར་བ་མགྱོགས་དྲགས་སྦེ་འགྱོཝ་དང་གཅིག་ཁར་ང་བཅས་ཀྱི་ཆགས་གནས་ཡང་མགྱོགས་དྲགས་སྦེ་ཡར་སེང་སོང་སྟེ་ཡོད། ད་རེས་ནངས་པ་ཉིན་རེ་བཞིན་དུ་ང་བཅས་ཚུ་གི་ཆགས་སྙིགས་ཊོན་240དེ་ཅིག་ཐོན་ཏེ་ཡོད། དེ་བཟུམ་སྦེ་ཉིན་ལྟར་གྱི་ཆགས་སྙིགས་ཀྱི་འབོར་ཚད་འདི་ཚུ་རྩིས་ཕབ་བལྟ་བ་ཅིན་འབྲུག་མཁའ་འགྲུལ་གྱི་གནམ་གྲུ་དྲུག་གི་ལྗིད་ཚད་དང་འདྲ་མཉམ་འོང་ནི་ཨིན་མས། ལོ་དྲུག་གི་ཧེ་མ་དང་ཕྱདཔ་ད་ད་རེས་ང་བཅས་ཀྱི་ཆགས་སྙིགས་བརྒྱ་ཆ་40དེ་ཅིག་མང་སུ་སྦེ་ཐོན་ཏེ་ཡོད། ལོ་དྲུག་གི་ནང་འཁོད་ང་བཅས་རའི་ཚོང་ཁང་དང་ཚོང་འབྲེལ་ལས་ཐོན་པའི་ཆགས་སྙིགས་ཚུ་ཡང་ཧེ་མ་ལས་ཧ་ལམ་ལོག་ལྟབ་སྦེ་ཡར་སེང་འགྱོ་ནུག། གལ་སྲིད་ཆགས་སྙིགས་མགྱོགས་ཚད་དེ་སྦེ་ར་ཐོན་པ་ཅིན་ང་བཅས་རའི་ས་ཆ་ཚུ་མགྱོགས་པ་ར་ཆགས་སྙིགས་ཚུ་གིས་གང་སྟེ་ཆགས་སྙིགས་ལེགས་ཤོམ་སྦེ་འཛིན་སྐྱོང་འཐབ་མི་ཚུགས་ནི་མས། ཆགས་སྙིགས་ཚུ་ཕྱེད་ཀ་ལྷགཔ་ཅིག་རང་བཞིན་ལས་ཐོན་པའི་རུལ་བཏུབ་པའི་ཆགས་སྙིགས་ཚུ་ཨིན་པའི་ཁར་ཁྱིམ་ནང་ལས་ཐོན་པའི་ཆགས་སྙིགས་ཚུ་ལུ་བལྟ་བ་ཅིན་བརྒྱ་ཆ་ལས་60ལྷགཔ་ཅིག་བཟའ་འཐུང་ལྷག་ལུས་དང་སྐྱེ་ལྡན་རུལ་བཏུབ་མི་ཚུ་ཨིན། འདི་ཚུ་ཆགས་སྙིགས་མེན་པར་ས་གཞི་ལུ་ཕན་པའི་ལུད་ཨིནམ་ལས་ད་རེས་ནངས་པ་སོ་ནམ་པ་ཚུ་གིས་དེ་ལུ་ལུད་སྦེ་སྤྱོད་བཏུབ་ཨིན། དེང་སང་གི་དུས་ལུ་ད་རེས་སྟབས་བདེ་མི་འདི་མ་འོངས་པའི་དཀའ་སྡུག་ཅན་གྱི་འགན་ཁུར་ཅིག་ལུ་འགྱུར་ཏེ་འདུག། རྒྱབ་ཤུགས་ཀྱི་ཆགས་སྙིགས་ཐོན་ནི་འདི་མགྱོགས་དྲགས་སྦེ་ཡར་སེང་སོང་སྟེ་ཡོད། ཉིན་ལྟར་བཞིན་དུ་ཊོན་40དེ་ཅིག་རྒྱབ་ཤོག་དང་འབྲེལ་བའི་ཆགས་སྙིགས་འགྱིབ་དམ་དང་བཞེས་སྒོའི་སྤུ་རས་དེ་ལས་བདག་འཛིན་གྱི་དམ་སྦྱིས་དང་རྒྱབ་ཤོག་གི་ཕད་ཅུང་ཚུ་གིས་སྤུངས་ཏེ་ཡོདཔ་ཨིན། ཆགས་སྙིགས་བསྐྱར་བཟོ་འབད་ནི་འདི་གདམ་ཁ་སྦེ་མེན་པར་འབྲུག་རྒྱལ་ཁབ་ཀྱི་དོན་ལུ་ཁག་ཆེ་བའི་འགན་ཁུར་ཅིག་ཨིན། ང་བཅས་ཚུ་གིས་སེམས་ཁར་བཞག་དགོཔ་འདི་ལག་ལེན་མ་འཐབ་པའི་རྒྱབ་ཤོག་ཆགས་སྙིགས་འདི་ཆགས་སྙིགས་རྐྱངམ་ཅིག་མེན་པར་ཕན་ཐོགས་ཡོདཔ་བཟོ་ནིའི་གོ་སྐབས་འདི་འཕྲོ་བརླག་བཏངམ་ཨིན། དེ་འབདཝ་ད་ང་བཅས་ཚུ་གིས་ཆགས་སྙིགས་འདི་ཕན་མ་ཐོགས་པའི་ར་རོགས་ལས་རང་ལུ་ཕན་ཐོགས་པའི་གོ་སྐབས་བཟོ་བཏུབ། མ་གཞི་ཆགས་སྙིགས་ཐོན་སྐྱེད་ཚུ་ཡར་སེང་འགྱོ་ཡི་རུང་རྒྱལ་ཁབ་མཐའ་དབུས་མེད་པར་ཆགས་སྙིགས་བསྡུ་མི་ལས་འགོ་བཙུགས་ར་རོགས་ཚོང་འབྲེལ་འཐབ་མི་དང་ཆགས་སྙིགས་བསྐྱར་བཟོ་འབད་མི་ཚུན་གྱི་བར་ཆགས་སྙིགས་འཛིན་སྐྱོང་དང་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་དེ་ར་ཡོད། དེ་མ་ཚད་གཞུང་གི་ལས་སྡེ་ཚུ་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་བཟུམ་མའི་མཉམ་འབྲེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་ཆགས་སྙིགས་འཛིན་སྐྱོང་གི་ལམ་ལུགས་ཡར་དྲག་བཟོ་སྟེ་འཛིན་སྐྱོང་འཐབ་ཚུགས་མི་ལུ་བལྟ་བ་ཅིན་མ་འོངས་པའི་དོན་ལུ་ང་བཅས་ཚུ་གིས་ཆགས་སྙིགས་འཛིན་སྐྱོང་ལམ་ལུགས་ལེགས་ཤོམ་བཟོཝ་ཨིན་མས། ཆགས་སྙིགས་འཛིན་སྐྱོང་གི་དོན་ལུ་ཁག་ཆེ་ཤོས་ར་ཆགས་སྙིགས་ཐོན་ས་ལུ་ཕྱི་སེལ་རྐྱབ་ནི་འདི་ཨིན། ཆགས་སྙིགས་འདི་རང་སོའི་ཁྱིམ་ནང་ལས་ར་ཕྱི་སེལ་རྐྱབ་པ་ཅིན་བསྐྱར་བཟོ་འབད་བའི་སྐབས་ལཱ་འབད་ནི་དུས་ཚོད་མར་ཕབ་འབད་ཚུགས། དེ་མ་ཚད་ཕྱི་སེལ་འབད་ཡོད་པའི་ཆགས་སྙིགས་ཚུ་གིས་ཐོན་སྐྱེད་གསརཔ་དང་ཚོང་འབྲེལ་གྱི་ལས་སྣ་གསརཔ་དེ་ལས་ལཱ་གཡོག་ཡང་གསརཔ་བཟོ་ཚུགས། འབྲུག་རྒྱལ་ཁབ་ནང་འཁོད་ཡོད་པའི་ཚོང་ལཱ་འབད་མི་ཚུ་གིས་ཆགས་སྙིགས་ཚུ་གོ་སྐབས་སྦེ་བཟུང་སྟེ་རྒྱབ་ཤོག་ཚུ་རྩི་ནག་དང་སླ་བསྲེ་རྐྱབ་སྟེ་སྣུམ་འཁོར་ལམ་བཟོ་ནིའི་དོན་ལུ་ལག་ལེན་འཐབ་ཨིན་མས། དེ་མ་ཚད་རྒྱབ་ཤོག་གི་ཆགས་སྙིགས་ཚུ་གིས་སྦེ་ཡུན་བརྟན་ཅན་གྱི་ཉེན་སྲུང་གི་ཀཝ་དང་པ་ཅུ་དེ་ལས་གླིང་གའི་རྐང་ཁྲི་ཡང་བཟོ་བཏུབ། འགྱིབ་དམ་རྒསཔ་ཚུ་གིས་འགྱིབ་དམ་གསརཔ་སྦེ་ལོག་སྟེ་ར་སྤྱོད་བཏུབ་སྦེ་བཟོཝ་མ་ཚད་པོ་ལི་སི་ཊར་ཕའི་བར་ལུ་ཡང་བསྒྱུར་བཅོས་འབདཝ་ཨིན། དོ་རུང་རྒྱབ་ཤོག་ཆགས་སྙིགས་ཚུ་གིས་ལག་གཟེམ་དང་ཕད་ཅུང་མཛེས་ཆ་དང་ལྡན་ཏོག་ཏོ་སྦེ་བཟོ་ནི་དང་ཤོག་གུ་རྙིངམ་ཚུ་གིས་སྒོང་རྡོག་བཙུགས་སའི་ཧེ་སྦེ་ཡང་བཟོཝ་ཨིན། འདི་ཆགས་སྙིགས་འཛིན་སྐྱོང་གི་དམིགས་ཡུལ་ཨིན། ཆགས་སྙིགས་འཛིན་སྐྱོང་ལས་སྡེ་འདི་ཆགས་སྙིགས་འཛིན་སྐྱོང་འཐབ་ནི་གི་དོན་ལུ་རྐྱངམ་ཅིག་མེན་པར་ང་བཅས་ཀྱི་དོན་ལུ་ཆགས་སྙིགས་འདི་ཐོན་ཁུངས་དང་གོ་སྐབས་སྦེ་བཟོ་ནི་འདི་ཨིན་པའི་ཁར་ཆགས་སྙིགས་འདི་ཐོན་ཁུངས་དང་གོ་སྐབས་སྦེ་མནོ་ནི་འདི་ཨིན། ང་བཅས་ཚུ་གིས་མཉམ་རུབ་ཐོག་ལུ་འབྱུང་སྙིགས་ཚུ་ཆགས་སྙིགས་ལུ་འགྱུར་མ་བཅུག་པར་བསྐྱར་བཟོ་འབད་དེ་སླར་སྤྱོད་འབད་བ་ཅིན་རྒྱལ་ཡོངས་ཆགས་སྙིགས་མར་ཕབ་འབད་ནིའི་དམིགས་ཡུལ་འགྲུབ་ཚུགས་པའི་ཁར་འབྱུང་སྙིགས་ཚུ་ཕན་ཐོགས་ཡོདཔ་བཟོ་ཚུགས། འཕྲུལ་ཆས་དང་འཕྲུལ་རིག་ཚུ་གིས་ཆགས་སྙིགས་འཛིན་སྐྱོང་འཐབ་ནི་འཇམ་ཏོང་ཏོ་བཟོ་རུང་ཆགས་སྙིགས་འཛིན་སྐྱོང་གི་འགྱུར་བ་ངོ་མ་འདི་ཉིན་ལྟར་གྱི་མི་ཚེ་ནང་ཆགས་སྙིགས་ཕྱི་སེལ་འབད་ནི་དང་འཛིན་སྐྱོང་འཐབ་ཐངས་ལས་བྱུངམ་ཨིན། ཕྱི་སེལ་འབད་ཡོད་པའི་ཆགས་སྙིགས་འདི་གོ་སྐབས་དང་ཐོན་ཁུངས་ཅིག་ཨིན་རུང་སླ་བསྲེ་ཡོད་པའི་ཆགས་སྙིགས་འདི་ཕན་མ་ཐོགས་པའི་ཁར་ཆགས་སྙིགས་ར་ཨིན། ཆགས་སྙིགས་འཛིན་སྐྱོང་འཐབ་ནིའི་དམིགས་ཡུལ་སྒྲུབ་ཐབས་ལུ་ང་བཅས་ཀྱིས་ཐབས་ལམ་འཇམ་ཏོང་ཏོ་བཞི་ཡོད་མི་འདི་ལག་ལེན་འཐབ་དགོཔ་ཨིན། དང་པ་ཆགས་སྙིགས་མར་ཕབ་འབད་ནི། ཆགས་སྙིགས་མར་ཕབ་འབད་ནི་འདི་ལུ་ཉོ་ཚོང་རྐྱབ་ད་རང་ལུ་དགོ་པའི་ཚད་ཡོད་མི་ཅ་ལ་ཚུ་རྐྱངམ་ཅིག་ཉོ་དགོ་པའི་ཁར་ཨ་རྟག་ལག་ལེན་འཐབ་པའི་ཕད་ཅུང་དང་དམ་སྦྱིས་འབག་སྟེ་ཆུ་ཤོག་གསརཔ་ལེན་ནི་ལས་འཛེམ་གནང་། གཉིས་པ་ཆགས་སྙིགས་སླར་སྤྱོད་དང་བཅོ་ཁ་རྐྱབ་ནི། གློག་འཕྲུལ་དང་ཁང་ཁྱིམ་ཚུ་དང་འབྲེལ་བའི་ཆགས་སྙིགས་འདི་ཚུ་བཀོ་མ་བཏང་པར་ལོག་བཅོ་ཁ་རྐྱབ་སྟེ་ལག་ལེན་འཐབ་གནང་། ཆགས་སྙིགས་ཚུ་ལོག་ལག་ལེན་འཐབ་བཏུབ་བཟོ་ནིའི་དོན་ལུ་ར་རོ་ཚོང་འབྲེལ་འཐབ་མི་ལུ་བྱིན་གནང་། གསུམ་པ་རྒས་འཁོགས་མེད་པའི་ཆགས་ནི་ལག་ལེན་འཐབ་ནི་ལས་འཛེམ་ནི། རང་ལུ་མ་དགོ་པའི་ཆུ་ཤོག་དང་འགྱིབ་ཀྱི་དུང་ཅུ་དེ་ལས་ཆུ་ཤོག་ཚད་ལས་བརྒལ་ལག་ལེན་འཐབ་ཐོག་དམ་ཡོད་པའི་ཅ་ཆས་ཚུ་ལག་ལེན་འཐབ་ནི་ལས་འཛེམ་གནང་། བཞི་པ་ཕྱགས་སྙིགས་བསྐྱར་བཟོ་འབད་ནི། ཕྱགས་སྙིགས་ཚུ་བསྐྱར་བཟོ་འབད་ནི་དེ་ལུ་རང་སོའི་ཁྱིམ་ནང་ལས་ར་ལེགས་ཤོམ་སྦེ་ཕྱི་སེལ་རྐྱབ་གནང་། ཕྱགས་དང་ལས་རིམ་ཚུ་ནང་བཅའ་མར་གཏོགས་གནང་། ཕྱགས་སྙིགས་འཐུ་ནི་དང་ཕྱགས་སྙིགས་ཁྱིམ་ནང་ལས་ཕྱི་སེལ་རྐྱབ་ནི་དེ་ཚུ་ལཱ་ཆུང་ཀུ་ཅིག་ཨིན་རུང་མི་ལེ་ཤ་གིས་འབད་བ་ཅིན་རྒྱལ་ཁབ་ཀྱི་དོན་ལུ་འགྱུར་བ་སྦོམ་སྦེ་བཟོ་ཚུགས། ངེའི་ཕྱགས་སྙིགས་ངེའི་འགན་ཁུར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ལས་རིམ་བཟོ་མི་སྡེ་ཚན་ཅིག་ནཱ་རྩི་རང་རྫོང་ཁག་ནང་ལུ་ལྷོད་དེ་གི་སྦེ་ཡོད་ཟེར། ཏེ་རྫོང་ཁག་གི་གནས་སྟངས་རྒེད་འོག་གི་གནས་སྟངས་ཡར་རྒྱས་གོང་འཕེལ་གྱི་འཆར་གཞི་ལས་རིམ་ཚུ་ལས་འགུལ་ཚུ་ལས་བརྟེན་ཏེ་གི་སྦེ་ང་བཅས་ར་རྒེད་འོག་གི་ས་གོ་ཟེརཝ་འབད་ནི་མིན་འདུག། རྫོང་ཁག་གི་ས་གོ་ཟེརཝ་འབད་ནི་མིན་འདུག། དེ་ཚུ་ནང་ལུ་གོང་འཕེལ་གྱི་འགྱུར་བ་ཚུ་ག་དེ་སྦེ་ཐལ་ཏེ་ཡོད་ག། མི་སེར་གྱི་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ར་ཡོད་ག། ཏེ་ལས་རིམ་ཅིག་རིམ་པ་སྒྲིག་སྟེ་གི་སྦེ་ར་ཕུལ་གང་ཡོད་ཟེར། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ནཱ་རྩི་རང་རྫོང་ཁག་མཚོ་གླིང་མཁར་རྒེད་འོག་གི་ས་གོ་ནང་ལུ་ལྷོད་དེ་གི་སྦེ་ཡོད་ལགས། ད་མཚོ་གླིང་མཁར་རྒེད་འོག་གི་གནས་སྟངས་གནས་ཚད་ཅིག་ག་ཏེ་ལས་ཕར་འགྱོ་དོ་ག། གོང་འཕེལ་གྱི་འཆར་གཞི་དང་ལས་འགུལ་ཚུ་ལས་བརྟེན་ཏེ་གི་སྦེ་གྲུབ་འབྲས་ག་ཅི་ཐོན་དོ་ག། མི་སེར་གྱི་སྟབས་བདེཝ་མ་བདེཝ་ག་ཅི་ཡོད་ག། གཞི་འདི་གུ་བཟུང་སྟེ་གི་སྦེ་དྲི་ལན་ཅིག་འབད་དེ་ཕུལ་ནི་གི་དོན་ལུ་ད་རིས་ང་ར་དང་གཅིག་ཁར་ནཱ་རྒེད་འོག་གི་ཀ་པ་སངས་མཐིང་རྟ་མང་ཟེར་ཞུཝ་ཨིན་པས། ནཱ་གིས་ང་བཅས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་དང་པ་ར་སྤྱིར་བཏང་ཅིག་སྦེ་འགོ་བཙུགས་དགོ་ནི་མས་ཟེར། ད་ཡོདཔ་ཅིག་ས་གནས་གཞུང་གསུམ་པའི་གི་གནས་ཡུན་འདི་མཇུག་བསྡུ་རན་པ་ལུ་ལོ་གཅིག་ཡང་མེད་སྨོ་ལགས། ཏེ་སྐབས་ཅིག་ར་ཧེ་མ་བཙག་འཐུ་ནང་ལུ་བཅའ་མར་གཏོགས་འབདཝ་ད་མི་སེར་ལུ་འབད་གེ་བཅའ་གེ་ཟེར་ཞུ། ཞུ་བཞིན་དུ་མི་སེར་གྱིས་རྒྱབ་སྐྱོར་གནང་། བཙག་འཐུ་གྲུབ། ད་རེས་ཕྱག་ཞུ་ནི་གི་གོ་སྐབས་ཐོབ། གནས་ཡུན་འདི་མཇུག་བསྡུ་རན་འབདཝ་ད་འཆར་གཞི་13པའི་གི་ལོ་ངོ་གསུམ་པ་འདི་གི་ཏེ་མཇུག་བསྡུཝ་དང་གཅིག་ཁར་ལུ་རྒཔོ་གི་གནས་ཡུན་ཡང་ཚངམ་ཨིན་པས་ཟེར། ཨ་ནི་འབདཝ་ད་ལུ་ད་ཧེ་མ་རང་གིས་འབད་གེ་བཅའ་གེ་ཟེར་མི་གི་གྲུབ་འབྲས་ཅིག་ག་ཅི་ཐོན་དོ་ག་ཟེར། འཆར་གཞི་12པའི་གི་ལོ་གཉིས་ཕྱག་ཞུ་ཡི། འཆར་གཞི་13པ་ལོ་གསུམ་པ་མ་ལངམ་ཅིག་ཕྱག་ཞུ་ནི་གོ་སྐབས་ཐོབ་ཨིན་པས། ཨ་ནི་འབདཝ་ད་དེ་ལས་བརྟེན་ཏེ་གི་སྦེ་མཚོ་གླིང་མཁར་རྒེད་འོག་ནང་ལུ་གྲུབ་འབྲས་ག་ཅི་ར་བྱུང་ཡི་ག་ཟེར་རྒཔོ་ཁྱོད་ར་གི་གནས་ཡུན་གྱི་སྐབས་ལུ་ལགས། ཨ་ནི་སྤྱིར་བཏང་ཅིག་སྦེ་འགོ་བཙུགས་གེ་ཟེར་ལགས། ལོ་ངོ་13གྱི་ང་བཅས་ར་འཆར་གཞི་13གྱི་13གྱི་ལས་རིམ་དང་འཁྲིལ་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་དམ་བཅའ་ང་བཅས་ར་རྒེད་འོག་གི་ནང་ལུ་ང་བཅས་ར་ད་ཐེངས་ང་བཅས་ར་ས་གནས་གཞུང་གི་ཐེངས་གསུམ་པ་ཏེ་ང་བཅས་ར་བཙག་འཐུ་ནང་ལུ་འོང་པའི་གི་ང་བཅས་ར་ཁས་བླངས་དམ་བཅའ་འདི་ཚུ་ཡང་ང་བཅས་ཀྱིས་ག་དེ་སྦེ་ཡར་སོ་ཡི་ག་ག་དེ་སྦེ་གྲུབ་ཅི་ག་ཟེར་མི་ཅིག་ལགས། ད་སྤྱིར་བཏང་སྦེ་ཞུ་དོ་བཟུམ་ཅིག་འབད་བ་ཅིན་ད་ནི་ཧ་ལམ་ཅིག་ང་བཅས་ར་རྒེད་འོག་ནང་ལས་ང་བཅས་ར་ནཱ་མཐའ་ཟུར་གནམ་མེད་ས་མེད་རྫོང་ཁག་དང་གཅིག་ཁར་རྫོང་ཁག་དང་གཅིག་ཁར་ཏེ་མཐའ་ཟུར་ཉེ་འདབས་ཀྱི་རྒེད་འོག་ཨིནམ་ལས་བརྟེན་ཏེ་གི་སྦེ་ད་ང་བཅས་ར་ད་ད་ལྟོ་འབད་ཟེར་ང་བཅས་ར་ནཱ་ད་གུང་འབད་བ་ཅིན་ད་གུང་ད་ང་བཅས་ར་ག་དེམ་ཅིག་ཡོདཔ་སྨོ་ཟེར་བ་ཅིན་450ལས་ལྷག་ཡར་ད་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གནམ་མེད་ས་མེད་ཉེ་འདབས་ཡོད་པའི་གི་རྒེད་འོག་ནང་ལས་ཨིན་པ་ཅིན་ང་བཅས་ར་མཚོ་གླིང་མཁར་ཨིན་ཟེར་ཞུ་ནི་ལགས། དང་པ་ར་ད་ཨ་ནི་འབདཝ་ད་ལུ་ཧེ་མ་ང་བཅས་ར་ཁས་བླངས་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ར་སོ་ནམ་ཞིང་ལམ་འབད་དེ་གི་སྦེ་ཟེར་ཅི་རུང་ཏེ་ཁྱིམ་སྒོ་ཁ་སྒོ་ཁ་ནང་ལས་ང་བཅས་ར་བཀལ་ནི་མ་ཡོད་མི་གི་ནང་ལུ་ཡང་ཏེ་སྒོ་ཁ་སྒོ་ཁ་ནང་ལས་བཀལ་ནི་ཟེར་མི་ཅིག་དམ་བཅའ་དེ་སྦེ་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ཧེ་མ་ལས་ར་བསལ་ཏེ་ཡོད་མི་གི་ཏེ་ང་བཅས་ར་ག་རི་ལམ་འདི་ཧེ་མ་ལས་ར་སྣུམ་འཁོར་ལམ་འདི་ཧེ་མ་ལས་བསལ་ཏེ་ཡོད་མི་འདི་ལུ་རྩི་ནག་འདི་ང་བཅས་ར་རྩི་ནག་བཏང་ནི་གི་ཏེ་ང་བཅས་ར་ཁས་བླངས་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཧ་ལམ་ཅིག་ཧེ་མ་ལས་བསལ་ཏེ་ཡོད་མི་གི་ལམ་འདི་གཞུང་ག་ཅི་ལོ་ང་བཅས་ར་ཞིང་ལམ་འདི་ང་བཅས་ར་རྩི་ནག་བཏང་ཚར་ཡི་ཟེར་ཞུ་ནི་ལགས། ཏེ་ང་བཅས་ར་སྒྲུབ་ཆུ་སྒང་ལུ་ཡོད་མི་ཏེ་ད་ལྟོ་ཏེ་ང་བཅས་ར་ལས་རིམ་གཉིས་པ་ནང་ལུ་ང་བཅས་ར་ཚུད་དེ་ཡོད། ཨ་ནི་ལས་རིམ་གཉིས་པ་ནང་ལུ་ཡང་ང་བཅས་ཀྱིས་ད་ཨ་ནི་འདི་ང་བཅས་དུས་ཅི་ནང་ལས་ཏེ་ང་བཅས་ར་ག་ར་ད་འདི་ནང་ལུ་མི་སྡེ་ཁག་ང་བཅས་ར་ཁག་འབག་ལུ་ད་ང་བཅས་སྤྲོད་ནི་གི་དུས་ཚོད་ར་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ར་ཆུ་གི་སྐྱེ་འབད་དོ་བཟུམ་ཅིག་འབད་བ་ཅིན་ང་བཅས་ར་ཁུ་ཅིག་ཏེ་ང་བཅས་ལས་འགུལ་གྱི་སྐོར་ལས་ཏེ་ཡར་གྱི་ཏེ་ང་བཅས་ར་གཞུང་ལྟེ་བ་གིས་སྦེ་རྒྱབ་སྐྱོར་གནང་སྟེ་གི་སྦེ་ཏེ་མ་དངུལ་གནང་སྟེ་གི་སྦེ་ཧེ་མ་ ལས་ར་ང་བཅས་ར་ད་ལོ་བཞི་ལྔ་དེ་ཅིག་ཧེ་མ་ལས་ར་ང་བཅས་ར་ཕར་ལུ་ད་ཏེ་ང་བཅས་ར་པོརོ་པོ་ཟཱལ་ནང་ལུ་བཙུགས་ཏེ་གི་སྦེ་ཡར་གཞུང་ལུ་ཕུལ་སྦེ་འབདཝ་ད་ལུ་གཞུང་གིས་རྒྱབ་སྐྱོར་གནང་སྟེ་གི་སྦེ་ང་བཅས་ར་ལས་འགུལ་དེ་མཇུག་བསྡུ་ཁམས་ཅིག་ཁར་ལྷོད་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་འཐུང་ཆུ་གི་གནམ་མེད་ས་མེད་དཀའ་ངལ་ཅིག་མི་འོང་ནི་མས་བཟུམ་ཅིག་སྦེ་ཏེ་ང་གིས་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་གུང་པ་ཏེ་སྤྱི་འོག་གཉིས་དེ་ཅིག་ལུ་ང་བཅས་ར་བདག་འཛིན་སྦེ་ཏེ་ང་བཅས་ར་འཐུང་ཆུ་གི་དཀའ་ངལ་ཡོད་མི་འདི་ལས་ང་བཅས་ཀྱིས་ཁུ་ཅིག་ཏེ་ལས་འགུལ་འདི་གིས་སྦེ་ཏེ་ཨ་ནི་འདི་ཏེ་ང་བཅས་ཧ་ལམ་ཅིག་སྦེ་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་འདི་ང་བཅས་ཀྱིས་སྒྲུབ་མི་ཚུགས་ནི་འོང་། དེ་འབདཝ་ད་གནམ་མེད་ས་མེད་དཀའ་ངལ་ཡོད་མི་གི་ནང་ལུ་ཏེ་ཨ་ནཱ་ལུ་ང་བཅས་ཀྱི་གུང་པ་འབད་བ་ཅིན་གུང་པ་200་དེ་ཅིག་ལུ་ང་བཅས་ལུ་ཁོང་མི་སེར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ལགས། ད་ཅི་རྒེད་འོག་ག་ཏེ་ར་འགྱོ་རུང་རྒེད་འོག་གི་གནས་ཚད་ཁར་ལུ་རྒེད་འོག་རང་རང་སོ་སོ་དང་བསྟུན་ཏེ་སྦེ་གི་དཀའ་ངལ་དང་གདོང་ལེན་སྟབས་མ་བདེཝ་ཚུ་ཡོད་མི་གུ་ཏེ་དྲི་བ་ཅིག་ཨ་ནི་གུ་ཞུ་དོ་ཟེར། ག་ཅི་སྨོ་ཟེར་བ་ཅིན་སྟབས་མ་བདེཝ་ཚུ་དེ་སྦེ་ར་བཞག་པ་ཡང་མི་བཏུབ་པས། དེ་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་བཏོན་ཏེ་གི་སྦེ་སྟབས་མ་བདེཝ་དང་དཀའ་ངལ་ཚུ་སེལ་དགོཔ་ཁག་ཆེ་བས་སྨོ་ལགས། ད་ནཱ་མཚོ་གླིང་མཁར་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་སྟབས་མ་བདེཝ་ཅིག་ནཱ་ཁྲོམ་གྱི་ཉེ་འདབས་ལུ་ཨིན་པས། ཉེ་འདབས་ཀྱི་རྒེད་འོག་ར་ནཱ་ཨིན་པས་ལགས། ཀི་ལོ་མི་ཊར་6་དེ་ཅིག་བ་བརྒལ་མིན་འདུག་ཟེར། ཏེ་ཨ་ནི་འབདཝ་ད་ཁྲོམ་གྱི་ཉེ་འདབས་ལུ་འབད་ནི་དེ་གིས་གོང་འཕེལ་གྱི་འཆར་གཞི་དང་ལས་སྣ་ཚུ་བརྩམ་རྫོང་ཁག་དང་འབྲེལ་བ་འཐབ་དགོ་རུང་ལམ་འཇམ་པའི་གི་ཁར་ཏེ་སྟབས་བདེ་ཏོག་ཏོ་གཞན་མི་ལེ་ཤ་ཐོན་ཏེ་གི་སྦེ་འདུག། དེ་འབདཝ་ད་སྟབས་མ་བདེཝ་ཅིག་ཅིག་ནཱ་གཞུང་ལམ་གྱི་ས་གོ་ནང་འབད་ནི་དེ་གིས་རྩི་རང་དང་དབང་འདུས་འགྱོ་ས་གི་གཞུང་ལམ་གྱི་ས་གོ་ནང་འབད་སྦེ་ཕྱགས་སྙིགས་ཀྱི་དཀའ་ངལ་འདི་གནམ་མེད་ས་མེད་ཡོད་པས། ཏེ་རང་གི་མིག་གིས་མཐོང་ས་ཨིན་པས། ལམ་བདའ་སྟེ་སྟབས་མ་བདེཝ་ཚུ་ཨ་ནི་སྦེ་ཡོདཔ་སྦེ་མཇལཝ་མས་ཟེར། ཏེ་ཨ་ནི་ཚུ་ནཱ་མཐའ་འཁོར་ཡང་ཁག་ཆེཝ་སྦེ་ཆ་བཞག་དགོ་པས། ས་གནས་གཞུང་གིས་དེ་གུ་འགན་ཁུར་བསྣམ་དགོ་པས་ཟེར། ཨ་ནི་ཚུ་ག་དེ་སྦེ་ཅིག་གཟིགས་དོ་ལགས། རྒེད་འོག་གི་སྟབས་མ་བདེཝ་ཚུ་སེལ་དགོ་པས་པ་ལགས། ཕྱགས་སྙིགས་ཀྱི་སྐོར་ལས་ཞུ་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་ག་རི་ལམ་ང་བཅས་ར་སྣུམ་འཁོར་ལམ་ད་གཞུང་ལམ་སྦུག་ནང་ལས་ཡོད་ནི་དེ་གིས་ད་ཧ་ལམ་ཀི་ལོ་མི་ཊར་ནང་ལས་འབད་བ་ཅིན་ཀི་ལོ་མི་ཊར་16་དེ་ཅིག་འདི་ང་བཅས་ར་རྒེད་འོག་གི་ནང་འཁོད་ནང་ཕོགཔ་ཨིན་ཟེར་ཞུ་ནི་ལགས། ད་ད་ལྟོ་ལས་གཞུང་ལམ་མེན་མས། ད་ཧེ་མ་སྤྱི་ལོ་1981་ནང་ལས་ད་སོ་སོ་སྦེ་གི་ག་རི་ལམ་གཞུང་ལམ་ཨིནམ་ལས་བརྟེན་ཏེ་གི་སྦེ་ད་ང་བཅས་ར་དེ་སྒང་ནང་ལུ་ང་བཅས་ར་བཀལ་ར་མ་བཀལ་ཟེར་ཞུ་ནི། ད་ང་བཅས་མ་བཀལ་བའི་གི་ཧེ་མ་ལས་ར་ཁོང་གཞུང་གིས་གནང་ནི་དེ་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནངས་པ་ད་ག་རི་གཞུང་ལམ་འདི་གནམ་མེད་ས་མེད་ཁག་ཆེ། ད་ཁག་ཆེཝ་ལས་བརྟེན་ཏེ་གི་སྦེ་དེ་འབད་རུང་ད་ད་རིས་ནངས་པ་ག་དེ་ག་ཅི་གི་དཀའ་ངལ་ཡོདཔ་སྨོ་ཟེར་བ་ཅིན་གདོང་ལེན་ག་ཅི་ལས་བརྟེན་ཏེ་ཡོདཔ་སྨོ་ཟེར་བ་ཅིན་ང་བཅས་ར་ད་ཕྱགས་སྙིགས་ཀྱི་སྐོར་ལས་ཨིན་ཟེར་ཞུ་ནི་ལགས། ད་ཕྱགས་སྙིགས་འདི་ང་བཅས་ར་ནཱ་ཧེ་མ་ཧ་ལམ་ཅིག་ག་རི་ལམ་གྱི་འོག་ལས་ལམ་གྱི་འོག་ལས་སྦེ་བཙུགས་བཏང་ཨ་ནི་སྦེ་བཀོ་བཏང་སྦེ་འབདཝ་ད་ལུ་ཨ་ནི་འདི་ཏེ་སྟབས་མ་བདེཝ་ཅིག་ཡོད་ཟེར་ཞུ་ནི་ལགས། གཅིག་འདི་སོ་སོ་འདི་འབད་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་ད་བཀོ་མི་འདི་ག་ཨིན་ན་དེ་འབདཝ་ད་རི་རུབ་ཀྱི་ཤ་འདི་ཚུ་ཡང་ཨ་ནཱ་ལས་ཕར་བཀོ་སྦེ་འབདཝ་ད་ལུ་ང་བཅས་ར་ཞིབ་དཔྱད་ད་མི་སེར་གྱིས་ང་བཅས་ལུ་ད་ང་བཅས་ལུ་གནས་ཚུལ་ལྷོདཔ་ད་ལུ་ད་མི་སེར་གྱི་ཧོངས་ལས་ང་བཅས་ལུ་གནས་ཚུལ་ལྷོདཔ་ད་ལུ་ཨ་ནི་རི་རུབ་ཀྱི་དྲིམ་ཡོད་ཟེར་སླབ་སྦེ་འབདཝ་ད་ལུ་ཨ་ནཱ་འགྱོ་སྦེ་བལྟཝ་ད་ལུ་འབདན་ཏེ་ང་བཅས་ར་རི་རུབ་ཀྱི་ཤ་འདི་ཚུ་ཡང་མར་ལམ་ཁ་གི་མར་ལས་སྦེ་བཀོ། ཨ་ནི་བཟུམ་གྱི་སྟབས་མ་བདེཝ་ཡོད་ཟེར་ཞུ་ནི་ལགས། ཏེ་གསུམ་པ་འབདཝ་ད་ལུ་ང་བཅས་ཀྱི་འདི་ནང་ལུ་སེམས་ཅན་འདི་ཚུ་ཡང་ཏེ་འདི་ནང་ལུ་རེ་རེ་གཉིས་གཉིས་ཀྱི་བ་དང་གླང་འདི་ཚུ་གིས་ཁོང་ང་བཅས་སྣང་བ་མེད་པར་སྦེ་ཏེ་ང་བཅས་ལུ་ད་ཨ་ནི་བཟུམ་སྦེ་གི་མར་ལས་སྦེ་ཀོམ་པི་ལེན་ལྷོད་དེ་གི་སྦེ་ད་ཨ་ནི་སྦེ་འགྱོ་སྦེ་ཐོན་འགྱོ་ར་ཕར་ས་གོ་ནང་ལུ་འགྱོ་སྦེ་འབདཝ་ད་ལུ་ཨ་ནི་བཟུམ་སྦེ་གི་སྟབས་མ་བདེཝ་ཅིག་འདུག་ལགས། ཏེ་བ་དང་གླང་འདི་ཚུ་ཨ་ནི་ཁོང་ར་གི་ཏེ་ག་ཏེ་འབག་དགོཔ་ཨིན་ན་མེན་པར་འབད་ཞིན་ན་ཏེ་ཨ་ནི་འབག་ས་གི་ས་གོ་ནང་མེན་པར་འབད་ཞིན་ན་ཨ་ནཱ་ལས་ཕར་བསདཔ་མས་ཟེར་ཨ་ནི་བཟུམ་སྦེ་གི་ཁྲིམས་དང་འགལ་བའི་གི་ཏེ་ཨ་ནི་བཟུམ་སྦེ་ཏེ་ང་བཅས་ལུ་ཏེ་རི་པོརཊ་ཡོདཔ་མས་ཟེར་ཞུ་ནི་ལགས། འཕྲལ་ཁམས་ཅིག་ཁར་ལུ་ཏེ་ཟླཝ་གཅིག་ཡང་མ་འགྱོ་ཏེ་ཨ་ནི་བ་འདི་ཚུ་བསད་ད་ཨ་ནི་བཟུམ་སྦེ་གི་ཨ་ནི་བཟུམ་སྦེ་འབདཝ་ད་སྟབས་མ་བདེཝ་ཅིག་ད་འགྱོ་ཡི་ཟེར་ཞུ་ནི་ལགས། རྒེད་འོག་གིས་ག་ཅི་ཟེར་དོ་ལགས། ད་འདི་ནང་ལུ་རྒེད་འོག་གི་ཧོངས་ལས་འདི་ད་ཁྲིམས་ལས་འགལ་བའི་གི་ལཱ་ཨིན་མས། ཏེ་ང་བཅས་ཕྲང་ཕྲང་ས་ར་ཁྲིམས་སྲུང་འགག་སྡེ་ལུ་ཡང་ཕུལ་ནི་མེན་པར་འབད་ཞིན་ན་ང་བཅས་ར་ཁོང་འབབ་དྲག་དང་གཅིག་ཁར་སྦེ་འབྲེལ་བ་འཐབ། ཏེ་ཁོང་ལུ་ང་བཅས་རྒེད་འོག་དང་གཅིག་ཁར་རུབ་སྟེ་གི་སྦེ་ང་བཅས་ལུ་ཕར་འགྱོ་སྦེ་ད་ཞིབ་དཔྱད་འབད་བར་འགྱོཝ་ད་ལུ་ཨ་ནི་ང་བཅས་ཀྱིས་བཟུང་མས་ཟེར་ཞུ་ནི་ལགས། ཨ་ནི་སྟབས་མ་བདེཝ་ཅིག་ད་བ་བསད་ནི་དང་དེ་ལས་གླང་འདི་ཚུ་བུ་ཆུང་འདི་ཚུ་འཁྱིད་དེ་གི་སྦེ་ཚལ་པ་ནང་ལས་བསད་པའི་གི་ཨ་ནི་བཟུམ་མའི་དཀའ་ངལ་ཅིག་འདུག་ཟེར་ཞུ་ནི་ལགས། ལགས། འབབ་དྲག་དང་འབྲེལ་བ་འཐབ་དོ་ཟེར། དེ་ལས་གཅིག་འདི་ནཱ་ཨ་ནི་གུ་སྟབས་མ་བདེཝ་གུ་གཞི་བཟུང་འདི་གུ་ར་ཞུ་དགོ་པས་ཟེར། གཅིག་ནཱ་ཁྲོམ་གྱི་ཉེ་འདབས་ལུ་སྦེ་ཁྲིམས་འགལ་དང་འབྲེལ་བའི་གི་ལཱ་ད་ཅི་ནཱ་གིས་གསུངས་དོ་བཟུམ་སྦེ་གཅིག་འདི་ཨ་ནི་སྨྱོ་རྫས་ལོག་སྤྱོད་དང་འབྲེལ་བའི་གི་དཀའ་ངལ་ཤུགས་ཆེ་སུ་ཅིག་ཨ་ནི་མཚོ་གླིང་ཁ་གི་ས་གོ་ནང་ལས་ཕར་ཐོན་དོ་བཟུམ་མའི་གི་ཚོར་སྣང་ཅིག་འདུག། ཏེ་ས་གོ་ནང་འོང་སྟེ་ད་རུང་ཨ་ནི་བཟུམ་མའི་གི་སྟབས་མ་བདེཝ་ཐོན་དོ་ཟེར་ང་བཅས་ལུ་ཐུགས་འཆར་བཞེས་མི་ཐུགས་ཀྱི་ཚ་གྱང་བཞེས་མི་ལེ་ཤ་ཅིག་ར་འདུག་ཟེར། དེ་ཚུ་ཡང་རྒེད་འོག་གིས་གཟིགས་དོ་ག་ཟེར། ཧ་ལམ་ཅིག་ང་བཅས་ར་ཁྲིམས་ལས་འགལ་བའི་གི་ད་ད་རིས་ནངས་པ་ཏེ་ཨ་ལུ་ན་གཞོན་ནཱ་ལས་ཕར་གཡུས་ཁ་ལུ་སྡོད་ནི་དེ་གིས་ཧ་ལམ་ང་བཅས་ར་གནམ་དགུན་གྱི་སྐབས་སུ་ལུ་ངལ་གསོ་བཞག་པའི་གི་གནམ་འདི་ནང་ལུ་ང་བཅས་ར་ཏེ་ང་བཅས་ཁྲིམས་སྲུང་འགག་སྡེ་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ཨ་ལུ་འདི་ཚུ་ལུ་ང་བཅས་ཀྱིས་ནཱ་འདི་ནང་ལུ་གནམ་དགུན་གྱི་ངལ་གསོ་བཏངམ་རནམ་ད་ལུ་བཏངམ་ཚར་ཞིནམ་ལས་ང་བཅས་ར་རྒེད་འོག་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ད་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་འདི་ནང་ལུ་ད་ཨེ་ཝེར་ནེསི་པོརོ་གརམ་འདི་ཚུ་ལགས་ང་བཅས་ཀྱིས་ཏེ་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། སྤྱི་འོག་ནང་ལས་ཕར་འགྱོ་དེ་ལས་ཡར་ཁྲིམས་སྲུང་འགག་སྡེ་གི་ཧོངས་ལས་མ་བཏུབ་བཏུབ་སྦེ་ར་རྒྱབ་སྐྱོར་གནང་སྟེ་ཟེར་ཞུ་ནི་ལགས། ད་ཨ་ནི་སྨྱོ་རྫས་དང་གཅིག་ཁར་ཨ་ལུ་འདི་ཚུ་ཆང་གི་ནང་ལུ་ད་ཨ་ནི་བཟུམ་སྦེ་ལང་ཚོ་མ་ཐོན་ནི་གི་དོན་ལུ་ལང་ཚོ་ཐོན་ནི་གི་ཉེན་ཁ་ཡོད། ད་ཨ་ནི་བཟུམ་སྦེ་གི་ཁྲིམས་ལས་འགལ་བའི་གི་ལཱ་འདི་ཚུ་ཨིན་མས། ཏེ་ང་བཅས་ར་ཨ་ཙི་ཅིག་འདི་ནང་ལུ་ཏེ་ང་བཅས་ཀྱིས་རྒྱབ་སྐྱོར་རྒེད་འོག་དང་གཅིག་ཁར་ཏེ་རྒྱབ་སྐྱོར་འབད་དོ་འདྲཝ་ཅིག་འབད་བ་ཅིན་ད་ཨ་ནི་བཟུམ་མའི་གི་ང་བཅས་བཀག་ཐབས་འབད་ཚུགས་པས་ཟེར་ཡར་ལས་སྦེ་ཨ་ནི་བཟུམ་མའི་གི་རྒྱབ་སྐྱོར་ཁྱོད་ར་གི་ཧོངས་ལས་གནང་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཧོངས་ལས་ཕུལ་ཆོག་ཆོག་སྦེ་ར་ཡོད་ཟེར་གསུང་ནི་འདི་གིས་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་སྤྱི་འོག་ནང་ལས་ཕར་འགྱོ་ཏེ་ཁོང་ང་བཅས་ར་ཏེ་འདི་ནང་ལུ་ཚོགས་ཆུང་ཅིག་བཟོ་སྟེ་གི་སྦེ་ཕར་འགྱོཝ་ད་ལུ་ཨ་ནི་བཟུམ་མའི་གི་གོ་བརྡ་བརྡ་སྤྲོད་འབད་ནི་གི་དོན་ལུ་ཨ་ནི་འདི་ཚུ་ཡང་ང་བཅས་ཀྱིས་ར་ཏེ་ལོ་གཅིག་ནང་ལུ་ཚར་རེ་འབད་ནི་ཡོད་ཟེར་ཞུ་ནི་ཨིན་ལགས། ལགས། འདི་ཚུ་ཡང་མར་ཕབ་རྐྱབ་ནི་གི་དོན་ལུ་དཀའ་ངལ་སེལ་ཐབས་ཀྱི་ཐབས་ཤེས་ཅིག་ཏེ་འབྲེལ་བ་ཡོད་པའི་གི་ལས་སྡེ་དང་གཙུག་སྡེ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་སྦེ་གོ་བ་བརྡ་སྤྲོད་རེ་འབད་དོ་ཟེར། གནམ་མེད་ས་མེད་བཀའ་དྲིན་ཆེ་ཟེར། ནཱ་ཅིག་རྒེད་འོག་གི་གནས་ཚད་ཁར་ལུ་ད་ལོ་ལྔ་འཆར་གཞི་རྐྱངམ་ཅིག་མེན་པར་ཡན་ལག་དང་ཡན་ལག་གི་དེ་ལས་ལས་འགུལ་ལས་འདྲ་མི་འདྲ་ལེ་ཤ་འོང་དོ་པ་སྨོ་ལགས། གཅིག་འདི་འཆར་གཞི་དང་འབྲེལ་བའི་གི་ལས་སྣ་བཟུམ་ཅིག་འབད་བ་ཅིན་ང་བཅས་ར་ལྕགས་ཀྱུ་འདྲ་མི་གི་རཝ་བཀོ་ནི་འདི་ཨིན་པས་ཟེར། ཨ་ནི་གི་ཐད་ཁར་ལྷོདཔ་ད་ནཱ་མཚོ་གླིང་ཁ་ལུ་ཏེ་ཨ་ནི་ཅིག་འདུག་ཟེར། ད་རྒེད་འོག་གིས་རྩིས་བདའ་བཏང་རུང་མི་གིས་ཉན་མ་བཏུབ་ཟེར། ད་ཨ་ནི་འབདཝ་ད་གུང་པ་ཁ་ཡིབ་སྟེ་གི་སྦེ་རེ་རེ་བཞིན་དུ་ལུ་འགན་ཁུར་བཀལ་དགོ་པའི་གི་ལམ་ལུགས་ཨིན་པས། ཨིན་རུང་ནཱ་མི་གིས་ཉན་མ་བཏུབ་པའི་སྒང་ལས་གཅིག་དང་གཉིས་ཀྱི་ཞོར་ཁ་ལས་འབདཝ་ད་ག་ར་ལུ་ཐོ་ཕོག་དོ་ཟེར། ཨ་ནི་ཅིག་རྒེད་འོག་གིས་མ་པ་ལས་ཤུམ་སྦེ་ར་མཁྱེན་དོ་འོང་ལགས། དེ་འབདཝ་ད་ཐབས་ཤེས་གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་ནང་གནམ་མེད་ས་མེད་ཐབས་ཆག་ལུས་དོ་བཟུམ་སྦེ་ཨ་ནི་སྦེ་འདུག་ཟེར་ནཱ། ཨ་ནི་ཅིག་ད་ང་བཅས་ར་ལྕགས་ཀྱི་དྲ་མིག་རཝ་འདི་ད་གཞུང་ལྟེ་བ་གི་ཧོངས་ལས་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་ར་གནང་ཡི་ཟེར་ཞུ་ནི་ལགས། ད་ང་བཅས་ར་གཙོ་བོ་ར་ཏེ་ཨ་ནི་འདི་ཀོསཊ་ཤེ་རིང་བེ་སིས་ནང་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་ལཱ་འབད་ནི་འདི་ད་མི་སེར་གྱི་ཧོངས་ལས་ཏེ་ང་བཅས་ར་ད་ཨ་ནི་འདི་མི་སེར་གྱི་ཧོངས་ལས་འབད་དགོཔ་སྦེ། ད་ང་བཅས་ར་ཡར་གཞུང་ལྟེ་བ་གི་ཧོངས་ལས་ག་ཅི་གནངམ་སྨོ་ཟེར་བ་ཅིན་ལྕགས་ཕྱེ་གི་རིགས་འདི་ཚུ་དང་བྱེམ་རྡོ་རུ་རྡོ་ཨ་ནི་འདི་ཚུ་གནང་སྟེ་གི་སྒང་འབདཝ་ད་ལུ་ང་བཅས་ར་ཡར་ལས་སྦེ་ད་སི་མེནཊ་འདི་ཚུ་ཡར་ལས་གནང་། ལྕགས་ཀྱི་རོ་འདི་ཚུ་ག་ར་ཡར་ལས་སྦེ་མ་བཏུབ་བཏུབ་སྦེ་ར་གནང་སྟེ་ཡོདཔ་ད་ལུ་ང་བཅས་ར་ནཱ་འདི་ཏེ་ང་བཅས་ར་བཟོ་ནི་དང་ད་ཨ་ནི་རྡོ་འདི་ཚུ་ཕར་ད་ག་ཏེ་ལས་ཕར་བསྐྱལ་དགོཔ་ཨིན་ན་རོ་འདི་ཚུ་ལྷོང་དགོཔ་སྦེ་བཟོ་དགོཔ་སྦེ། ད་ཨ་ནི་འབདཝ་ད་ལུ་ཨ་ནི་བཟོ་ནི་གི་དོན་ལུ་འདི་ད་ང་བཅས་ར་མི་སེར་གྱི་ཧོངས་ལས་ཏི་རུ་བསྡུ་ཞིན་ན་སྦེ་ཡང་ཅིན་མེན་ང་བཅས་ར་ད་ཏི་རུ་ར་མེད་པ་ཅིན་འདི་ད་ལོ་ཁོང་ར་གིས་སྦེ་ད་ལཱ་ག་དེམ་ཅིག་ད་ཉིནམ་ག་དེམ་ཅིག་ཁོང་གིས་ཞབས་ཏོག་སྦེ་འབད་དགོཔ་འབད་བས་ན། ཨ་ནི་འདི་ཚུ་རྩིས་རྐྱབ་སྟེ་གི་སྦེ་འབདཝ་ད་ལུ་ཏེ་མང་ཤོས་འདི་ར་བརྒྱ་ཆ་ལས་འབད་བ་ཅིན་བརྒྱ་ཆ་འདི་ཏེ་ང་གིས་ཞུ་མི་ཚུགས། ཏེ་འབདཝ་ད་བརྒྱ་ཆ་ལས་འབད་བ་ཅིན་ད་95ལས་ལྔ་ཚུན་ཚོད་ར་ཁོང་མི་སེར་གྱི་ཧོངས་ལས་ཏེ་ང་བཅས་ར་ཏི་རུ་འདི་ར་སྤྲོད་ནི། ད་ཏི་རུ་འདི་ར་སྤྲོད་ཞིན་ན་སྦེ་མི་སྡེ་ཁག་འབག་ལུ་སྤྲོད་རྩིས་སྤྲོད་པ་ཅིན་ང་བཅས་ར་ཨ་རྒས་ཨང་རྒས་ཁྱིམ་ནང་ལས་ཕར་ཡོད་མི་འདི་ཚུ་ང་བཅས་ར་ཨ་ལུ་གཞོནམ་འདི་ཚུ་ག་ནི་ག་ཡང་མེད། ད་ང་བཅས་འདི་ཕར་ལུ་གཏན་འཇགས་ར་ཕར་ས་གོ་གུ་ལཱ་འབད་བ་འདི་ང་བཅས་ལྷོད་མི་ཚུགས། ལྷོད་དེ་གི་འབད་ས་ཅིག་རུང་ལཱ་འདི་ང་བཅས་ཤུགས་ཚད་འདི་སྟོན་མི་ཚུགས་ཟེར། རོགས་དང་འདྲན་འདྲ་སྦེ་ང་བཅས་ཀྱིས་ཤུགས་ཚད་འདི་སྟོན་མི་ཚུགས་ཟེར། ད་ཨ་ནི་སྦེ་ཞུ་ནི་འདི་གིས་ང་བཅས་ར་མི་སེར་གྱི་ད་ས་ཆ་ད་མི་གཅིག་གི་ས་ཆ་ག་དེམ་ཅིག་ཡོདཔ་ཨིན་ན། ཨ་ནི་དང་ལྟར་དུ་སྦེ་ད་ང་བཅས་ར་ས་གོ་ག་དེམ་ཅིག་ནང་ལུ་རོགས་རྐྱབ་དགོཔ་ཨིན་ན། ཨ་ནི་འདི་ཚུ་ཡང་ག་ར་ལེགས་ཤོམ་སྦེ་ཧིང་སངས་སངས་སྦེ་མཇལ་ཏེ་གི་སྦེ་མི་གུང་པ་གུང་པ་མེན་པར་འབད་ཞིན་ན་ས་ཆ་འདི་ག་དེམ་ཅིག་ཡོདཔ་ཨིན་ན། ཨ་ནི་འདི་ཚུ་ལུ་རྩིས་བལྟ་སྟེ་གི་སྦེ་ ད་སྡེ་སྲིད་ལུ་ཏི་རུ་འདི་ང་བཅས་ར་ས་ཆ་སྡེ་སྲིད་ལུ་ག་དེམ་ཅིག་ཕོགཔ་ཨིན་ན་ཨ་ནི་ད་ཨེ་ཀར་གཅིག་འབད་བ་ཅིན་ཨེ་ཀར་གཅིག་ནང་ལུ་སྡེ་སྲིད་འདི་100་འོང་མས་སྨོ་ཤིག་ལགས། ད་100་འབད་བ་ཅིན་ད་ཨེ་ཀར་2་ལུ་འབད་བ་ཅིན་200་སྨོ་ཤིག་ལགས། ཨ་ནི་བཟུམ་འབད་དེ་གིས་སྦེ་ད་ཌེ་སི་མཱལ་ལུ་འབད་བ་ཅིན་ལ་ལུ་ཅིག་འདི་ད་ང་བཅས་ར་ཏི་རུ་ད་17་དེ་ཅིག་ཕོག་པས་ཟེར་ཞུ་ནི་ལགས། 17་དེ་ཅིག་ཕོག་པས། ལ་ལུ་ཅིག་18་དེ་ཅིག་ཕོག་མས་ལགས། ང་བཅས་ས་གོ་དང་རིན་ཐང་ག་དེམ་ཅིག་ཡོདཔ་ཨིན་ན་ཨ་ནི་དང་ལྟར་དུ་སྦེ་ར་ང་བཅས་ཀྱིས་ཏེ་ཕོག་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་ཧ་ལམ་ཅིག་རོགས་རྐྱབ་ཚརཝ་ད་ང་བཅས་ཀྱིས་ཏེ་དེ་ནང་ལུ་ཏི་རུ་བསྡུ་མ་ཚུགས། ཏི་རུ་མི་སེར་གྱི་ཧོངས་ལས་ཁོང་གིས་གནང་མ་ཚུགས། ཏེ་ཨ་ནི་བཟུམ་མའི་གི་དཀའ་ངལ་ཨ་ཙི་རེ་ཡོད། ཏེ་ལ་ལུ་ཅིག་ནི་ང་བཅས་འབྲེལ་བ་ཡང་འཐབ་མ་ཚུགས། ཏེ་ང་བཅས་ས་གི་ཇོ་བདག་འདི་ག་ཨིན་ན་ངོ་མ་ཤེས་པར་སྦེ་ཏེ་ཧེ་མ་ཡོད་མི་གི་འགྲུལ་འཕྲིན་ཨང་ལུ་ཀོལ་ཕུལ་སོང་། ཏེ་ཨ་ནི་འདི་ཏེ་འབྲེལ་བ་ཏེ་ཨ་ནི་སྦྱིན་བདག་འདི་དང་མ་འཛིན་པར་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབད་བའི་གི་ནམ་དུས་ནང་ལུ་ང་བཅས་ར་ད་ལྟོ་ཁག་འབག་གི་ལཱ་མཇུག་བསྡུ་ར་ཏེ་ལ་ལུ་ཅིག་གིས་ཏེ་ཟླཝ་བརྒྱད་བརྒྱད་རེ་ཡར་སོ་ཡི་ལགས། ཏེ་ང་བཅས་ཀྱིས་ཏི་རུ་སྤྲོད་མ་ཚུགས་ལགས། ཨ་ནི་བཟུམ་མའི་གི་དཀའ་ངལ་མི་སྡེ་ཁག་འབག་ལུ་སྤྲོད་དེ་གིས་སྦེ་འབད་བཅུགཔ་ཨིན་ན་ལགས། འབད་བཅུགཔ་ཨིན་ལགས། ཨ་ནི་ལཱ་འདི་ད་ཧིང་སངས་ས་སྦེ་ཁོང་གིས་ཏེ་ང་བཅས་རྒེད་འོག་གི་ཧོངས་ལས་ཏེ་ང་བཅས་ར་ནཱ་ཏེ་ཁོང་ལུ་སྤྲོད། ཏེ་ཁོང་ར་གིས་ལཱ་འདི་ཚུ་མཇུག་བསྡུ། མཇུག་བསྡུ་མི་གིས་མཇུག་བསྡུ། ལ་ལུ་ཅིག་གིས་མཇུག་བསྡུ་ནི་གི་སྡེ་ཁག་ལུ་ཡོད་ཅི་ཟེར་ཞུ་ནི་ལགས། ལགས། ཏེ་ཅིག་ཨ་ནི་ད་ལྕགས་ཀྱུ་འདྲ་མི་གི་རཝ་བགོ་ནི་འདི་མི་སེར་ཁོང་ར་ཚུ་ལས་ཏི་རུ་བསྡུ། དེ་ལས་རྒེད་འོག་གིས་འགོ་འདྲེན་འཐབ་ཞིནམ་ན་མི་སྡེ་ཁག་འབག་ལུ་སྤྲོདཔ་མས་པ་སྨོ་ལགས། ཏེ་ལ་ལུ་ཅིག་གིས་མ་པ་ཨིན་ག་མེན་ག་འདི་ནཱ་ཁྲི་འཛིན་ཁྱོད་ར་གིས་གསལ་ཏེ་གིས་སྦེ་གསུང་དགོ་ནི་མས་ཟེར་ག་ཅི་བཤདཔ་མས་ཟེར་བ་ཅིན་ད་མི་སྡེ་ཁག་འབག་ལུ་སྤྲོདཔ་ད་ནི་མི་སྡེ་ཁག་འབག་ལུ་སྤྲོད་ཐངས་ཀྱི་ལམ་ལུགས་འདི་ཧིང་སངས་ས་ཅིག་སྦེ་མི་འོང་པས་ཟེར། ཏེ་ང་བཅས་ཀྱིས་ལན་ག་ཅི་ཕུལ་དོ་ཟེར་བ་ཅིན་མི་སྡེ་ཁག་འབག་ལུ་སྤྲོད་ཐངས་ཀྱི་ལམ་ལུགས་ར་ཡོད་རུང་རྒེད་འོག་གིས་ཨ་ནི་སྦེ་ཁྲིད་དེ་མཛད་དོ་འོང་ཟེར་བའི་གི་རེ་བ་རེ་ཆེ་ཅིག་ཡོད་ལགས། ཨ་ནི་འབདཝ་ད་མི་སྡེ་ཁག་འབག་ལུ་སྤྲོདཔ་ད་ལུ་རྒེད་འོག་གིས་མི་སྡེ་ཁག་འབག་ལུ་འགན་འཁྲི་ཅན་དྭངས་གསལ་ཅན་སྦེ་མི་སེར་གྱིས་སྨོ་ལགས། ཕར་ཧིང་སངས་ས་སྦེ་སྤྲོད་དགོཔ་ཁག་ཆེ་བས་ལགས། ཨ་ནི་འབདཝ་ད་ག་དེ་སྦེ་མཛད་དོ་ལགས། ཨ་ནི་མི་སྡེ་ཁག་འབག་ལུ་སྤྲོད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་མཛད་དོ་ཟེར། ད་ང་བཅས་ཀྱིས་མི་སྡེ་ཁག་འབག་ལུ་སྤྲོད་ནི་གི་ཨ་ནི་ད་ལམ་ལུགས་ལ་ལྟར་དུ་ལམ་སྟོན་དང་ལྟར་དུ་སྦེ་ར་ང་བཅས་ཀྱིས་གའིཌ་ལའིནསི་དང་ལྟར་དུ་སྦེ་ར་ང་བཅས་ཀྱིས་སྤྲོད་དོ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་འདི་ཏེ་ང་བཅས་ར་ཁག་འབག་ཟེར་རུང་མི་གཅིག་ལུ་སྤྱི་འོག་གཅིག་གི་ལཱ་གི་ལཱ་འགན་ཚུ་ག་ར་ད་ཨ་ནི་ག་ཅི་ལོ་ལས་སྣ་འདི་གིས་ཁོང་ར་ལཱ་འབད་དགོཔ་ག་ར་མི་གཅིག་ལུ་མེན་པར་འབད་ཞིན་ན་ང་བཅས་ཀྱིས་དཔེ་དཔེ་ལས་ད་ང་བཅས་ར་ཀི་ལོ་མི་ཊར་ད་གཅིག་མེན་མེན་གཉིས་མེན་མེན་ལགས། ཀི་ལོ་མི་ཊར་འདི་འབད་བ་ཅིན་ཏེ་ད་ག་ར་བསྡོམས་ད་ལུ་ད་ཀི་ལོ་མི་ཊར་17་དེ་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་གཅིག་གིས་ད་ཨ་ནི་མི་གཅིག་གི་དོན་ལུ་ཡང་ཅིན་མ་ཁག་འབག་གཅིག་ལུ་བྱིན་ད་པ་ཅིན་འདི་ཏེ་ད་ང་བཅས་ར་ཁོང་གི་ཚད་དང་འགལ་ཏེ་གིས་སྦེ་འགྱོཝ་མས་ཟེར་ཞུ་ནི་ལགས། ང་བཅས་ར་ཏི་རུ་འདི་ད་ཁག་འབག་ལུ་སྤྲོད་མི་གི་ད་ང་བཅས་ར་ག་དེམ་ཅིག་ནང་ལས་ག་དེམ་ཅིག་ཐོབ་ཐང་ག་དེམ་ཅིག་ཡོདཔ་སྨོ་ཟེར་བ་ཅིན་ས་ཡ་གཅིག་དང་ཚག་ལྔ། ས་ཡ་གཅིག་དང་ཚག་ལྔ་འབད་བ་ཅིན་ད་འབུམ་ལས་འབད་བ་ཅིན་འབུམ་15་དེ་ཅིག་ཨིན་ཟེར་ཞུ་ནི་ལགས། ཨ་ནི་གི་འོག་འཇུག་སྦེ་ད་ཨ་ནི་གི་འོག་འཇུག་སྦེ་ད་ང་བཅས་ཀྱིས་ཁག་འབག་གཅིག་ལུ་སྤྲོད་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སོ་སོ་ལུ་སོ་སོ་སྦེ་ར་སྤྲོད་པས་ལགས། ཁག་འབག་མི་སྡེ་ཁག་འབག་ནང་ལུ་དང་འདོད་བསྐྱེད་དེ་གིས་སྦེ་ འོང་མི་ཆ་ཁྱབ་ལུ་བཅའ་མར་གཏོགས་མི་ཆ་ཁྱབ་བགོ་བཀྲམ་འབད་དེ་གིས་ བགོ་བཀྲམ་འབད་དེ་གིས་སྦེ་ད་ལ་ལུ་ཅིག་ལུ་ད་བགོ་བཀྲམ་འབད་ད་ཨ་ནི་བཅའ་མར་མ་གཏོགས་མ་ཚུགས་མི་འདི་ཚུ་འདི་ཁོང་བཅའ་མར་མ་གཏོགས་མི་ཆ་ཁྱབ་ལུ་ང་བཅས་ཀྱིས་ད་འབོ་ཞིན་ན་སྦེ་ད་ཨིན་ཅི་མིན་ཅི་ཁོང་ལུ་འབད་དགོཔ་ཟེར་མེན་པར་འབད་ཞིན་ན་བཅའ་མར་གཏོགས་མི་འདི་ལུ་ང་བཅས་ཀྱིས་ཧེ་མ་ལས་ར་ང་བཅས་ཀྱིས་ཏེ་འདི་འབད་ཐངས་ར་དེ་སྦེ་ཨིན་མས་ཟེར་ཞུ་ནི་ལགས། ད་བཅའ་མར་གཏོགས་མི་ཡོད་མི་དེ་ལུ་འབྲེལ་བ་གཏོགས་པ་འབྲེལ་གཏོགས་འབད་བར་འོང་མི་ཆ་ཁྱབ་ལུ་འདི་ང་བཅས་རྒེད་འོག་གི་ཧོངས་ལས་ད་ཨ་ནི་བཟུམ་མའི་གི་ལས་འགུལ་ཡོད། ཨ་ནི་བཟུམ་མའི་གི་ལས་སྣ་ཅིག་ཡོད། ཏེ་བཅའ་མར་གཏོགས་མི་ཁྱོད་ར་གིས་དང་འདོད་ཡོད་དོ་འབད་བ་ཅིན་ཨ་ནེམ་ཅིག་ཁར་ལུ་ད་རྒེད་འོག་གི་ཡིག་ཚང་ནང་བྱོན་ད་ཟེར་མི་ཅིག་ང་བཅས་ཧོངས་ལས་ཡི་གུ་ཅིག་ཕུལ་དོ་ལགས། དེ་ལས་སྦེ་སྤྲོད། ཏེ་སྤྲོད། ཏེ་ཁོ་ར་ཁག་འབག་འབད་མི་འདི་ཚུ་ད་ཡི་གུ་གི་ཐོག་ལས་སྦེ་ཡིག་ཐོག་གི་ཐོག་ལས་སྦེ་ཁོ་ར་བཅའ་མར་གཏོགས་པར་འོང་མས་ཟེར་ཞུ་ནི་ལགས། ད་ཅི་ནི་རྒེད་འོག་ནང་ལུ་མི་སྡེ་ཁག་འབག་གི་ཕན་ཡང་ཐོབ་མས། ལ་ལུ་ཅིག་ནང་ལ་ལུ་ཅིག་ནང་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ད་མི་སྡེ་ཁག་འབག་ནང་ལུ་སྤྲོ་བ་བསྐྱེད་དང་འདོད་བསྐྱེད་དེ་གིས་སྦེ་ནཱ་བཅའ་མར་གཏོགས་པར་བྱོན་མི་ཚུ་ནཱ་ས་གོ་ནང་གི་མི་ར་ཨིན་པས་ཏེ་སྨོ་ལགས། རྒེད་འོག་གི་མི་ར་འབདཝ་ད་ཕར་ལཱ་གི་སྤུས་ཚད་ནང་ལུ་མཐོ་ཅིག་ཕོགཔ་མས་ཟེར་མི་སེར་ཚུ་གིས་བསམ་འཆར་ཨ་ནི་སྦེ་བཤད་མི་འདུག་ལགས། ག་ཅི་སྦེ་ཟེར་བ་ཅིན་ད་རྒཔོ་ཚུ་བཙག་འཐུ་ལས་གྲུབ་དགོ་པས། བཙག་འཐུ་ལས་གྲུབ་དགོཔ་ད་རྒྱབ་སྐྱོར་འདི་ནཱ་ས་གོ་གི་མི་གིས་ར་འབད་དགོ་པས་ཟེར། འབད་དགོ་པས་འབདཝ་ད་ཨ་ནི་སྤུས་ཚད་སྒྲིང་སྒྲིང་མེད། ལཱ་དུས་ཚོད་ཁར་མཇུག་བསྡུ་མ་ཚུགསཔ་ད་ལུ་རྒེད་འོག་གི་དུས་ཚོད་ཁར་ལུ་རྩིས་ད་ཅིག་མི་བཏང་པས་ཟེར། དེ་ལས་ཧ་ལམ་ཅིག་སྦེ་མི་སེར་ལུ་ཕན་ཡང་མ་ཐོགསཔ་ཅིག་ལཱ་ཡང་མཇུག་བསྡུ་མི་བཏུབ་ཅིག་སྦེ་ཏེ་རྒཔོ་གི་གནས་ཡུན་འདི་ཚང་སྦེ་ཨ་ནི་སྦེ་ལྷག་མཇུག་ལུས་མི་ལེ་ཤ་འདུག་པ་ལགས། ཨ་ནི་འབདཝ་ད་རྒཔོ་ཚུ་གིས་ཨ་ནི་མི་སྡེ་ཁག་འབགཔ་ཚུ་བར་ན་བཙུགས་ཏེ་གི་སྦེ་ར་ལཱ་དུས་ཚོད་ཁར་མཇུག་བསྡུ་ནི་དུས་ཚོད་ཁར་མཇུག་བསྡུ་བའི་ཁར་ལུ་སྤུས་ཚད་སྒྲིང་སྒྲིང་མི་སེར་ལུ་ཕན་ཐོགས་སྦེ་བཟོ་དགོཔ་འདི་ཁག་ཆེ་བས་ལགས། འདི་ཅིག་ག་དེ་སྦེ་མཛད་དོ་ཟེར་རྟིང་བདའ་སྟེ། ད་ཨ་ནི་སྐོར་ལས་ཞུ་དོ་འདྲཝ་ཅིག་འབད་བ་ཅིན་ཏེ་སྤྱིར་བཏང་ཁག་འབགཔ་ཏེ་ག་ར་ཏེ་ང་བཅས་ར་ད་ཏེ་ཁག་འབགཔ་ལུ་སྤྱིར་བཏང་གི་ཁག་འབགཔ་ལུ་ཞུ་དོ་འདྲཝ་ཅིག་འབད་བ་ཅིན་ལ་ལུ་ཅིག་གིས་ཏེ་སྤུས་ཚད་ལེགས་ཤོམ་སྦེ་ར་སྟོནམ་མས་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ར་མི་སྡེ་ཁག་འབགཔ་ལུ་འབད་བ་ཅིན་ཏེ་རེ་རེ་གཉིས་གཉིས་ཀྱིས་ཨ་ཙི་ཅིག་དེ་ནང་ལུ་སྤུས་ཚད་མེད་དོ་བཟུམ་ཅིག་སྦེ་རེ་རེ་གཉིས་གཉིས་ཀྱིས་འོངམ་མས་ཟེར་ཞུ་ནི་ལགས། ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ག་ར་བཅའ་མར་གཏོགས་མི་ཆ་ཁྱབ་ཀྱིས་ད་ཨ་ནི་བཟུམ་མའི་གི་གྲུབ་འབྲས་ལེགས་ཤོམ་སྦེ་སྤུས་ཚད་ལེགས་ཤོམ་སྦེ་ཐོནམ་མས་ཟེར་མི་བརྒྱ་དང་ཕུ་ལས་ར་མེན། དེ་འབདཝ་ད་བརྒྱ་ཆ་ལས་བརྒྱ་ཆ་90་དེ་ཅིག་འདི་ཏེ་བཅའ་མར་གཏོགས་མི་ཆ་ཁྱབ་འདི་ཁོང་ར་གི་འགན་ཁུར་ཨིན། ང་ར་གིས་ར་ད་ག་རི་ལམ་འདི་འདི་ནང་ལུ་ཉམས་བཅོས་འབད་མི་གི་ཧེ་མ་ལས་བསལ་ཏེ་ཡོད་མི་གི་ག་རི་ལམ་ཉམས་བཅོས་འབད་མི་འདི་ནང་ལུ་ང་བཅས་ཅིག་རྐྱབ་མི་ཡོད་འདི་ཚུ་ཏེ་RRM ཝཱལ་ཟེར་མི་འདི་ཚུ་གེ་བིན་ཝཱལ་འདི་ཚུ་ཡོད་མི་འདི་ཚུ་འདི་ང་བཅས་ར་ཉམས་བཅོས་འབད་མི་འདི་ཚུ་འདི་གསརཔ་སྦེ་མེན་པར་འབད་ཞིན་ན་ང་བཅས་ར་ཉམས་བཅོས་འབད་མི་འདི་ཚུ་དེ་ལས་ཆམ་ཆིམ་འདི་ཚུ་འདི་ང་བཅས་ར་གསརཔ་ཡོད་དེ་གིས་འབད་ས་ཅིག་རུང་ཐབས་ར་མེད། ད་ཨ་ནི་འབདཝ་ད་ལུ་ང་བཅས་ར་མི་སེར་གྱིས་བཅའ་མར་གཏོགས་མི་ཡོད་པ་འབད་བ་ཅིན་མི་སྡེ་ཁག་འབགཔ་ལུ་ར་རྩིས་སྤྲོད་འབད་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད། ད་ཨ་ནི་འདི་སྤུས་ཚད་ཀྱི་སྐོར་ལས་ཞུ་དོ་འདྲཝ་ཅིག་འབད་བ་ཅིན་སྤུས་ཚད་འདི་ལེགས་ཤོམ་སྦེ་ར་འོངམ་མས་ཟེར་ཞུ་ནི་ལགས། ད་ང་བཅས་ར་སྤྱིར་བཏང་ལུ་ང་བཅས་ར་ད་ང་བཅས་ཀྱི་ད་དེ་ནང་ལུ་སྤྱིར་བཏང་ཁོ་ལུ་བལྟ་སྦེ་སྦེ་དེ་ལས་ང་བཅས་ར་སྤྱིར་བཏང་གི་ཁག་འབགཔ་ལུ་བལྟ་སྦེ་འབདཝ་ད་ལ་ལུ་ཅིག་གིས་འདི་ཏེ་མ་བཏུབ་བཏུབ་སྦེ་ར་གནངམ་མས་ལགས། ལ་ལུ་ཅིག་འདི་ཨ་ཙི་ཅིག་སྤུས་ཚད་ནང་ལས་མར་ཕབ་སྟེ་འདུག་ཟེར་ཞུ་ནི། ད་ཨ་ནི་བཟུམ་སྦེ་གི་འབདཝ་ད་ལུ་མི་སེར་ང་བཅས་ར་ནཱ་ཁག་འབགཔ་གི་མི་སྡེ་ཁག་འབགཔ་གི་ནང་ལས་ཏེ་ང་གིས་ད་ཅི་ཞུ་དོ་བཟུམ་སྦེ་ར་ཏེ་རེ་རེ་གཉིས་གཉིས་ཀྱིས་འདི་ཨ་ཙི་རེ་འདི་ནང་ལུ་ཁག་འབགཔ་ནང་ལུ་སྤུས་ཚད་ཨ་ཙི་ཅིག་མེད་དོ་བཟུམ་སྦེ། དེ་འབདཝ་ད་མང་ཤོས་འདི་གིས་ར་སྤུས་ཚད་འདི་སྤུས་ཚད་དང་བསྟུན་མི་གི་ལཱ་འདི་ར་འབདཝ་མས་ཟེར་ཞུ་ནི་ལགས། ལགས། ད་ནི་རྒེད་འོག་ལ་ལུ་ཅིག་ནང་ལུ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ལཱ་འདི་འཆར་གཞི་གི་ལཱ་འབདཝ་ད་ལུ་དང་པ་ར་ད་ནཱ་རྒེད་འོག་ནང་བཟུམ་ཅིག་འབད་བ་ཅིན་སྤྱི་འོག་ལྔ་འདུག་པ་སྨོ་ལགས། གཡུས་ཚན་ལེ་ཤ་འདུག། ཏེ་ཨ་ནི་འབདཝ་ད་གཙོ་རིམ་བཟུངམ་ད་ལུ་ཧེ་མ་འབད་དགོཔ་ཚུ་ཧེ་མ་མ་འབད་བར་དཀའ་ངལ་གནམ་མེད་ས་མེད་མེད་མི་ཚུ་ཧེ་མ་ཧེ་མ་དཀའ་ངལ་ཡོད་མི་ཚུ་རྟིང་བདའ་རྟིང་བདའ་ལུས་དོ་ཟེར། ནཱ་མཚོ་གླིང་ཁ་བཟུམ་ཅིག་འབད་བ་ཅིན་ཨ་ནི་བཟུམ་མའི་གི་ཉམས་མྱོང་མི་རེ་རེ་གཉིས་གཉིས་ཀྱིས་བཤདཔ་མས། ཨ་ནི་འབདཝ་ད་གཙོ་རིམ་བཟུངམ་ད་ལུ་འཆར་གཞི་གི་གཙོ་རིམ་བཟུངམ་ད་དང་པ་འདི་དཀའ་ངལ་ཨ་ནི་བཟུམ་ཡོད་མི་ནང་ང་བཅས་ཧེ་མ་འབད་ནི་ཟེར་མི་ཅིག་རྒེད་འོག་གི་འཆར་གཞི་བརྩམ་འབདཝ་ད་ཨ་ནེམ་ཅིག་མཛད་ནི་ཡོད་ག་ལགས། ག་དེ་སྦེ་ཡོད་ལགས་ཨ་ནི་ཅིག། རེ་རེ་གཉིས་གཉིས་ཀྱིས་འདི་ཏེ་ད་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི། ཏེ་ང་བཅས་ཀྱི་ལག་པ་ལུ་ཡོད་པ་ཅིན་ཏེ་ང་བཅས་ཀྱི་གཙོ་རིམ་འདི་མི་སེར་དང་གཅིག་ཁར་འབྲེལ་གཏོགས་འབད། ད་མར་འཛོམས་འདུ་རེ་འབད། འཛོམས་འདུ་རེ་བཀུག་སྦེ་འབདཝ་ད་ལུ་འཆར་གཞི་འདི་ཚུ་ག་དེ་སྦེ་ཡོདཔ་ཨིན་ན་གཙོ་རིམ་སྒྲུབ་ནི་དང་དེ་ལས་ཧེ་མ་ལས་ར་འཆར་གཞི་ནང་བརྩམས་ཏེ་ཡོད་མི་འདི་ལ་ལུ་ཅིག་འདི་ད་འདི་ནང་ལུ་ད་གཙོ་རིམ་དང་པ་ལུ་ད་གཞི་གུ་བཞག་མི་འདི་ལས་རིམ་བཞི་པ་ལུ་བཞི་པམ་གུ་བཞག་མི་འདི་ད་གཙོ་རིམ་གཉིས་པམ་ལུ་ད་གཙོ་རིམ་སྒྲུབ་དགོཔ་ཐོནམ་མས་ལགས། ད་ཨ་ནི་འབདཝ་ད་ལུ་ལ་ལུ་ཅིག་འདི་ང་བཅས་ཀྱིས་གཙོ་རིམ་དང་པམ་བཞག་མི་འདི་ཏེ་གཉིས་པམ་གུ་ཡར་སོ་ཡི། གཉིས་པམ་བཞག་མི་འདི་དང་པམ་ལུ་ཡར་སོ་ཡི་ལགས། ཏེ་ཨ་ནི་ཏེ་དེ་བ་དྲག་སྦེ་ང་གིས་ཞུ་དགོ་པས་མེད། ཏེ་ཨ་ནི་སྦེ་ང་བཅས་ར་ཧོན་ཏོ་ལས་ལགཔ་བཅག་དགོ་པས་མེད། ཏེ་ཨ་ནི་འབདཝ་ད་ལུ་དང་པ་དང་གཉིས་པ་ཁ་ཐུག་ལས་ཆགས་སྡང་ཕྱོགས་རིས་ཀྱི་དབང་ལུ་འདི་ཐལ་ནི་མེད། མེད་ལགས། ཨིན་རུང་ལཱ་འབད་ཐངས་ནང་ལུ་ཏོག་ཏོ་ཅིག་ལཱ་འབད་ཐངས་ནང་ལུ་ཨ་ནི་སྦེ་ཡར་སོ་ཡི། ཏེ་རོགས་ཀྱི་འབྲེལ་བ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱི་རྒེད་འོག་གི་ཧོན་ཏོ་ལས་ག་དེམ་ཅིག་ཏེ་ཨིན་ནི་འདི་ལས་སྣ་འདི་མི་འབད་མི་བཅག་ཟེར་སྦེ་མེན་པར་འབད་ཞིན་ན་དང་པམ་དང་གཉིས་པམ་ལུ་ཨ་ཙི་ལོ་གཅིག་གི་ཁྱད་པར་འདི་ཡར་སོ་ཡི་ཟེར་ཞུ་ནི། ལགས། ད་ཨ་ནི་འདི་ ལགས། གསུངས་པ་ཚུ་ཡོད་ག་ལགས། ཏེ་ང་ར་གི་ཧོན་ཏོ་ལས་འདི་འདི་ནང་ལུ་ད་ཨ་ནི་བཟུམ་མའི་གི་ལས་སྣ་གཅིག་འདི་མེན་ལེ་ཤ་འདི་མེན་པར་འབད་ཞིན་ན་གཅིག་འདི་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་གཅིག་ནང་བཏང་ནི་གི་ཐད་ཁར་འབདཝ་ད་ལུ་ཨ་ནི་སྦེ་ཡར་སོ་ཡི། ད་ཨ་ནི་འབདཝ་ད་ལུ་ཏེ་ད་ལྟོ་འདི་ཏེ་གཞུང་གིས་ལོག་སྟེ་ར་ཏེ་འབད་ནི་འདི་ར་ད་ལོ་གཅིག་གི་ནང་འཁོད་ར་ང་བཅས་ཀྱིས་འབད་ནི་གི་བཞག་ཡི་ཟེར་ཞུ་ནི་ལགས། གཙོ་རིམ་འབད་སའི་དུམ་གྲ་ཅིག་མཇུག་ཡར་སོ་ཡི། ཨིནམ་ད་ལུ་འདི་ཡང་བཀོ་མི་བཞག། འཕྲོ་མཐུད་དེ་ར་འབད་ནི་ཟེར། ལགས་སོ། བཀའ་དྲིན་ཆེ། ད་མཚོ་གླིང་ཁ་ད་ང་ར་གིས་ད་བཟུམ་མའི་གི་སྟབས་མ་བདེཝ་ཚུ་ཞུ་ཡི། ཁྲི་འཛིན་ཁྱོད་ར་གིས་འཆར་གཞི་13པ་ལས་བརྟེན་ཏེ་གིས་སྦེ་གྲུབ་འབྲས་ག་ཅི་ཐོན་དོ་ག། ལས་འགུལ་གཞན་མི་ཚུ་ག་དེ་སྦེ་འགྱོ་དེས་ག། མ་བཏུབ་བཏུབ་སྦེ་གསལ་གསུངས་དེས་ཟེར། ཨིན་རུང་ཏེ་ང་ར་གི་ཁ་ཐུག་ལས་སྟབས་མ་བདེཝ་གནམ་མེད་ས་མེད་སྦོམ་ཅིག་ག་ནི་ཡང་མ་མཐོང་ལགས། མ་མཐོང་མི་འདི་ཁྲི་འཛིན་ཁྱོད་ར་གིས་ལེགས་ཤོམ་མཛད་མཛད་པའི་གི་ཤུལ་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་ངེ་གི་དྲི་བ་ནང་མ་ཚུདཔ་གསུང་དགོཔ་བཅའ་དགོཔ་རེ་ཡོད་པ་ཅིན་མཇུག་གི་གོ་སྐབས་ང་སྐར་མ་2་དེ་ཅིག་ཕུལ་གེ་ཟེར། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་། ང་བཅས་ར་ད་ གཞུང་ལུ་གཞུང་གི་རྒྱལ་ཁབ་ཀྱི་ཁྲིམས་དང་ལྟར་དུ་སྦེ་ར་ལཱ་འབད་དགོཔ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ལ་ལུ་ཅིག་ང་བཅས་ཀྱིས་གནམ་ར་མ་ནོར་མི་གི་ཏེ་སྟབས་མ་བདེཝ་རེ་ཐོནམ་མས་ཟེར་ཞུ་ནི། དེ་འབདཝ་ད་ང་བཅས་ར་ང་བཅས་ལུ་གནས་ཚུལ་ལྷོདཔ་ད་འབདན་ཏེ་ང་བཅས་ཀྱིས་ཁྲིམས་དང་ལྟར་དུ་སྦེ་ར་ང་བཅས་ཀྱིས་ང་བཅས་བ་ཡང་འགོ་དཔོན་ཡོད། ང་བཅས་བ་འབྲེལ་བ་འཐབ་དགོཔ་ལེ་ཤ་ཡོད། ཏེ་ང་བཅས་ལྟག་ལས་འདི་འགོ་དཔོན་ཡོད། འབྲེལ་བ་འཐབ་དགོཔ་ཡོད། ཨ་ནི་འབདཝ་ད་ལུ་ང་བཅས་ལུ་རྒཔོ་ཆ་ཁྱབ་ལུ་ད་གཞུང་གི་ཧོངས་ལས་མ་བཏུབ་བཏུབ་སྦེ་ར་གོ་བ་བརྡ་སྤྲོད་གནང་སྟེ་ར་ཡོད་ཟེར་ཞུ་ནི་ཨིན་ལགས། ཁྲིམས་ལུགས་ལས་འགལ་ཏེ་གིས་ཁྲིམས་སྲུང་འགག་སྡེ་གི་ཧོངས་ལས་འབད་རུང་ང་བཅས་ར་དྲང་བདེན་ལྷན་ཚོགས་ཨ་ནི་ང་བཅས་ར་ཁྲིམས་ལས་ཨ་ནི་ཁྲིམས་དང་ལྟར་དུ་སྦེ་ར་ང་བཅས་ར་ད་དྲང་དཔོན་ད་གཞིས་བྱེས་ལྔ་ལྔ་གི་གཞིས་བྱེས་དྲག་ཤོས་ཚུ་གིས་ང་བཅས་ལུ་ཨ་ནི་བཟུམ་སྦེ་གི་ནང་འགྲིག་འབད་དགོཔ་ནང་འགྲིག་འབད་མ་བཏུབ་ཨ་ནི་ཚུ་ལེ་ཤ་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་རྒྱལ་ཁབ་ནང་ལུ་ད་རེས་ནངས་པ་སྨྱོ་རྫས་ཀྱི་ལག་ལེན་འཐབ་མི་ཨ་ནི་བཟུམ་སྦེ་གི་ད་ཁྲིམས་ལས་འགལ་ཏེ་གིས་སྦེ་ང་བཅས་ར་ཨ་ནི་བཟུམ་སྦེ་གི་ད་ང་བཅས་ར་ཨ་ནི་བཟུམ་སྦེ་ང་བཅས་ར་རྒེད་འོག་གནས་སྟངས་ཡོདཔ་ལས་བརྟེན་ཏེ་གིས་སྦེ་མི་ག་དང་གཅིག་ཁར་ཡང་འབྲེལ་བ་འཐབ་དགོཔ་ཡོད་ཟེར་ཞུ་ནི་ཨིན་ལགས། ཨ་ནི་བཟུམ་མའི་གི་ལས་རིམ་གསརཔ་གསརཔ་རེ་ཨ་ནི་བཟུམ་མའི་གི་གནས་སྟངས་གསརཔ་གསརཔ་གནམ་ར་མ་ནོར་མི་གི་ཨ་ནི་བཟུམ་མའི་གི་ཐོནམ་མས་ཟེར་ཞུ་ནི་ཨིན་ལགས། ང་བཅས་ར་རྒཔོ་འབདཝ་ལས་བརྟེན་ཏེ་གིས་སྦེ་ཁྲིམས་ལས་འགལ་ཏེ་གིས་ཨིན་པ་ཅིན་ཏེ་ང་བཅས་ཀྱིས་གནམ་ར་འབད་རུང་ང་བཅས་ཀྱིས་འབྲེལ་བ་མི་འཐབ། ཏེ་ཨ་ནི་བཟུམ་ང་བཅས་ཀྱིས་འབད་ནི་ར་མི་འོང་ཟེར་མི་ཅིག། ཏེ་ང་བཅས་ར་ཨ་ནི་བཟུམ་མའི་གི་ཏེ་མར་ལས་སྦེ་གནོན་ཤུགས་ཡོད་དོ་འདྲཝ་ཅིག་འབད་བ་ཅིན་ང་བཅས་འབྲེལ་བ་ཡོད་པའི་གི་ད་གཅིག་ཁར་ང་བཅས་ཀྱིས་ད་ཨ་ནི་འདི་གནོན་ཤུགས་ཕུལ་ར་ཕུལ་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཨ་ནི་བཟུམ་མའི་གི་ཉུང་ཟད་ལས་བརྟེན་ཏེ་འབད་རུང་ད་སོ་སོ་གནས་སྟངས་སོ་སོ་ལས་ཨིན་ཏེ་གིས་འབད་ས་ཅིག་རུང་དེ་ལས་ཨརཝ་རྐུ་མི་གི་ནང་ལས་འབད་རུང་ཏེ་ཨ་ནི་བཟུམ་མའི་གི་ཨར་ཀིན་འབད་མི་གི་ཅིག་ནང་ལས་ཨ་ནི་བཟུམ་མའི་གི་ཏེ་ཨ་ནི་བཟུམ་མའི་གི་ཏེ་ལས་རིམ་སོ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 ་འབྲེལ་བ་ཨ་ནི་སོ་སོ་གནས་ཚུལ་ལྷོདཔ་ད་ལུ་འབདན་ཏེ་ང་བཅས་ཀྱིས་ཁྲིམས་སྲུང་འགག་སྡེ་དང་གཅིག་ཁར་ཡང་འབྲེལ་བ་འཐབ་དགོ་པས། ཏེ་ང་བཅས་ར་ཨ་ནི་བཟུམ་མའི་གི་ལས་རིམ་ཡོདཔ་ད་ལུ་འབདན་ཏེ་ང་བཅས་ར་ལས་སྡེ་དང་གཅིག་ཁར་འབྲེལ་བ་འཐབ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་སྦེ་ས་གོ་ནང་ལུ་རེ་རེ་ཅིག་སྐབས་ང་བཅས་ཨ་ནི་བཟུམ་སྦེ་ལྷོདཔ་མས་ཟེར་ཞུ་ནི་ཨིན་ལགས། ཁྲིམས་དང་འཁྲིལ་ཏེ་གིས་སྦེ་མ་འབདཝ་འདྲཝ་ཅིག་འབད་བ་ཅིན་མི་སེར་གྱིས་ཏེ་སླབ་རུང་བདེན་པས་ཟེར་སྨོ་ལགས། ཨིན་ཟེར། ཁྲིམས་དང་འཁྲིལ་ཏེ་གིས་ར་འབད་དགོ་པས། ཏེ་དེ་ནང་ལུ་ཁ་བཏང་གཅིག་གཉིས་ཅིག་ལུ་ར་ཁ་ཏེ་དབང་ཟེར་མིན་འདུག། གཅིག་གིས་ཐག་བཅད་དེ་འབད་བ་ཅིན་མི་བཏུབ་པས་སྨོ། མི་བཏུབ་པས། འབྲེལ་བ་ཡོད་མི་དང་འབྲེལ་བ་འཐབ་དགོ་པས་ཟེར། ཐུགས་དོགས་པ་མ་བཞེས་ཟེར་བའི་གི་དོགས་སེལ་ཅིག་གནང་མི་མ་པ་ལས་ར་ཨ་ནི་ང་བཅས་ཀྱིས་ཁྲིམས་དང་འགལ་བའི་གི་ཨ་ནི་བཟུམ་མའི་གི་ཨ་ནི་བཟུམ་མའི་གནས་ཚུལ་ལྷོདཔ་ད་ལུ་འབདན་གནོན་ཤུགས་ཡོདཔ་ད་འབདན་ང་བཅས་ར་ཨིན་ཅི་མིན་ཅི་དེ་ལུ་ནང་འགྲིག་འབད་ནི་ལོ་གསང་བ་གི་ཐོག་ལས་སྦེ་བཞག་ནི་ལོ་ཨ་ནི་བཟུམ་འདི་མ་པ་ལས་ར་དེ་སྦེ་རྒེད་འོག་གི་རྒཔོ་གི་ད་ས་གནས་གཞུང་མི་སེར་ག་ཨིན་ཏེ་གིས་འབད་ས་ཅིག་རུང་ཨ་ནི་འདི་འབད་ད་མ་ཆོགཔ་སྦེ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ག་ཅི་ཨ་ནི་བཟུམ་མའི་གི་ལས་རིམ་ཡོད་དོ་ང་བཅས་ལུ་ཨ་ནི་བཟུམ་མའི་གནོན་ཤུགས་ཡོདཔ་ད་ལུ་འབདན་ཏེ་ང་བཅས་ཀྱིས་ནང་འགྲིག་འབད་ནི་ལོ་གསང་བ་གི་ཐོག་ལས་སྦེ་བཞག་ནི་ལོ་ཏེ་འདི་འདི་ཁ་བཞག་ད་ཟེར་སླབ་སྦེ་སྦེ་ཨ་ནི་བཟུམ་མའི་གི་མ་པ་ལས་ར་ང་བཅས་འབད་ད་མ་ཆོགཔ་ཨིན། ཨ་ནི་བཟུམ་འབད་དོ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་ལཱ་ནང་ལུ་ཨ་ནི་བཟུམ་མའི་གི་གལ་སྲིད་ག་དེམ་ཅིག་སྦེ་ཨ་ནི་བཟུམ་སྦེ་འབད་དེ་གིས་སྦེ་ཤུལ་ལས་ཨ་ནི་བཟུམ་སྦེ་ཐོན་དོ་འབད་བ་ཅིན་ཏེ་ཨ་ནི་བཟུམ་སྦེ་གནས་ཚུལ་འབད་དེ་གིས་ང་བཅས་གནོན་ཤུགས་འབད་ཡི། དེ་འབདཝ་ད་གནས་ཚུལ་འབད་དེ་གིས་འབད་རུང་ཏེ་ཁོང་གི་ཧོངས་ལས་ག་ནི་ཡང་མེད་ཟེར་ལན་ཚིག་ག་ནི་ཡང་མེད་ཟེར་འབད་དེ་གིས་སྦེ་འོང་དོ་འདྲཝ་ཅིག་འབད་བ་ཅིན་ཤུལ་ལས་ང་བཅས་ར་ཨ་ནི་བཟུམ་མའི་སྟབས་མ་བདེཝ་ནང་ཚུད་འོང་ཟེར་ཞུ་ནི། ཨ་ནི་བཟུམ་ཏེ་ང་གི་ཧོངས་ལས་ཨ་ནེམ་ཅིག་ར་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། རྗེ་བཙུན་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན། ག་ཅི་ར་འབད་རུང་ཁྲིམས་དང་འཁྲིལ་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ར་འབད་དགོཔ་ཁག་ཆེ། བར་ན་གི་མི་སྦེ་འབདཝ་ད་དགའཝ་མ་དགའཝ་ཡང་ག་དེ་སྦེ་ཆགས་འོང་། ཧ་གོ་མ་གོ་མི་ཡང་ག་དེ་སྦེ་ཐོན་འོང་། ཨིན་དེ་སྦེ་འབད་རུང་རྗེ་བཙུན་ཁྱོད་ར་གིས་གསུང་དོ་བཟུམ་སྦེ་ར་ཁྱོད་ར་ཁྲིམས་དང་འཁྲིལ་ཏེ་ར་མཛད་མཛད་པའི་གི་ཤུལ་འདི་ང་བཅས་ཀྱིས་མཇལཝ་མས་ཟེར་ཐུགས་དོགས་པ་བཞེས་དགོཔ་མིན་འདུག་ཟེར། ལས་རིམ་ནང་ལུ་བཅའ་མར་གཏོགས་མ་བཏུབ་བཏུབ་སྦེ་གསུང་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ཚུ་ལུ་ཡང་ང་བཅས་རྩི་རང་གི་རྒེད་འོག་12ཀྱི་རྒཔོ་ཚུ་དང་གཅིག་ཁར་དྲི་ལན་འབད་དེ་ཕུལ་བའི་བསྒང་ར་ཡོད་ཟེར། ད་རེས་བཟུམ་ཅིག་འབད་བ་ཅིན་མཚོ་གླིང་མཁར་རྒཔོ་དང་གཅིག་ཁར་དྲི་ལན་གྱི་རིམ་པ་དེ་ཨ་ནེམ་ཅིག་སྦེ་མཇུག་བསྡུ་ཡི། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ་ ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་མི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཐོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལ་ནི་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། རང་ལུགས་གནམ་ལོ་ཤིང་ཕོ་རྟ་ལོ་ཟླཝ་དང་པའི་29་སྤྱི་ཟླ་གསུམ་པའི་སྤྱི་ཚེས་18་ལུ་བཀྲ་ཤིས་གཡང་རྩེ་མཆོད་རྟེན་སྐོར་ར་ལུ་བཛྲ་གུ་རུ་དུང་སྒྲུབ་ཐེངས་18་པ་གྲོལ་བའི་ཉིནམ་དང་འབྲེལ་རྒྱལ་བ་མདོ་ཁམས་པ་འཇིགས་མེད་པདྨ་ཉིན་བྱེད་རིན་པོ་ཆེ་གིས་ལྕེ་སེང་གེའི་རྩེ་བའི་བཀའ་དབང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་བཀའ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་ཡོད་པའི་འོག་མིན་རྔ་ཡབ་ཆོས་གླིང་དགེ་འདུན་སློབ་གྲྭ་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་15་ཡོདཔ་ལས་དང་འདོད་ཡོད་མི་ཚུ་གིས་བཙུགས་གནང་ཟེར་ཞུ་ནི་དང་དགེ་སློང་གི་ན་བཟའ་དང་གདན་མལ་ཆ་གི་མཐུན་རྐྱེན་ཚུ་དུས་རྒྱུན་དུ་སློབ་སྦྱོང་ཆ་ཚང་དང་གསོལ་ཚོགས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་སློབ་གྲྭ་གི་ཁ་ཐུག་ལས་ཕུལ་ནི་ཨིནམ་ལས་ཕམ་དང་སྤུན་ཆ་ཡོངས་ཀྱིས་སློབ་གྲྭའི་སློབ་དཔོན་ཚེ་རིང་རྡོ་རྗེ་དང་གཅིག་ཁར་17857764་དང་17734136་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3་གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1་ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2་ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། འབྲུག་ཕྱི་རྒྱལ་ལུ་ལཱ་འབད་མི་འདི་ཚུ་གིས་རྒྱལ་ཁབ་ནང་ཏི་རུ་མང་སུ་སྦེ་བཏང་མི་འདི་གིས་གཞུང་གི་ཕྱི་དངུལ་གསོག་འཇོག་ཡར་སེང་འབད་ནི་ནང་ལུ་ལྷན་ཐབས་འབད་དོ་ཡོདཔ་ཨིན་པས། ཊེཌ་ཨེགསི་ཐིམ་ཕུག་གིས་གཟའ་སྤེནམ་ལུ་འབྲུག་པའི་གི་བརྩི་མཐོང་འདི་ཚུ་གིས་འཛམ་གླིང་ནང་ཞི་བདེ་དང་ཡུན་བརྟན་གོང་འཕེལ་ལུ་ལྷན་ཐབས་ག་དེ་སྦེ་འབད་ཚུགས་ག་བལྟ་ནི་ཨིན་མས། ཐིམ་ཕུག་ཨེཕ་སི་དང་གནམ་ལྷ་ཨེཕ་སི་གིས་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ཡོདཔ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་ཕྱི་རྒྱལ་ལུ་ལཱ་འབད་མི་འདི་ཚུ་གིས་རྒྱལ་ཁབ་ནང་ཏི་རུ་མང་སུ་སྦེ་བཏང་དོ་ཡོདཔ་ཨིན་པས། དེ་གིས་གཞུང་དངུལ་ལས་དབང་འཛིན་དང་འཁྲིལ་བ་ཅིན་ན་ཧིང་འབྲུག་ཕྱི་རྒྱལ་ལུ་སྡོད་མི་འདི་ཚུ་གིས་ཡུ་ཨེསི་ཌོ་ལར་ས་ཡ་343་རྒྱལ་ཁབ་ནང་བཏང་ནུག་ཟེར་ཨིནམ་ད་དེ་གཞུང་ཧིང་ཡུ་ཨེསི་ཌོ་ལར་ས་ཡ་164་བཏང་མི་དང་ཕྱདཔ་ད་ལུ་ལོག་ཐབས་ཀྱི་རྩིས་ཨིན་མས། ད་རེས་ཕྱི་རྒྱལ་ལུ་དཔེ་ཆ་དང་ལཱ་འབད་དེ་སྡོད་མི་འབྲུགཔ་ཁྲི་ཕྲག་ལས་བཅད་དེ་ཡོདཔ་ད་ཁོང་ཆ་ཁྱབ་ཀྱིས་ལཱ་ཚུ་འབད་དེ་འབབ་ཁུངས་བཟོ་མི་ལས་ལ་ལུ་ཅིག་རྒྱལ་ཁབ་ནང་ཁོང་རའི་ཕམ་སྤུན་ཆ་ཚུ་ལུ་ཆ་རོགས་འབད་ནིའི་དོན་ལས་བཏང་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཏི་རུ་མཐོ་ཤོས་ར་ཨོསི་ཊྲེ་ལི་ཡ་ལུ་སྡོད་མི་ཚུ་གིས་བཏང་ཡོདཔ་ད་དེ་ཡང་ན་ཧིང་ཁོང་ཆ་ཁྱབ་ཀྱིས་ཡུ་ཨེསི་ཌོ་ལར་ས་ཡ་253་ལྷགཔ་ཅིག་བཏང་ནུག། དེ་གི་འོག་ལས་ར་ཡུ་ནའི་ཊེཌ་སི་ཊེཊསི་ལུ་སྡོད་མི་ཚུ་གིས་ཡུ་ཨེསི་ཌོ་ལར་ས་ཡ་23་དང་འབུམ་ལྔ། དེ་ལས་ཀུ་ཝེཊ་ལུ་སྡོད་མི་ཚུ་གིས་ཡུ་ཨེསི་ཌོ་ལར་ས་ཡ་19་དང་འབུམ་གསུམ་བཏང་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་དེ་སྦེ་ཏི་རུ་བཏང་མི་ཡར་སེང་འགྱོ་མི་དེ་འབྲུགཔ་ཕྱི་རྒྱལ་ལུ་ལཱ་འབད་མི་གི་གྱངས་ཁ་ཡར་སེང་འགྱོ་མི་གིས་མ་དོ་བར་གཞན་ཡང་དངུལ་འབྲེལ་གྱི་ཞབས་ཏོག་ཚུ་ཡར་དྲག་འགྱོ་སྟེ་ཏི་རུ་ཚུ་བཏངམ་འཇམ་ནི་དེ་གིས་ཨིན་ཟེར་བཀོད་ནུག། ཏེ་རྒྱལ་ཁབ་ནང་བཟའ་ཚང་ལེ་ཤ་ཅིག་ར་ཉིན་ལྟར་གྱི་བཟའ་འཐུང་དང་སྡོད་ཁྱིམ་ལས་འགོ་བཙུགས་ཤེས་ཡོན་གྱི་ཟད་འགྲོ་ཚུ་ཁོང་རའི་ཕྱི་རྒྱལ་ལུ་ཡོད་མི་ཚུ་གིས་ཏི་རུ་བཏང་མི་ལས་བཏང་དོ་ཡོདཔ་མ་ཚད་དེ་ལས་བརྟེན་རྒྱལ་ཡོངས་ཀྱི་གནས་ཚད་ལུ་ཡང་ཁེ་ཕན་འབྱུང་དོ་ཡོདཔ་ཨིན་མས། དེ་ཡང་དཔལ་འབྱོར་མཁས་པ་ཚུ་གིས་བཤད་མི་ནང་ཕྱི་རྒྱལ་ལས་ཏི་རུ་བཏང་མི་ཚུ་རྒྱལ་ཁབ་ནང་ཕྱིའི་དངུལ་གསོག་འཇོག་གི་འབྱུང་ཁུངས་ཁག་ཆེ་ཤོས་ཅིག་འབདཝ་ལས་དེ་གིས་འབྲུག་གི་ཚོང་འབྲེལ་གྱི་རྩིས་ཆད་གུ་ཡང་ཇེམ་མར་ཕབ་འབད་ནི་ལུ་ཕན་ཐོགས་ཟེར་ཨིན་མས། འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་གིས་རྒྱལ་ཁབ་ནང་ཏི་རུ་མང་སུ་སྦེ་བཏང་མི་ལུ་བརྟེན་རྩིས་ལོ་2024་ལས་2025་གི་བར་ན་འབྲུག་གི་རྩིས་ཆད་དེ་ཡང་བརྒྱ་ཆ་17.5་མ་ལངམ་ཅིག་ལུ་མར་ཕབ་འབད་ཚུགས་ནུག། ཏེ་ད་རུང་ར་ཕྱི་རྒྱལ་ལུ་གོ་སྐབས་འཚོལ་མི་འབྲུགཔ་མང་སུ་མང་སུ་ཐོན་མི་དང་བསྟུན་ཁོང་ཆ་ཁྱབ་ཀྱིས་རྒྱལ་ཁབ་ནང་ཏི་རུ་བཏང་མི་དེ་གིས་ཁོང་རའི་བཟའ་ཚང་དང་ཕམ་སྤུན་ཆ་ཚུའི་འཚོ་བའི་གནས་ཚད་སྒྲིང་སྒྲིང་བཟོ་ཚུགསཔ་མ་ཚད་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་ཕན་ཐོགས་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ས་གནས་གཞུང་གི་གནས་ཚད་ཁར་རྒེད་འོག་བདག་སྐྱོང་འགོ་དཔོན་འདི་ཚུ་གིས་བདག་སྐྱོང་དང་འཛིན་སྐྱོང་དང་འབྲེལ་བའི་གི་ཁག་ཆེ་བའི་གི་འགན་ཁུར་འདི་ཚུ་འབག་སྟེ་སྦེ་ཕྱག་ཞུ་དོ་ཡོདཔ་ཨིན་མས། ཨིན་རུང་ཏེ་དར་དཀར་ན་གི་ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་ད་རེས་ནངས་པ་རྒེད་འོག་བདག་སྐྱོང་གི་འགོ་དཔོན་འདི་ཚུ་ཁག་འབག་ནང་འཛུལ་མི་འདི་ཚུ་བཀལ་དོ་ཡོད་མི་ལུ་བརྟེན་ཏེ་སྦེ་དེ་གིས་མི་མང་ཞབས་ཏོག་ལེགས་ཤོམ་སྦེ་བྱིན་ནི་ནང་ལུ་ཐོ་ཕོགཔ་མས་ཟེར་ཨིན་པས། ཏེ་དེ་གིས་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ལུ་རྒེད་འོག་བདག་སྐྱོང་གི་འགོ་དཔོན་འདི་ཚུ་གཏན་འཇགས་ཀྱི་ཞི་གཡོགཔ་འདི་ཚུ་གཏང་དགོ་པའི་ཞུ་བ་འབདཝ་ཨིན་མས། དར་དཀར་ན་ལྷ་མོའི་རྫིང་ཁ་དང་གཙང་ཁ་རྒེད་འོག་མ་གཏོགས་གཞན་མི་རྒེད་འོག་11་གི་རྒེད་འོག་བདག་སྐྱོང་འགོ་དཔོན་ཚུ་ཁག་འབག་ཕྱག་ཞུ་མི་ཚུ་ཡོདཔ་ཨིན་མས། དེ་དང་གཅིག་ཁར་ཧེ་མའི་དོ་རོ་ན་རྒེད་འོག་གི་རྒེད་འོག་བདག་སྐྱོང་འགོ་དཔོན་འདི་རྒེད་འོག་ནང་ལྷོད་དེ་ཟླཝ་དག་པ་ཅིག་གི་རྒྱབ་ལས་ཐོན་ཡར་སོངམ་ལས་དེ་གི་ཚབ་མ་ལྷོད་པར་འདུག། དེ་གིས་སྦེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཁག་འབག་ནང་ཡོད་མི་གཞན་མི་རྒེད་འོག་བདག་སྐྱོང་འགོ་དཔོན་ཚུ་ཡང་ཐོན་མི་འགྱོ་ག་མནོ་ཚ་གྱང་ཡོད་ཟེར་བཤད་ཅི། གནད་དོན་འདི་འཕྲལ་གྱི་རྫོང་ཁག་ཚོགས་འདུ་འཚོགས་པའི་སྐབས་ལུ་གསུང་གྲོས་བྱུང་སྟེ་ཡོདཔ་ད་དེ་ཁར་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒེད་འོག་བདག་སྐྱོང་འགོ་དཔོན་ཚུ་ཉམས་མྱོང་ཡོད་མི་དང་གཏན་འཇགས་ཀྱི་ཞི་གཡོགཔ་ཚུ་གཏང་དགོ་པའི་ཞུ་བ་ཕུལ་ནུག། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཁག་འབག་ནང་ཕྱག་ཞུ་མི་རྒེད་འོག་བདག་སྐྱོང་འགོ་དཔོན་ཚུ་གིས་དུས་རྒྱུན་གྱི་བདག་སྐྱོང་དང་འབྲེལ་བའི་ལཱ་འབད་ནི་དང་མི་མང་གི་ཞབས་ཏོག་བྱིན་ནི་ལུ་གདོང་ལེན་བྱུངམ་མས་ཟེར་ཞུ་བ་ཕུལ་ནུག། ཏེ་ལ་ལུ་གིས་ཏེ་ལོ་གཅིག་ཡང་ད་རྒེད་འོག་ནང་ལུ་ཕྱག་མ་ཞུ་བར་དེ་སྦེ་དགོངསམ་ཞུ་སྟེ་གི་སྦེ་ཏེ་འགྱོ་མི་མཇལཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ལོག་སྟེ་དེ་གི་ཆ་མ་ལུ་མ་ཐོབ་པར་ཏེ་དཀའ་ངལ་བྱུང་བ་ཨ་ནི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རྒེད་འོག་ནང་ལུ་ཏེ་ལཱ་འབདཝ་ད་ལུ་ཏེ་མི་མང་དང་མི་མང་གི་ཞབས་ཏོག་དང་གོང་འཕེལ་གྱི་ལས་ནང་ལུ་ཏེ་ཐོ་སྦོམ་སྦེ་ར་ཏེ་ཕོགཔ་མས་ཟེར་ཞུ་ནི་ལགས། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཉམས་མྱོང་ཡོད་མི་གཏན་འཇགས་ཀྱི་ཞི་གཡོགཔ་བདག་སྐྱོང་འགོ་དཔོན་སྦེ་ཕྱག་ཞུ་མི་ཚུ་ལྷན་ཁག་ཚུ་ནང་གནས་སོར་བཏང་སྟེ་ཁོང་གི་ཚབ་སྦེ་ལཱ་གཡོག་ནང་གསརཔ་བཙུགས་མི་ཚུ་བཏངམ་མས་ཟེར་ཨིན་མས། དེ་བཟུམ་སྦེ་དངུལ་རྩིས་ལྷན་ཁག་གིས་རྒེད་འོག་ཚུ་ནང་ལུ་གནང་སྦྱིན་གྱི་ལམ་ལུགས་འདི་གྲུབ་འབྲས་དང་འཁྲིལ་ཏེ་བྱིན་ནི་འགོ་བཙུགས་ཡོདཔ་ལས་ཉམས་མྱོང་ཡོད་མི་འགོ་དཔོན་ཚུ་དགོཔ་ཁག་ཆེཝ་སྦེ་འདུག་ཟེར་ཞུ་ནུག། ཏེ་རྒེད་འོག་བདག་སྐྱོང་འགོ་དཔོན་ཚུ་གིས་རྒེད་འོག་བདག་སྐྱོང་དང་གཅིག་ཁར་ས་གནས་གཞུང་གི་འགོ་ཁྲིདཔ་ཚུ་ལུ་གཞུང་གི་སྲིད་བྱུས་དང་ལམ་ལུགས་གསརཔ་ཚུ་གི་སྐོར་ལས་ལམ་སྟོན་འབད་དོ་ཡོདཔ་ཨིན་མས། ཨ་ནི་ཐད་ཀར་ཏེ་ང་བཅས་ཡར་ཞི་གཡོག་ལྷན་ཚོགས་ནང་ལུ་ར་ཕུལ་བཏང་གེ་ཟེར་ཞུ་ནི་ལགས། ཨ་ནི་ད་ཅི་ཨ་ནི་ས་ཆ་མཛེས་བཟོ་གི་བཟུམ་སྦེ་ལགས། ཨ་ནི་ང་བཅས་ཞི་གཡོག་ལྷན་ཚོགས་ནང་ལུ་ཀོ་པི་ཅིག་ཡར་སྦྲགས་ཅིག་ཡར་ཕུལ། དེ་ལས་ཨ་ནི་སྦྲགས་རེ་རེ་གིས་ང་བཅས་ཨ་ནི་ཁོང་འཐུས་མི་ཚུ་ལུ་ཡང་ཕུལ། དེ་ལས་ཡར་ཀེ་བི་ནེཊ་ལུ་ཡང་ཕུལ་ནི་སྦེ་ཐག་བཅད་གེ་ཟེར་ཞུ་ནི་ལགས། ད་རུང་ཁྲི་འཛིན་གྱིས་གནད་དོན་དེ་གིས་རྒྱལ་ཁབ་ནང་འཁོད་ཀྱི་རྒེད་འོག་ཚུ་ལུ་གནོད་དོ་བཟུམ་ཅིག་ཡོདཔ་ལས་རྒེད་འོག་བདག་སྐྱོང་འགོ་དཔོན་ཚུ་གཏན་འཇགས་ཀྱི་ཞི་གཡོགཔ་ཚུ་ར་བཙུགས་དགོཔ་སྦེ་གསལ་ཞུ་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འགོ་དཔོན་ཚུ་རྫོང་གཞིས་དང་སློབ་གྲྭ་དེ་ལས་མི་མང་གི་གྲོས་འཛོམས་འདི་ཚུ་ནང་གྲལ་ཁར་གཏོགས་པར་འགྱོ་བའི་གི་སྐབས་ལུ་ཡིག་ཚང་གི་སྒྲིག་གོ་དང་ཡང་ཅིན་རྒྱལ་ཡོངས་ཀྱི་གྱོན་ཆས་ལུ་གནས་དགོཔ་ཨིན་ན་ལོ་རྒྱུས་འདི་ཚུ་ཐོན་དོ་ཡོདཔ་ཨིན་པས། དེ་འཕྲལ་གྱི་མོང་སྒར་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་འདི་བྱུང་ཡོདཔ་ད། དེ་སྒང་མི་སྡེ་འགོ་ཁྲིདཔ་མང་ཤོས་ཅིག་གིས་ར་ཏེ་རྒྱལ་དར་འཕྱར་ཏེ་ཡོད་པའི་གི་ཚོགས་སྡེ་འདི་ཚུ་ནང་ལུ་རྒྱལ་ཡོངས་ཀྱི་གྱོན་ཆས་འདི་ར་གྱོན་དགོ་པའི་གི་བསམ་འཆར་འདི་ཚུ་ཕུལ་ནུག། ཏེ་གནད་དོན་འདི་མོང་སྒར་ལུ་ཚོགས་སྡེ་འདི་ཚུ་ནང་ལས་ཕར་ཏེ་ཡིག་ཚང་གི་སྒྲིག་གོ་ནང་འོང་མི་ལེ་ཤ་ར་ཐོན་ཡོད་མི་ལུ་བསྟུན་ཏེ་སྦེ་གསུང་གྲོས་གནང་ཡོདཔ་ཨིན་པས། མོང་སྒར་རྫོང་ཁག་ཚོགས་འདུ་གི་སྐབས་ལུ་རྫོང་རབ་ཀྱིས་ཞུ་མི་ནང་ཡིག་ཚང་ཁག་གི་ལས་བྱེདཔ་ཚུ་གིས་རྫོང་གཞིས་དང་ལྷ་ཁང་དགོན་སྡེ་དེ་ལས་རྒེད་འོག་ཡིག་ཚང་དང་ལས་རིམ་ཚུ་གི་སྐབས་ལུ་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་ནང་མེན་པར་ཡིག་ཚང་གི་སྒྲིག་གོ་གྱོན་ཏེ་འོང་མི་འདི་ཡར་སེང་འགྱོ་དེས་ཟེར་ཨིན་མས། དེ་འབདཝ་ལས་གྱོན་ཆས་ཀྱི་ལམ་ལུགས་གཅིག་མཚུངས་ཅིག་དགོཔ་འདུག་ཟེར་ཨིན་མས། དཔེར་ན་ལུ་རྫོང་ཁག་བཟུམ་ཅིག་འབད་བ་ཅིན་སེམས་ཚེ་ས་བཟུམ་ཅིག་ལཱ་ཅིག་ཡོད་འབད་བ་ཅིན་ང་བཅས་ར་གོ་དེ་ཅིག་ཁར་བཀབ་ལེན་ནི་ཚུ་ག་ར་འབད་དགོ་ནི་ཡ་མཚན་ཕི་ཊི་ནེསི་སྐྱོན་ཅིག་དཔེ་འོང་མི་གི་ནི་ཚུ་ཡང་ཡོད་འདུག་ཟེར་ཞུ་ནི་ཨིན། ཨ་ནི་བཟུམ་འབད་རུང་ད་རུང་ཏེ་རང་གི་སྟབས་བདེ་ཏོག་ཏོ་བསྟུན་ཏེ་ཨིན་མས་མནོ་བཏང་ན་ཏེ་ཨ་ནི་ཚུ་ཅིག་ག་དེ་སྦེ་འབད་བ་ཅིན་དྲག་པས་ལགས། གསུངས་པས་ན་ཅིག་གསུངས་པའི་བཟོ་ལྟ་འདྲཝ་ཅིག་འབད་བ་ཅིན་འདི་གིས་མ་འོངས་པ་ང་བཅས་ར་ལམ་ལུགས་སྲོལ་དང་འཛིན་པའི་དེ་ལས་ཨ་ལུ་འདི་ཚུ་ལུ་མ་འོངས་པའི་འདི་ཚུ་ལུ་ཕན་ཐོགས་སྦོམ་ཡོད་ནི་མས་མནོ་སྟེ་ཞུ་ནི། ང་རང་ས་གི་སྒྲིག་གོ་བཟོ་དགོ་མི་གི་འདི་ཁུངས་དང་བཅས་པ་ང་བཅས་ཀྱིས་ཧ་མི་གོ་བས་ཟེར་ཞུ་ནི་ལགས། ང་བཅས་འཐུས་མི་ཚུ་གིས་འབད་རུང་དེ་གུ་ལུ་ང་བཅས་ད་ལྟོ་ཚུན་ཚོད་ཞིབ་འཚོལ་འབད་འབདཝ་ཡང་མེད། ཏེ་ཨིན་རུང་ར་ང་བཅས་ར་ལྷ་ཁང་དང་ཏེ་ང་བཅས་ར་གི་ཡིག་ཚང་ནང་ལས་ཕར་ཏེ་རང་གི་འབྲུག་པའི་གི་གྱོན་ཆས་འདི་ར་གྱོན་ཏེ་གི་སྦེ་བྱོན་འགྱོ་ཅིག་འབད་བ་ཅིན་དེ་ར་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ད་རུང་རྫོང་ཁག་བདག་སྐྱོང་གི་ཁ་ཐུག་ལས་འགོ་དཔོན་ག་ར་གིས་གཞུང་འབྲེལ་གྱི་ཞལ་འཛོམས་དང་གཙུག་སྡེ་ཚུ་ནང་འགྱོ་བའི་སྐབས་རྒྱལ་ཡོངས་ཀྱི་གྱོན་ཆས་གྱོན་དགོཔ་སྦེ་ཞུ་བ་འབད་ཡོདཔ་ཨིན། དེ་དང་གཅིག་ཁར་རྫོང་ཁག་གི་ལུང་ཕྱོགས་ཡིག་ཚང་ཚུ་ལུ་གཙུག་སྡེ་ཁག་ལས་ཕར་ལམ་ལུགས་འདི་གི་སྐོར་ལས་བརྡ་སླབ་དགོཔ་སྦེ་བཀོད་རྒྱ་གནང་ཡོདཔ་ཨིན། ཆོག་པས་ཟེར་མནོ་བའི་ཚུལ་དང་བསྟུན་པའི་འགན་འདི་འོང་ནི་བཏུབ་པས་ཟེར་དེ་སྦེ་སྒྲིག་གཞི་ནང་བཀོད་དེ་ཡོད་རུང་ར་ཏེ་ང་ར་གི་སེམས་དོན་འདི་ང་བཅས་འབྲུག་ཨིན། ང་བཅས་ར་གི་ངོ་རྟགས་འདི་ང་བཅས་ར་གིས་བདག་འཛིན་འབད་དགོ་གལ་ཆེ། རྫོང་རྒེད་འོག་སློབ་གྲྭ་ནང་ལུ་འདི་ལཱ་ག་ཅི་ར་ཐོན་ཏེ་འབད་རུང་ར་ཏེ་ང་བཅས་ར་གི་གོ་བརྡ་བསྐྱལ་ར་འབད་རུང་ཏེ་འདི་ཟེར་ཏེ། དེ་དང་གཅིག་ཁར་རྫོང་ཁག་ཚོགས་འདུ་གིས་ནང་སྲིད་ལྷན་ཁག་ལུ་གཙུག་སྡེ་ཁག་གི་སྒྲིག་གོ་ལམ་ལུགས་ཀྱི་སྐོར་ལས་དྭངས་གསལ་འབད་དགོ་པའི་ཞུ་བ་ཕུལ་ནི་སྦེ་གྲོས་ཐག་བཅད་ནུག། ཏེ་ད་ཆོསཔ་ག་ཅི་ཡོདཔ་ཨིན་ན་ད་ཨ་ནི་འདི་ཚུ་ཡང་ད་ཡར་ལས་མར་ད་ཅིག་དབྱེ་བ་འདི་ཚུ་ཕྱེ་སྟེ་གི་སྦེ་ཏེ་ནཱ་ད་ང་བཅས་ལུ་དོགས་སེལ་གནང་དགོ་པས། ད་ཨ་ནི་འབད་བ་ཅིན་ཏེ་རྒྱལ་ཡོངས་ལུ་ཡང་ཕན་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། ད་ཨ་ནི་སྦེ་གནང་དགོ་པས། ཏེ་ད་ཞུ་བ་ཕུལ་གེ་ཟེར་ཞུ་ནི་ལགས། ཏེ་ནང་སྲིད་ལྷན་ཁག་གིས་བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལཝ་ད་གཙུག་སྡེ་ཚུ་ནང་ལས་ཕར་འགྱོ་བའི་སྐབས་དམག་སྡེའི་སྒྲིག་གོ་ཚུ་དང་རྒྱལ་ཡོངས་གྱོན་ཆས་ཚུ་མ་གཏོགས་གཞན་གོ་ལ་ག་ནི་ཡང་གྱོན་མི་ཆོག་ཟེར་ཨིན་མས། ཨིན་རུང་འཕྲུལ་རིག་གི་ལཱ་འབད་མི་དང་ནགས་ཚལ་འགོ་དཔོན་དེ་ལས་ཅ་དམ་འགོ་དཔོན་དང་གཞན་དག་པ་ཅིག་ལུ་གཙུག་སྡེ་ཚུ་ནང་འགྱོ་བའི་སྐབས་གནས་སྟངས་དང་བསྟུན་སྒྲིག་གོ་འདི་ར་ཚངམ་སྦེ་གྱོན་པ་ཅིན་ཁྱད་མེདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ཀྱི་གཟའ་སྤེནམ་ལུ་ཊེཌ་ཨེགསི་ཐིམ་ཕུག་གི་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་སྦེ་འབྲུག་རྒྱལ་ཁབ་རྩིས་ཏེ་སྦེ་རྒྱལ་ཁབ་བརྒྱད་ནང་ལས་གསལ་བཤདཔ་འདི་ཚུ་གིས་སྦེ་མ་འོངས་པའི་གནས་སྟངས་ཡར་དྲག་གཏང་ནི་གི་གནད་དོན་འདི་ཚུ་གུ་ལུ་གྲོས་བསྡུར་དང་བསམ་འཆར་འདི་ཚུ་བཤད་ནི་ཨིན་པས། ཏེ་ལས་རིམ་གྱི་སྐབས་ལུ་འབྲུག་པའི་གི་བརྩི་མཐོང་འདི་ཚུ་གིས་འཛམ་གླིང་ནང་ཞི་བདེ་དང་ཡུན་བརྟན་གོང་འཕེལ་ནང་ལུ་ལྷན་ཐབས་ག་དེ་སྦེ་འབད་ཚུགས་ག་བལྟ་ནི་ཨིན་པས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་ལས་རིམ་འགོ་འདྲེན་འཐབ་མི་རྡོ་རྗེ་དགྲ་འདུལ་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། ད་ཊེཌ་ཨེགསི་ཐིམ་ཕུག་བཟུམ་ཅིག་འབད་བ་ཅིན་ད་ད་རིས་འགོ་འདྲེན་འཐབ་ད་ལུ་འདི་ཚུ་བརྗོད་དོན་ག་ཅི་བཟུམ་ཅིག་འོང་ནི་ཨིན་ན་ཅིག་གསུང་གནང་ལགས། མ་པ་ཁུངས་འདི་ག་བཟུམ་ཅིག་བཀལ་ནི་ཨིན་ན་ལོ་ལགས། ཨ་ནི་ནང་ལུ་ལགས། ལགས། ཊེཌ་ཨེགསི་ཐིམ་ཕུག་གི་ད་རིས་ཀྱི་བརྗོད་དོན་འདི་ང་བཅས་ར་ཨིང་སྐད་ནང་འབད་བ་ཅིན་Grows Global Inspiration ཟེར་ཞུ་ཡི་ལགས། ད་འདི་ཡང་ག་དེ་སྦེ་སྨོ་ཟེར་བ་ཅིན་རྩ་བ་ར་ང་བཅས་ར་གི་འདི་གི་གཞི་འདི་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་ང་བཅས་ར་གི་རྒྱལ་ཁབ་ཀྱི་གོང་འཕེལ་གྱི་དམིགས་ཡུལ་ཅིག་སྲིད་བྱུས་ཅིག་འབདཝ་ད་སྨོ་ལགས། ཨ་ནི་འདི་ད་ང་བཅས་ག་ར་གིས་མཁྱེན་གསལ་དང་གཟིགས་གསལ་ཨིན། ང་བཅས་ར་འཛམ་གླིང་ནང་ཡོངས་གྲགས་སྦེ་འགྱོ་སྟེ་ཡོད་པ་ལགས། ཨ་ནི་བཟུམ་སྦེ་ད་རེས་ཀྱི་བརྗོད་དོན་འདི་ཡང་རྩ་བ་ར་ང་བཅས་ར་གི་ད་རེས་ཀྱི་ནང་ལུ་གསལ་བཤད་པ་ཁོང་ཡོད་ལགས། ཏེ་ཨ་ནི་གསལ་བཤད་པ་འབད་མི་འདི་ཚུ་ནང་ལས་ཁོང་ལས་གནས་སྐབས་ཨིན་རུང་ག་ཅི་ཨིན་རུང་གསརཔ་ཡོད་མི་འདི་ང་བཅས་ར་ནཱ་ཁོང་ར་ལུ་རྐྱངམ་ཅིག་མེན་པར་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ང་བཅས་འབྲུག་རྒྱལ་ཁབ་ནང་ལས་སྦེ་ང་བཅས་ར་འཛམ་གླིང་ནང་ལུ་སྤེལ་ནི་གི་ཨ་ནི་བརྗོད་དོན་འདི་ཨ་ནི་ཟེར་ཞུ་ནི་ལགས། Grows Global Inspiration ཟེར། Taking these ideas to the world ལགས། གསལ་བཤད་པ་འབད་བ་ཅིན་ག་བཟུམ་ར་འོང་ནི་ཨིན་ན། ཏེ་ཁོང་གིས་ད་གསལ་བཤད་འདི་ཚུ་ག་ཅི་བཟུམ་ར་བཏང་འོང་ག་ཅི་གསུང་གནང་ལགས། ལགས། ད་ད་རེས་ཀྱི་ནང་ལུ་ང་བཅས་ཀྱིས་མ་པ་དང་ཞག་འབད་བ་ཅིན་ང་བཅས་གསལ་བཤད་པ་15་གདམ་ཁ་རྐྱབ་ཅི་ལགས། དེ་འབདཝ་ད་དང་ཞག་སྟབས་མ་བདེཝ་ཐོན་ཏེ་གིས་ཕར་ང་བཅས་ར་གི་ད་རེས་ཀྱི་ཕར་ཨི་རན་དང་ཕར་ལས་ཕར་འབདཝ་ད་ཁོང་གིས་གསལ་བཤད་པ་བཞི་དང་གཅིག་དང་ཆ་མེད་ཡར་སོ་ཡི་ལགས། ད་ཨ་ནི་འབདཝ་ད་ད་རེས་ང་བཅས་ཀྱི་གསལ་བཤད་པ་11་ཡོད་ལགས། 11་ནང་ལས་གཉིས་འདི་ང་བཅས་ར་འབྲུག་པ་ཨིན། དེ་ལས་དགུ་འདི་ང་བཅས་ར་ཕྱི་རྒྱལ་ཁབ་ལས་ཨིན། ཏེ་རྒྱལ་ཁབ་བརྒྱད་ནང་ལས་དེ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་དེ་ལས་ཁོང་གི་བརྗོད་དོན་འདི་ཚུ་ཡང་རྩ་བ་ར་མ་པ་ང་བཅས་ར་གི་ཨ་ནི་ད་རེས་ཀྱི་ཊེ་ཌེགསི་ཐིམ་ཕུག་གི་བརྗོད་དོན་ཡོད་ད་ཞུ་ཡི་པ་སྨོ་ལགས། Grows Global Inspiration། མ་པ་ཁོང་གི་གསལ་བཤད་འདི་ག་ར་ཨ་ནི་གུ་ར་གཞི་བཞག་དགོ་ལགས། འདི་ནང་གཞི་བཞག་ཞིནམ་ལས་སྦེ་དེ་ལས་ཁོང་ར་གི་གསལ་བཤད་པ་ངོ་མ་འདི་ད་ཁོང་ར་གིས་བརྩམས་བརྩམསམ་ཨིན་ལགས། ཁོང་གིས་གཞན་ཁ་ལས་དེ་སྦེ་ཉར་ཞིནམ་ལས་སྦེ་ཏེ་ཁོང་གིས་འདི་གསལ་བཤད་འབད་མི་ཆོག་ལགས། ཏེ་གསལ་བཤད་པ་ག་ར་འབད་མི་ཁོང་ར་གསལ་བཤད་པ་11་11་ཡོད་མི་འདི་རྩ་བ་ར་ཁོང་གིས་གསལ་བཤད་ག་ཅི་འབད་མི་ར་ཁོང་ར་གི་ནང་ལས་བརྩམས་བརྩམས་པའི་གི་ཁོང་ར་ལུ་ཉམས་མྱོང་ཡོད་ཡོད་པའི་གི་ཨ་ནི་འདི་ཚུ་གསལ་བཤད་པ་ཨ་ནི་འདི་ཚུ་གསལ་བཤད་འབད་འོང་ཟེར་ཞུ་ནི་ལགས། ཊེ་ཌེགསི་ཐིམ་ཕུག་ནང་ལུ་ད་གསལ་བཤད་འདི་ཚུ་འབད་དེ་ལས་གྲོས་བསྡུར་འདི་ཚུ་འབད་འབདཝ་ད་གནས་སྐབས་གསརཔ་ལེ་ཤ་ཐོན་ནི་མས་པ་ལགས། ད་ཨ་ནི་གནས་སྐབས་འདི་ཚུ་ད་ངོ་མ་སྦེ་བཟོ་ནི་གི་དོན་ལུ་ལགས་ནཱ་བུ་གིས་ག་དེ་སྦེ་ར་འགོ་འདྲེན་འཐབ་ནི་སྨོ་ལགས། ད་ཨ་ནི་མཇུག་བསྡུ་ཞིནམ་ད་ལས་ལགས། ལགས། རྩ་བ་ར་ང་བཅས་ཀྱིས་ག་ཅི་འབད་འོང་ཟེར་བ་ཅིན་ང་བཅས་ཀྱིས་ནཱ་འགོ་འདྲེན་འཐབ་མི་འདི་ཚུ་གིས་ཁོང་གསལ་བཤད་པ་11་ཁོང་གསལ་བཤད་པ་11་གིས་ཁོང་གསལ་བཤད་འབད་འོང་ཟེར་ལགས། ཨ་ནི་ལས་རིམ་ནང་གསལ་བཤད་འབད་ཚར་ཞིནམ་ལས་དེ་ལས་ང་བཅས་ཀྱིས་འདི་བི་ཌིའོ་པར་བཏབ་ཞིནམ་ལས་བི་ཌིའོ་གློག་བརྙན་བཟོ་ཞིནམ་ལས་སྦེ་ཏེ་ཨ་ནི་འདི་ང་བཅས་ཀྱིས་ཁོང་སོ་སོ་སྦེ་ར་ང་བཅས་ཀྱིས་ཕར་ཊེ་ཌེགསི་གི་ཕར་ཁོང་གི་ཡིག་ཚང་ལྟེ་བ་ནང་ཕུལ་འོང་ལགས། ཕུལ་ཞིནམ་ལས་སྦེ་དེ་ལས་ཁོང་གིས་བལྟ་ཞིནམ་ལས་སྦེ་དེ་ལས་ཁོང་གིས་ང་བཅས་ར་གི་ཡོངས་གྲགས་ཀྱི་ཐོག་ལས་སྦེ་ཡུ་ཊུབ་ནང་ལས་ཕར་ཏེ་ཁོང་གིས་འདི་བཀྲམ་སྤེལ་འབད་ཞིནམ་ལས་སྦེ་ཏེ་ཨ་ནི་ནང་ལས་སྦེ་ང་བཅས་ཀྱིས་རྒྱབ་སྐྱོར་འདི་ཚུ་ཕུལ་ནི་ཨིན་རུང་ཨ་ནི་སྦེ་འགྱོ་འོང་ཟེར་ཞུ་ནི་ལགས། མ་པ་ང་བཅས་ཁ་ཐུག་ལས་ནཱ་ཐིམ་ཕུག་གི་ཁ་ཐུག་ལས་ང་བཅས་ཀྱིས་སོ་སོ་སྦེ་ཁོང་ལུ་རྒྱབ་སྐྱོར་ཕུལ་ནི་གི་གནམ་མེད་ས་མེད་ཅིག་འོས་འབབ་དང་གོ་སྐབས་འདི་ཚུ་གནམ་མེད་ས་མེད་མེད་ཟེར་ཞུ་ནི་ལགས། འདི་ག་ར་རུང་ཁོང་ར་གི་ཊེ་ཌེགསི་གི་ཡིག་ཚང་ལྟེ་བ་ལས་ར་དེ་སྦེ་མཛད་འོང་ཟེར་ཞུ་ནི་ལགས། ད་ཊེ་ཌེགསི་ཐིམ་ཕུག་འདི་འབད་བ་ཅིན་ད་ལོ་10་ཐམ་མ་ལངམ་ཅིག་གི་ཧེ་མ་འགོ་འདྲེན་འཐབ་སྦེ་དེ་ལས་གནམ་མེད་ས་མེད་ཅིག་འགོ་འདྲེན་མ་འཐབ་པས་ལགས། ཏེ་ད་ད་རེས་འགོ་འདྲེན་འཐབ་ཞིནམ་ད་ལས་ད་རེས་ཀྱི་ཅིག་སྦེ་བཞག་ནི་ཨིན་ན་དོ་རུང་ནཱ་བུ་གིས་ལོག་ཅི་ར་འདི་འགོ་འདྲེན་འཐབ་ནི་གི་གོ་སྐབས་ཡོད་ག་ག་དེ་སྦེ་ཅིག་ཨིན་ན་གསུང་གནང་ལགས། ལགས། ད་ད་རེས་ང་བཅས་ཀྱིས་འགོ་འདྲེན་འཐབ་མི་འདི་ཚུ་གིས་འདི་ང་བཅས་ཁ་ཐུག་ལས་འདི་རེ་བ་འདི་ད་ད་རེས་ཀྱི་ཅིག་སྦེ་མེན་པར་ང་བཅས་ཀྱིས་ད་ནཱ་ལས་ཕར་ཁྲེ་ཁྲེ་སྦེ་ར་འཐབ་ནི་ཟེར། ཁྲེ་ཁྲེ་ཟེརཝ་ད་དོ་རུང་ཊེ་ཌེགསི་གི་ལམ་ལུགས་དང་སྒྲིག་གཞི་དང་འཁྲིལཝ་ད་ལུ་ང་བཅས་ཁྲེ་ཁྲེ་སྦེ་དེ་སྦེ་འཐབ་མི་ཆོག་ལགས། ད་ལོ་གཅིག་ནང་ལུ་མང་ར་མང་མང་ཅིག་གཉིས་དང་གཅིག་གིས་འབད་མི་ཚུགས་པས་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་རེས་ཀྱི་འདི་འབད་ཚརཝ་ཅིག་ཟླཝ་གསུམ་དང་བཞི་ལྔ་གི་བར་ན་ར་ང་བཅས་འདི་འཐབ་ནི་སྦེ་ཨ་ནི་བཟུམ་སྦེ་ལོ་ལྟར་བཞིན་དུ་སྦེ་ང་བཅས་ཀྱིས་འགོ་འདྲེན་འཐབ་ནི་གི་རེ་བ་དང་འཆར་གཞི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། དབང་འདུས་ཕོ་བྲང་ལུ་ནོར་སེམས་ཅན་འདི་ཚུ་གཞུང་ལམ་བདའ་སྟེ་གནམ་མེད་སྦེ་བཞག་པ་ཅིན་ཇོ་བདག་འདི་ལུ་འགོ་དང་པའི་གི་སྐབས་ལུ་ནོར་རེ་ལུ་200་དངུལ་ཀྲམ་སྟོང་ཕྲག་རེ་དང་ལོག་ཅི་ར་བདའ་ཟུན་པ་ཅིན་དངུལ་ཀྲམ་སྟོང་ཕྲག་ལྔ་བཀལ་ནི་ཨིན་པས། ཏེ་ག་དེམ་ཅིག་སྦེ་ནོར་འདི་ཚུ་བཟུང་བའི་གི་ཤུལ་ལུ་ཉིནམ་གསུམ་གྱི་ནང་འཁོད་ལུ་ཇོ་བདག་འདི་གིས་ལེན་པར་མ་འོང་པ་ཅིན་དབང་འཛིན་འདི་ཚུ་གིས་རིན་བསྡུར་འབད་ནི་ཨིན་པས། ཏེ་གནད་དོན་དེ་འཕྲལ་གྱི་རྫོང་ཁ་ཚོགས་འདུ་ནང་ལུ་གྲོས་ཐག་བཅད་ཡོདཔ་ད་དེ་རྫོང་ཁ་འདི་ནང་ལུ་ནོར་སེམས་ཅན་འདི་ཚུ་གནམ་མེད་སྦེ་བཏང་བཞག་མི་ལུ་བརྟེན་ཏེ་སྦེ་སྟབས་མ་བདེཝ་འདི་ཚུ་ཐོན་པའི་གི་ཤུལ་ལུ་ཨིན་མས། དབང་འདུས་ཕོ་བྲང་འདི་རྒྱལ་ཁབ་ཀྱི་ལུང་ཕྱོགས་ག་ཚུ་ནང་འགྱོ་ས་གི་སྦུག་ལུ་ཆགས་ཏེ་ཡོདཔ་ལས་སྣུམ་འཁོར་ཚུ་རྩ་ཚུགས་མ་ཚུགས་པའི་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། མ་གཞི་ཨ་ནི་པར་འདི་བལྟ་བའི་སྐབས་ལུ་དབང་འདུས་རྫམ་གུ་ལས་ཕར་ནོར་ཚུ་འཁྱམ་ས་མ་མཐོང་རུང་གནམ་བྱཱར་ཚདཔ་ཚ་བའི་དུས་ཚོད་ཁར་གནས་སྟངས་འདི་སྐྱོ་སུ་ཐལ་དོ་ཡོདཔ་ཨིན་མས། དེ་ཡང་ནོར་ཚུ་རྫམ་གུ་ལས་ཕར་འཁྱམས་ཏེ་རླུང་བསིལ་འདུག་ས་མཐོངམ་ཨིན་མས། དེ་བཟུམ་སྦེ་ནོར་སེམས་ཅན་ཚུ་འཁོར་ལམ་གྱི་སྦུག་ལུ་དང་ཟུར་ཁ་ལས་ཕར་རྩྭ་ཆག་ཚུ་བཟའ་སྡོད་ས་ཡང་མཐོང་དོ་ཡོདཔ་ཨིན་མས། ང་གིས་ས་གོ་ནཱ་ལས་ཕར་འོང་ཞིནམ་ད་མི་ངོམ་ལ་ལུ་ཅིག་དང་དེ་བཟུམ་སྦེ་ར་ནོར་གྱི་ཇོ་བདག་ཚུ་དང་ཕྱད་དེ་གིས་སྦེ་ཏེ་ལོ་རྒྱུས་འདི་ཚུ་དྲི་བལྟ་སྦེ་འབདཝ་ད་ཁོང་གི་ཁ་ཐུག་ལས་ག་ཅི་སླབ་སྨོ་གོ་ཟེར་བ་ཅིན་ད་རེས་དུས་ཚོད་ཨ་ནེམ་ཅིག་ཁར་ཁོང་གིས་ནོར་སེམས་ཅན་ཚུ་ཡང་རི་ཁ་ལས་ཕར་བཏངམ་འདྲཝ་ཅིག་འབད་བ་ཅིན་ཏེ་རི་དྭགས་སེམས་ཅན་ཚུ་གིས་ནོར་སེམས་ཅན་ཚུ་ལུ་ཏེ་ད་གནོད་པ་སྦོམ་སྦེ་ར་རྐྱབ་མས་ཟེར་བཤདཔ་མས་ལགས། ཏེ་གཡུས་ཁ་ལས་ཕར་བཞག་པའི་སྒང་ལས་ཏེ་གཡུས་ཁ་གི་ལོ་ཐོག་འདི་ཚུ་ལུ་གནོད་པ་རྐྱབ་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ས་གནས་ཨ་ནི་བཟུམ་ཅིག་ནང་ལས་ཕར་ས་གོ་ཨ་ནི་བཟུམ་ཅིག་ནང་ལས་ཕར་མ་བཞག་པར་ཐབས་མིན་ནུག་ཟེར་ཁོང་གི་ཁ་ཐུག་ལས་དེ་སྦེ་བཤདཔ་མས་ཟེར་ཞུ་ནི། གནད་དོན་འདི་གི་སྐོར་ལས་ན་ཧིང་གི་རྫོང་ཁག་ཚོགས་འདུ་ནང་ཡང་གྲོས་བསྡུར་ཚུ་འབད་ནུག། ཏེ་སྟབས་མ་བདེཝ་འདི་སེལ་ནི་གི་དོན་ལས་རྫོང་ཁག་ཚོགས་འདུའི་དམིགས་བསལ་ཚོགས་ཆུང་གིས་ཧེ་མ་ལས་ཡོད་པའི་སྒྲིག་གཞི་གུ་ལུ་བཀག་ཆ་དང་ཉེས་བྱ་ཚུ་བརྩིས་ཏེ་ཐབས་ལམ་ཚུ་གསལ་ཞུ་འབད་ནུག། དོན་ཚན་གཉིས་པ་ནང་ལུ་ཉིན་གྲངས་གསུམ་གྱི་ནང་འཁོད་སེམས་ཅན་གྱི་ཇོ་བདག་དེ་གིས་ཉེས་བྱ་བཏབ་སྟེ་རྩིས་ལེན་པར་མ་འོང་ཚེ་ཟེར། མོམ་འདྲཝ་ཅིག་འབད་བ་ཅིན་ཟེར། ད་ཨ་ནི་མོམ་པའི་གི་སྐབས་ལུ་སེམས་ཅན་འདི་ལས་སྡེ་དང་གཙུག་སྡེ་རང་སོ་གིས་རིན་བསྡུར་འབད་ད་ཆོག་ཟེར། ང་བཅས་ཚོགས་ཆུང་གིས་འདི་ནང་ལུ་གྲོས་བསྡུར་ཞིབ་ཞིབ་འབད་གནང་སྟེ་གཞི་དེ་ང་བཅས་ར་གི་སྒོ་ནོར་གྱི་བཅའ་ཡིག་དང་སྒྲིག་གཞི་2022ཅན་མ་ལུ་བཞག་སྟེ་གིས་སྦེ་དེ་སྦེ་གསུང་གྲོས་གནང་ད་ཨིན་ཟེར་ཞུ་ནི། ཏེ་སྤྱིར་བཏང་གི་འགན་ཁུར་འདི་ཁྲོམ་གྱི་ནང་ན་ལུ་འབད་བ་ཅིན་ང་བཅས་ཁྲོམ་སྡེ་གི་ར་ཨིན། གཞུང་ལམ་ཁ་ལས་ཕར་འབད་བ་ཅིན་འདི་ཏེ་ད་ལམ་སེལ་ལས་ཁུངས་ར་ཨིན། ཏེ་རྒེད་འོག་གི་ལམ་ཁ་ལས་འབད་བ་ཅིན་འདི་རྒེད་འོག་བདག་སྐྱོང་ར་ཨིན་ལགས། འདི་ཧིང་སངས་ས་ཨིན། ཏེ་ད་རིས་ང་རའི་གི་ཞུ་བ་འདི་ཚར་གཅིག་ད་རིས་འདི་དུས་ཚོད་ཅིག་བཀག་སྦེ་སྦེ་ཏེ་ད་ལས་ཕར་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་སྟོན་ནི་ཅིག་འབད་ད་པ་ཅིན་ཧ་ལམ་ཅིག་དེ་གིས་སེལ་ཚུགསཔ་འོང་ཟེར་མནོཝ་མས། རྫོང་ཁག་ཚོགས་འདུ་ནང་ཐབས་ལམ་དགུ་གྲོས་བསྡུར་ཕུལ་མི་དང་བསྟུན་མང་ཤོས་ཅིག་ར་ཆ་འཇོག་གནང་ནུག། ཏེ་ཐབས་ལམ་ཚུ་ཡང་གཡུས་ཚན་ཚུ་ནང་ལས་ཕར་སྒོ་བདེ་ལས་རིམ་ཚུ་འགོ་འདྲེན་འཐབ་ཚར་བའི་ཤུལ་ལུ་རྐྱངམ་ཅིག་ལག་ལེན་འཐབ་ནི་ཨིན་མས། སེམས་ཅན་ཚུ་ཨ་ནི་བཟུམ་མའི་སྣུམ་འཁོར་ལམ་བདའ་བཞག་པའི་གི་སྐབས་ལུ་འཕྲལ་འཕྲལ་འབདཝ་ད་ར་ཏེ་སེམས་ཅན་ཚུ་སྣུམ་འཁོར་ཚུ་དང་གཅིག་ཁར་ཐུག་རྐྱེན་བྱུང་སྟེ་གིས་སྦེ་ཏེ་སེམས་ཅན་ཚུ་ཤི་རྐྱེན་ཡང་བྱུངམ་ཨིན་མས་ཟེར་ཞུ་ནི། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་བཀོད་དོ་བཟུམ་འབད་བ་ཅིན་ཁོང་རའི་མི་སྡེ་ནང་ལས་ཕར་ཨ་ནི་བཟུམ་མའི་གི་རྩོད་གཞི་གུ་རྙོག་དྲ་དང་སྟབས་མ་བདེ་ཁག་ཁ་ཚུ་ཡང་འཕྲལ་འཕྲལ་སྦེ་ར་ཐོནམ་ཨིན་མས་ཟེར་བཤདཔ་མས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ཨེཕ་སི་དང་གནམ་ལྷ་ཨེཕ་སི་གིས་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་རྩེད་འགྲན་འབད་ནི་གི་གོ་སྐབས་ཐོབ་ཡོདཔ་ཨིན་མས། ཏེ་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་དེ་ཤུལ་མའི་གི་ཟླཝ་ནང་ལས་འགོ་བཙུགས་ནི་སྦེ་ཡོདཔ་ཨིན་མས། ད་རེས་གོ་སྐབས་ཀྱི་རྩེད་འགྲན་ནང་ལས་ཐིམ་ཕུག་ཨེཕ་སི་གིས་སྐུགས་13ཐོབ་སྟེ་གནས་རིམ་དང་པ་དང་གནམ་ལྷ་ཨེཕ་སི་གིས་སྐུགས་12སྦེ་གནས་རིམ་གཉིས་པའི་ནང་ཚུད་ནུག། དེ་ཡང་ཐིམ་ཕུག་ཨེཕ་སི་གིས་འགྲན་བསྡུར་ཁག་བཞི་རྒྱལ་ཡོདཔ་ད་གཅིག་རྒྱལ་ཕམ་ཆོད་མ་ཚུགས་པར་ལུས་ཡོདཔ་ཨིན་མས། ཏེ་ད་རེས་རྩེད་འགྲན་མཇུག་ནང་ལུ་སྡེ་ཚན་དེ་གིས་སྐྱེས་ལོ་17མན་ཆད་ཀྱི་བི་ཨེཕ་ཨེཕ་སྡེ་ཚན་ལས་རྒྱལ་ཡོདཔ་ཨིན་མས། དེ་དང་གཅིག་ཁར་གནམ་ལྷ་ཨེཕ་སི་གིས་རྩེད་འགྲན་བཞི་རྒྱལ་ཡོདཔ་ད་གཅིག་ཕམ་སོཔ་ཨིན་མས། ཏེ་སྡེ་ཚན་གྱི་རྩེད་འགྲན་མཇུག་དེ་ཁ་ཙ་བསམ་གྲུབ་ལྗོངས་མཁར་ཨེཕ་སི་ལུ་གོལ་2བཙུགས་ཏེ་རྒྱལ་ནུག། དེ་བཟུམ་སྦེ་བསམ་གྲུབ་ལྗོངས་མཁར་ཨེཕ་སི་གིས་སྐུགས་10ཐོབ་སྟེ་གནས་རིམ་གསུམ་པ་དང་ཐིམ་ཕུག་རེ་བན་ཨེཕ་སི་གིས་སྐུགས་6ཐོབ་སྦེ་གནས་རིམ་བཞི་པ་དེ་ལས་ཡུ་ནའི་ཊེཌ་ཕུན་ཚོགས་གླིང་ཨེཕ་སི་གིས་སྐུགས་3སྦེ་གནས་རིམ་ལྔ་པའི་ནང་ཚུད་ཡོདཔ་ཨིན་མས། ཏེ་གནས་རིམ་མཇུག་ར་སྐྱེས་ལོ་17མན་ཆད་ཀྱི་བི་ཨེཕ་ཨེཕ་སྡེ་ཚན་འདི་ཨིནམ་ད་སྡེ་ཚན་འདི་གིས་འགྲན་བསྡུར་འདི་ནང་ལས་རྩེད་འགྲན་གཅིག་ར་རྒྱལ་ཁ་མ་ཐོབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་ཕྱི་རྒྱལ་ལུ་ལཱ་འབད་མི་འདི་ཚུ་གིས་རྒྱལ་ཁབ་ནང་ཏི་རུ་མང་སུ་བཏང་མི་དེ་གིས་གཞུང་གི་ཕྱི་དངུལ་གསོག་འཇོག་ཡར་སེང་འབད་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་པས། ཊེཌ་ཨེགསི་ཐིམ་ཕུག་གི་གཟའ་སྤེནམ་ལུ་འབྲུག་པའི་གི་བརྩི་མཐོང་འདི་ཚུ་གིས་འཛམ་གླིང་ནང་ཞི་བདེ་དང་ཡུན་བརྟན་གོང་འཕེལ་ལུ་ལྷན་ཐབས་ག་དེ་སྦེ་འབད་ཚུགས་ག་བལྟ་ནི་ཨིན་མས། ཐིམ་ཕུག་ཨེཕ་སི་དང་གནམ་ལྷ་ཨེཕ་སི་གིས་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ནུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཤར་དང་ནུབ་དེ་ལས་བྱང་ཁ་ཐུག་གི་ས་གནས་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་གི་28ལྷག་པའི་གི་ཤུལ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་ལྷ་གསོལ་གསོལ་ནི་དང་དར་འཕྱར་ནི་ཕྱྭ་འགུགས་རྐྱབ་ནི་སྨན་སྦྱོར་ནི་དང་བཏོན་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་འདི་ཚུ་ལེགས་ཤོམ་འབད་རུང་ཤིང་འབྲས་ཀྱི་ལས་སྣ་སྒྲིག་ནི་དང་ཀླུ་མཆོད་ནི་དེ་ལས་ས་བརྐོ་རྡོ་སློག་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་གི་29གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ཞག་དུས་ངན་པ་ཡང་ཕོག་མི་ལུ་བསྟུན་ཏེ་སྦེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་ཚང་ལྷབ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལ་ནི་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། རང་ལུགས་གནམ་ལོ་ཤིང་ཕོ་རྟ་ལོ་ཟླཝ་དང་པའི་29་སྤྱི་ཟླ་གསུམ་པའི་སྤྱི་ཚེས་18་ལུ་བཀྲ་ཤིས་གཡང་རྩེ་མཆོད་རྟེན་སྐོར་ར་ལུ་བཛྲ་གུ་རུ་དུང་སྒྲུབ་ཐེངས་18་པ་གྲོལ་བའི་ཉིནམ་དང་འབྲེལ་རྒྱལ་བ་མདོ་ཁམས་པ་འཇིགས་མེད་པདྨ་ཉིན་བྱེད་རིན་པོ་ཆེ་གིས་གཅེས་སེང་གེས་བརྩེ་བའི་བཀའ་དབང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་བཀའ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་ཡོད་པའི་འོག་མིན་རྔ་ཡབ་ཆོས་གླིང་དགེ་འདུན་སློབ་གྲྭ་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་15་ཡོདཔ་ལས་དང་འདོད་ཡོད་མི་ཚུ་གིས་བཙུགས་གནང་ཟེར་ཞུ་ནི་དང་དགེ་སློང་གི་ན་བཟའ་དང་གདན་མལ་ཆ་གི་མཐུན་རྐྱེན་ཚུ་དུས་རྒྱུན་དུ་སློབ་སྦྱོང་ཆ་ཚང་དང་གསོལ་ཚོགས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་སློབ་གྲྭ་གི་ཁ་ཐུག་ལས་ཕུལ་ནི་ཨིནམ་ལས་ཕམ་དང་སྤུན་ཆ་ཡོངས་ཀྱིས་སློབ་གྲྭའི་སློབ་དཔོན་ཚེ་རིང་རྡོ་རྗེ་དང་གཅིག་ཁར་17857764་དང་17734136་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3་གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1་ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2་ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གི་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུཀ་ཨེར་M4དང་HP ཌེསཀ་ཊོབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་དངོས་ཉེན་སྲུང་འབད་གནང་ཟེར་མས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་འབད་བ་ཅིན་དོན་ཚན་ག་ནི་བ་ཁག་ཆེ་ཏོག་ཏོ་ག་ནི་བ་སྤྲོ་བ་ཆེ་ཏོག་ཏོ་ཅིག་ཡོད་ཟེར་ཞུ་ནི། དེ་དེ་སྦེ་ཞུ་དགོ་མི་འདི་ང་བཅས་ར་དུས་ཚོད་ཨ་ནེམ་ཅིག་ཁར་ལུ་རྒྱལ་ཁབ་ཡར་རྒྱས་འགྱོ་བའི་གི་དུས་ཚོད་ཨིན་པས་ལགས། དེ་བཟུམ་སྦེ་མི་སྡེ་འབད་རུང་འདྲ། ཚོང་རིགས་འབད་དེ་འབད་ཟེར་ཅི་རུང་གསོ་བ་འབད་དེ་འབད་ཟེར་ཅི་རུང་ག་ཅི་ར་འབད་དེ་འབད་ཟེར་ཅི་རུང་འགྱུར་བ་འགྱོ་བའི་གི་དུས་ཚོད་ཅིག་འབད་ནི་དེ་གིས་ཏེ་ང་བཅས་ཀྱི་རྒྱལ་ཁབ་འདི་གོམ་པ་མདུན་དུ་སྤོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་འགྱུར་བཅོས་འདི་ཚུ་ཧ་གོ་སྟེ་གིས་སྦེ་ཏེ་རོགས་འགྱུར་བཅོས་ལེགས་ཤོམ་སྦེ་འགྱོ་མི་འདི་ཚུ་གི་གནས་སྐབས་དང་ཐབས་ཤེས་འདི་ཚུ་ང་བཅས་ཀྱིས་ལེན་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཨ་ནི་ཐབས་ཤེས་འདི་ག་ཏེ་ལས་ལེན་ཚུགསཔ་སྨོ་ཟེར་བ་ཅིན་དང་པ་ཟེརཝ་ད་ལུ་རྒྱལ་ཁབ་ཡར་རྒྱས་འགྱོཝ་དང་བསྟུན་ཏེ་གིས་སྦེ་ཏེ་གཅིག་མི་སྡེ་དང་རྒྱུ་ནོར་ལས་ཐོབ་ཚུགས་པས་ལགས། གཉིས་པ་ཟེརཝ་ད་ཏེ་ད་རེས་ནངས་པ་ནཱ་ཐིམ་ཕུག་ལུ་སྦེ་ཊེ་ཌེགསི་ཐིམ་ཕུག་ཟེར་མི་གི་ཏེ་ས་གོ་ཅིག་དེ་སྦེ་བཟོ་སྟེ་སྦེ་འདུག་ཟེར་ཞུ་ནི། ཏེ་ཨ་ནི་ས་གོ་ནང་ལུ་ང་བཅས་ར་རྒྱལ་སྤྱི་དང་དེ་བཟུམ་སྦེ་ནང་འཁོད་ཀྱི་ཁྱད་ཆོས་འདི་ཚུ་འབོ་ཞིནམ་ལས་ཏེ་ཁོང་ལུ་གནས་སྐབས་གསརཔ་ཐབས་ཤེས་གསརཔ་ཡོན་ཏན་གསརཔ་བསླབ་བྱ་གསརཔ་ཡོད་མི་འདི་ཚུ་ཏེ་གྲོས་བསྡུར་འབད་ནི་གསལ་བཤད་འབད་ནི་གི་གོ་སྐབས་དེ་སྦེ་ཕུལཝ་ཨིན་པས་ཟེར། ད་ཨ་ནི་འབདཝ་ད་ད་རེས་ཊེ་ཌེགསི་ཐིམ་ཕུག་ཟེར་མི་གི་དོན་ཚན་གུ་ལུ་ཏེ་དྲི་བ་དྲིས་ལན་འབད་དེ་སྦེ་ལས་རིམ་ཅིག་ཕུལ་གེ། ཏེ་ད་རེས་ཀྱི་མགྱོནམ་འདི་འབདཝ་འདྲཝ་ཅིག་འབད་བ་ཅིན་ཊེ་ཌེགསི་ཐིམ་ཕུག་གི་འགོ་འདྲེན་པ་ཏེ་རྡོ་རྗེ་དགྲ་འདུལ་ནཱ་ལུ་བཞུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་དང་པ་ར་ནཱ་གི་ཨ་ནི་ཅིག་ལགས། ད་ང་བཅས་ར་ཊེ་ཌེགསི་ཐིམ་ཕུག་ཟེརཝ་ད་ལུ་མང་ཤོས་ཀྱི་དོན་ལས་གསརཔ་སྦེ་གོ་དོ་འོང་ལགས། དོན་ཚན་གསརཔ་བཟུམ་ཅིག་སྦེ། ད་ཨ་ནི་འབདཝ་ད་ག་ར་གིས་མཁྱེན་དགོཔ་འདི་ཁག་ཆེ་བས་ལགས། ད་ཊེ་ཌེགསི་ཐིམ་ཕུག་ཟེར་མི་འདི་ག་བཟུམ་ཅིག་ལུ་གོ་བ་ལེན་ནི་ཨིན་ན། འདི་འགོ་དང་པ་ར་ནམ་གཞི་བཙུགས་སྦེ་ཡོད་ག། དང་པ་ར་ཨ་ནི་ཅིག་གསན་གནང་ལགས། ལགས་སློབ་དཔོན་ཚེ་དབང་གནམ་མེད་ས་མེད་བཀའ་དྲིན་ཆེ། འདི་དང་གཅིག་ཁར་སྦེ་ང་རའི་ཁ་ཐུག་ལས་དམིགས་བསལ་གྱིས་སྦེ་འབྲུག་རྒྱང་བསྒྲགས་ལུ་ཏེ་ང་བཅས་ཊེ་ཌེགསི་ཐིམ་ཕུག་ལུ་འདི་བཟུམ་གྱི་གོ་སྐབས་གནང་མི་ལུ་ཧིང་ནང་མི་གི་ལས་ར་བཀའ་དྲིན་ཆེ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ཅི་ནཱ་གིས་གསུང་དོ་བཟུམ་ཅིག་སྦེ་ད་ད་རེས་ཀྱི་ཊེ་ཌེགསི་ཐིམ་ཕུག་འདི་ང་བཅས་ཀྱིས་ད་རེས་ཀྱི་གཟའ་སྤེན་པ་ལུ་སྦེ་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྒྱང་མཐོང་ནང་གཟིགས་བཞུགས་མི་ངོ་མ་ར་ང་བཅས་ར་ནཱ་ཐིམ་ཕུག་བཞུགས་མི་ཡོད་པ་ཅིན་ཏེ་ནངས་པ་གནངས་ཚེ་ང་བཅས་ར་གི་ཨིན་ཚེས་འབད་བ་ཅིན་21ལུ་མས། ལགས། ཏེ་གཟའ་འབད་བ་ཅིན་གཟའ་སྤེན་པ་ལུ་ང་བཅས་ནཱ་ང་བཅས་ར་རོ་ཡཱལ་ཡུ་ནི་ཝར་སི་ཊི་བྷུ་ཊཱན་གྱི་ས་གོ་ནང་སྦེ་ང་བཅས་ཊེ་ཌེགསི་ཐིམ་ཕུག་འདི་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ག་ར་ལུ་བྱོན་པ་ལེགས་སོ་ཡོད་ཟེར། ལགས། ད་ཊེ་ཌེགསི་ཐིམ་ཕུག་ཟེར་མི་འདི་འགོ་དང་པ་ར་ནམ་གཞི་བཙུགས་སྦེ་ག་ཨ་ནི་ཅིག་གསུང་གནང་ལགས། ལགས། ད་ཨིན་ལགས། སོ་ད་ཊེཌ་ཟེར་མི་འདི་སྨོ་ལགས། ད་ཨ་ནི་ཞུ་དགོ་པས་ལགས། ད་ཊེ་ཌེགསི་ཐིམ་ཕུག་ཟེར་མི་འདི་ང་བཅས་ཀྱི་ཊེཌ་གི་འོག་ལུ་ཨིན་ལགས། ད་ལགས། ཊེཌ་ཟེར་མི་འདི་TED ཟེར་ཊེཌ་ཟེར་སྨོ་ལགས། ད་ཊེཌ་ཟེར་མི་འདི་ད་ཊི་ཟེར་མི་འདི་ཊེཀ་ནོ་ལོ་ཇི། ང་བཅས་ར་གི་འཕྲུལ་ཆས་བཟོ་རིག་འདི་ཚུ་ཨིན་མས་སྨོ་ལགས། ལགས། ཊེཀ་ནོ་ལོ་ཇི། ཨི་ཟེར་མི་འདི་ཨེན་ཊར་ཊེན་མེནཊ། ཨེན་ཊར་ཊེན་མེནཊ་ཟེརཝ་ད་འདི་ནང་ལུ་ང་བཅས་ར་གི་སྤྲོ་བ་གི་ལས་རིམ་བཟུམ་སྦེ་སྨོ་ཤིག་ལགས། ག་ཅི་གི་ཐོག་ལས་འབད་རུང་ར། འདི་དང་གཅིག་ཁར་ཌི་ཛའིན། ཌི་ཟེར་མི་འདི་ཌི་ཛའིན། ད་ཌི་ཛའིན་ཟེར་མི་འདི་ང་བཅས་ར་འདི་རུ་ང་བཅས་ར་གི་ད་ཊེཀ་ནོ་ལོ་ཇི་བཟུམ་སྦེ་ར་མས། ང་བཅས་ར་གི་ད་པར་འབྲི་ནི་ཨིན་རུང་འདྲ། གྱོན་ཆས་ཀྱི་གོ་ལ་ཚུ་གསརཔ་བཟོ་ནི་ཨིན་རུང་འདྲ། བཟོ་སྐྲུན་འདི་ཚུ་མས་པ་ལགས། ལགས། སོ་ཨ་ནི་གསུམ་གྱི་ནང་ལུ་ང་བཅས་ར་གི་གནས་སྐབས་ཨིན་རུང་འདྲ་ག་ཅི་ར་གསརཔ་ཡོད་པ་ཅིན་ད་དཔེ་འབད་བ་ཅིན་མི་རང་ཅག་ང་ར་བཟུམ་ཅིག་གིས་སྦེ་ད་ང་གིས་ཌི་ཛའིན་ནང་ལུ་ང་གིས་གནས་སྐབས་གསརཔ་ཅིག་ཐོབ་ཅི་ཟེར་བ་ཅིན་ཨ་ནི་གི་སྐོར་ལས་ཏེ་ང་གིས་ནཱ་ཊེཌ་ལུ་ཞུ་ཞིནམ་ལས་སྦེ་ཏེ་ཊེཌ་གིས་རུང་བཏུབ་པས། ཁྱོད་ཀྱིས་འདི་ད་གཞན་ལུ་ཕན་ནི་མས་ཟེར་སླབ་པ་ཅིན་ཏེ་ཁོང་གིས་ང་བཅས་གནང་བ་བྱིན་ཞིནམ་ལས་སྦེ་ཏེ་ང་གིས་ཨ་ནི་གི་ཊེཌ་ནང་ལུ་སྦེ་ང་གིས་གསལ་བཤད་ཅིག་འབད་ནི་ཨིན་ལགས། ལགས། སོ་ངོ་མ་ར་ཊེཌ་ཟེར་མི་འདི་གིས་ཨ་ནི་TED, technology, entertainment, design ནང་ལུ་any new ideas གནས་སྐབས་གསརཔ་ཡོད་པ་ཅིན་ཨ་ནི་གི་གསལ་བཤད་འབད་ནི་གི་ནང་ལུ་རྩ་བ་ར་ཊེཌ་གི་འདི་ངོ་མ་འདི་ཨ་ནི་ཨིན་ལགས། ལགས། དེ་ནང་གནས་སྐབས་གསརཔ་ཡོད་མི་འདི་ད་རང་རྐྱངམ་ཅིག་གིས་མ་བཞག་པར་ཨ་ནི་གསལ་བཤད་འདི་འབདཝ་ད་ལུ་ང་བཅས་ར་མི་ཉན་མི་ག་ར་གིས་འཛམ་གླིང་ནང་ལུ་ར་ཕན་པའི་གི་གནས་སྐབས་ཅིག་ཡོད་པ་ཅིན་ཨ་ནི་གསལ་བཤད་འབད་ནི་གི་ཨ་ནི་འབད་ནི་གི་དོན་ལུ་ང་བཅས་ཀྱི་ཊེཌ་ཟེར་མི་འདི་རྒྱལ་སྤྱི་གི་ལས་འགུལ་ཅིག་ཡོད་ལགས། ཊེཌ་ཟེར་མི་འདི་གནམ་མེད་ས་མེད་སྦོམ་ཨིན་ལགས། ཡོངས་གྲགས་ ཅན་གྱི་ལས་འགུལ་ཅིག་ང་བཅས་ར་གི་རྒྱལ་སྤྱི་གི་སྦེ་ཕར་ད་འདི་གི་ཡིག་ཚང་གི་ལྟེ་བ་འདི་ང་བལྟ་བ་ཅིན་ཕར་ལོན་ཌོན་བཟུམ་ཅིག་ར་ཨིན་ལགས། ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ལས་འབད་ཞིནམ་ལས་སྦེ་ཏེ་དེ་ལས་ང་བཅས་ཀྱི་ཊེཌ་ཨེགསི་ཟེར་མི་འདི་ད་ཨ་ནི་ཊེཌ་གུ་ཨེགསི་བཏང་ནི་ཡོད་པ་ལགས། ལགས། ཨ་ནི་ཨེགསི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ཨིང་སྐད་ནང་འབད་བ་ཅིན་ཨིན་ཌི་པེན་ཌེནཊ་ལི་ཨོར་ག་ནའིཛ་ཟེར། ད་ཊེཌ་ཨེགསི་ཐིམ་ཕུག་ཟེར་བ་ཅིན་ད་ང་བཅས་ཐིམ་ཕུག་ལུ་ཊེཌ་འདི་ཨིན། ཊེཌ་ཀྱི་གསལ་བཤད་འབད་ནི་གི་ལས་རིམ་ཅིག་ཨིན། དེ་འབདཝ་ད་ལུ་ཨ་ནི་འདི་ང་བཅས་ཐིམ་ཕུག་ལུ་འབད་རུང་ནཱ་ཐིམ་ཕུག་གི་ནཱ་འགོ་འདྲེན་པ་ཅིག་གིས་སྦེ་ཁོ་གིས་འགོ་འདྲེན་འཐབ་ད་ལུ་ཟེར་ཊེཌ་ཨེགསི་ཐིམ་ཕུག་ཟེར་ཨ་ནི་ཞུ་ཡི་ལགས། ཏེ་ད་རིས་ཀྱི་ནང་འབད་བ་ཅིན་ཊེཌ་ཨེགསི་ཐིམ་ཕུག་གི་འགོ་འདྲེན་པ་འདི་ང་ར་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ངོ་མ་ར་ད་ཅི་ཞུ་དོ་བཟུམ་སྦེ་ཚར་གཅིག་ཞུ་བ་ཅིན་ཊེཌ་དང་ཊེཌ་ཨེགསི་གི་ལས་རིམ་ནང་ལུ་ག་ཅི་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་རྩ་བ་ར་ང་བཅས་ཀྱི་གསལ་བཤད་པ་གདམ་ཁ་རྐྱབ་ཞིནམ་ལས་སྦེ་ང་བཅས་ར་རྒྱལ་ཁབ་ནང་ཐིམ་ཕུག་ལུ་ཨིན་རུང་འདྲ་རྒྱལ་ཁབ་ནང་ཨིན་རུང་འདྲ་ཏེ་རྒྱལ་ཁབ་སོ་སོ་ལུ་ཨིན་རུང་འདྲ་ད་རིས་ཀྱི་ནང་འབད་བ་ཅིན་ང་བཅས་ནང་ལུ་ཡོདཔ་ཅིག་རྒྱལ་ཁབ་ལྔ་དྲུག་དེ་ཅིག་ལུ་ཡོད་ལགས། ལགས། ཁོང་གསལ་བཤད་པ་འབད་མི། ལགས། ཨ་ནི་བཟུམ་སྦེ་གདམ་ཁ་རྐྱབ་ཞིནམ་ལས་སྦེ་ཏེ་ལས་རིམ་ནང་ལུ་ངོ་མ་ར་འདི་ནང་ལུ་ག་ཅི་ཡོད་སྨོ་ཟེར་བ་ཅིན་ཨ་ནི་གསལ་བཤད་པ་འདི་ཚུ་ཁོང་གིས་གསལ་བཤད་པ་འབད་འོང་ལགས། ཨ་ནི་ཨིན་ཟེར་ཞུ་ནི་ལགས། ལགས། ད་ང་བཅས་ར་ཊེཌ་ཨེགསི་ཐིམ་ཕུག་ཟེར་མི་འདི་གཙོ་བོ་གཙོ་བོ་ར་ག་ཅི་ཨིན་པས་ཟེར་བ་ཅིན་ཏེ་རྒྱལ་སྤྱི་ནང་ལུ་ཏེ་ང་བཅས་ར་ཁྱད་ཆོས་ག་དེམ་ཅིག་འདུག་སྨོ་ལགས། དེ་བཟུམ་སྦེ་ང་བཅས་རའི་རྒྱལ་ཁབ་ནང་ལུ་ཁྱད་ཆོས་ག་དེམ་ཅིག་འདུག། ཨ་ནི་ཁྱད་ཆོས་འདི་ཚུ་གི་གནས་སྐབས་དང་ཐབས་ཤེས་གསརཔ་འདི་ཚུ་གསལ་བཤད་འབད་ཞིནམ་ལས་ཏེ་ང་བཅས་ར་མི་སེར་སྤྲོ་བ་ཡོད་མི་འདི་ཚུ་གིས་འདི་ནང་ལས་དཔེ་ལྟ་སྟེ་གིས་སྦེ་ཡོན་ཏན་རེ་ལེན་ཚུགས་པ་ཅིན་ཟེར་ཏེ་འདི་ནང་ལས་བསླབ་བྱ་རེ་ཐོབ་ཚུགས་པ་ཅིན་ཟེར་བའི་གི་དམིགས་ཡུལ་གྱིས་སྦེ་ཏེ་ཊེཌ་ཨེགསི་ཐིམ་ཕུག་ཟེར་མི་འདི་དེ་སྦེ་ཏེ་གཞི་བཙུགས་འབད་དེ་གིས་སྦེ་ཏེ་ད་རུང་སྤྱི་ཟླ་འདི་གི་ཏེ་སྤྱི་ཚེས་21གི་ཚེ་འགོ་འདྲེན་འཐབ་ནི་སྦེ་དེ་སྦེ་འདུག་ལགས། ད་ཨ་ནི་འབདཝ་ད་ཊེཌ་ཨེགསི་ཐིམ་ཕུག་འདི་འགོ་འདྲེན་གཞི་བཙུགས་འབད་དེ་གིས་སྦེ་ཏེ་ཧ་ལམ་ལོ་ངོ་10དེ་ཅིག་གི་རྩིས་ཡར་སོཔ་ཨིན་པས་ལགས། ད་ཨ་ནི་འབདཝ་ད་ད་ལྟོ་འབདཝ་ད་ལུ་ཏེ་ཧ་ལམ་ཅིག་ཕྱིས་སོཔ་བཟུམ་སྦེ་ཏེ་འགོ་བཙུགས་སྦེ་ཨ་ཙི་ཙི་འགོ་འདྲེན་མ་འཐབ་མ་ཚུགས་པར་ལུས་སོཔ་བཟུམ་སྦེ་ད་ཨ་ནི་འདི་ག་ཅི་ལས་བརྟེན་ཏེ་ལུས་སོཔ་ཨིན་ན་ཟེར། ལགས། ཨ་ནི་གནམ་མེད་ས་མེད་ད་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས། ད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་ཐིམ་ཕུག་ལུ་ཊེཌ་ཨེགསི་འདི་ཧེ་མ་ལོ་10གི་ཧེ་མ་ཚར་གཉིས་དེ་ཅིག་འགོ་འདྲེན་འཐབ་ནུག་ལགས། ལགས། དེ་འབདཝ་ད་ལུ་ཨ་ནི་ཧེ་མ་གི་འགོ་འདྲེན་འཐབ་མི་དང་ད་ལྟོ་ང་བཅས་ཀྱིས་འཐབ་མི་ནང་ང་བཅས་བར་ན་ལུ་འབྲེལ་བ་ག་ནི་མེད་ལགས། ང་ར་ཁ་ཐུག་ལས་མ་པ་ལགས་ལགས། ཚར་གཅིག་རྩ་འགེངས་ད་ཡི་ཧེ་མ་འགོ་འདྲེན་འཐབ་མི་འདི་ཚུ་གཅིག་ཁར་ཚར་གཅིག་བསྟུན་གྲོས་ཅིག་འབད་ད་དགོ་པས། དེ་འབདཝ་ད་ང་ཁོང་ལེགས་ཤོམ་ཅིག་སྦེ་མཇལ་མ་ཚུགས་ལགས། ལགས། ཨ་ནི་འབདཝ་ད་ཧེ་མ་འགོ་འདྲེན་འཐབ་མི་གི་འཐབ་ནུག་པ། དེ་འབདཝ་ད་ཨ་ནི་གི་གཅིག་ཁར་སྦེ་ང་བཅས་དེ་སྦེ་ཨིན་ཟེར་མེན་ལགས། ཨ་ནི་འདི་ང་བཅས་ཀྱིས་ད་ད་རིས་ཀྱི་ནང་ལུ་འགོ་འདྲེན་པ་འདི་ང་ར་སྦེ་འགོ་འདྲེན་འཐབ་ཅི། ཨ་ནི་འབདཝ་ད་ལུ་ང་གིས་ད་ལྟོ་འཐབ་མི་ཊེཌ་ཨེགསི་ཐིམ་ཕུག་དང་ཧེ་མ་གི་ནང་ལུ་ང་བཅས་ཀྱི་འབྲེལ་བ་མིན་ནུག། འབྲེལ་བ་གནམ་མེད་ས་མེད་ཅིག་ག་ནི་མེད་ལགས། ཨ་ནི་འབདཝ་ད་ལུ་ད་ཧེ་མ་ཨ་ནེམ་ཅིག་འཐབ་ནུག། ད་ང་བཅས་ཀྱིས་དེ་སྦེ་ལུས་སོ་ཟེརཝ་ད་ལུ་འདི་བཟུམ་གྱི་དྲི་བ་བཀོདཔ་ད་ཨ་ཙི་ཙི་འདི་གི་དྲི་བ་གི་གནམ་མེད་ས་མེད་ཅིག་དོན་དག་སྦོམ་ཅིག་མིན་འདུག་ཟེར་ཞུ་ནི་ལགས། ལགས། དེ་འབདཝ་ད་ཁག་ཆེ་ཤོས་འདི་ད་ད་རིས་ང་བཅས་ཀྱིས་འགོ་འདྲེན་འཐབ་མི་ད་ག་ཅི་སྦེ་འཐབ་སྨོ། ད་རིས་ག་ཅི་སྦེ་འཐབ་སྨོ། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། གཙོ་བོ་ར་ཏེ་ད་ལྟོ་གི་དྲི་བ་འདི་ཨ་ནི་ལགས། ང་བཅས་ར་ཊེཌ་ཨེགསི་ཐིམ་ཕུག་ཟེར་མི་ཅིག་ཧེ་མ་ཡོད། ད་ལྟོ་ཡང་འབདཝ་ད་ལུ་ཏེ་ཧེ་མ་གི་འདི་ག་དེ་སྦེ་ཨིན་ན་ད་ལྟོ་གི་འདི་ག་དེ་སྦེ་ཨིན་ན་ཟེར་བའི་གི་ཐུགས་ལུ་དོགས་པ་ཆགས་ཏེ་གིས་སྦེ་བཞུགས་མི་གི་མི་སེར་ཐང་མེདཔ་ཅིག་འདུག་ལགས། ད་ཨ་ནི་འབདཝ་ད་ཨ་ནི་གཉིས་སོ་སོ་ར་ཨིན་ཟེར་བའི་གི་གོ་བ་སྤེལ་ནི་གི་དོན་ལས་ད་ལྟོ་གི་དྲི་བ་འདི་ཞུ་ཞུ་ཨིན་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་འཕྲོ་མཐུད་དེ་གིས་སྦེ་ཅིག་ཨ་ནི་ལགས། ང་བཅས་ར་ཕྱག་ལཱ་ག་ཅི་ར་གནང་སྟེ་འབད་ཟེར་ཞུ་རུང་གཞི་བཟུང་ས་ཅིག་དགོ་པས་པ་ལགས། ཏེ་དབྱུག་པ་མེད་པ་ཅིན་བློ་སླབ་ས་མིན་ནུག་ཟེར་བའི་གི་ལོ་རྒྱུས་བཟུམ་སྦེ་ཨིན་པས། ད་ཨ་ནི་འབདཝ་ད་ལུ་ལས་རིམ་ག་ཅི་ར་འགོ་འདྲེན་འཐབ་རུང་བརྗོད་དོན་ཅིག་དགོ་པས། ཏེ་དུས་ཅི་གི་ཊེཌ་ཨེགསི་ཐིམ་ཕུག་ཟེར་མི་འདི་བརྗོད་དོན་ག་ཅི་ལུ་གཞི་བཞག་ཡི་ག་ཟེར། ལགས། མི་སེར་འདི་ཚུ་ལུ་གོ་བ་ག་ཅི་སྤེལ་ནི་གི་དོན་ལས་གཞི་བཞག་ཡི་ག་ཟེར་མི་ཅིག། ལགས། ད་དུས་ཅི་གི་ཊེཌ་ཨེགསི་ཐིམ་ཕུག་གི་བརྗོད་དོན་འདི་ལགས། ང་བཅས་ར་གིས་ད་ཨིང་སྐད་ནང་སྦེ་ཞུ་བ་ཅིན་Grows Global Inspiration ཟེར་ཞུ་དོ་ལགས། ད་འདི་ང་བཅས་ར་གིས་ག་ཅི་ཞུཝ་སྨོ་ཟེར་བ་ཅིན་མ་པ་འདི་ད་ཅི་ལས་ང་ར་ཁ་ཐུག་ལས་གསལ་བཤད་འདི་ནང་ཚུད་ཟེར་ཞུ་ནི་ལགས། ད་དུས་ཅི་གི་བརྗོད་དོན་འདི་Grows Global Inspiration ཟེར་མི་འདི་རྩ་བ་ར་ང་བཅས་ཀྱི་ད་རེས་ཀྱི་ལས་རིམ་ནང་ལུ་ཁོང་གསལ་བཤད་པ་ད་རེས་ཀྱི་ནང་ཁོང་11ཡོད་ལགས། ཁོང་གིས་གསལ་བཤད་འདི་ཚུ་འབདཝ་ད་ལུ་ཁོང་གིས་ཨ་ནི་ནང་ལས་ཁོང་གིས་གསལ་བཤད་འབད་མི་འདི་ནང་ལས་ད་ང་བཅས་ར་གི་གནས་སྐབས་ཨིན་རུང་འདྲ་ག་ཅི་ར་ཨིན་རུང་ཨ་ནི་འདི་ང་བཅས་ཀྱི་འཛམ་གླིང་ནང་ལུ་སྦེ་ཕན་པ་ཡོད་པའི་གི་དོན་དག་འདི་ཚུ་གསལ་བཤད་འབད་ནི་ཟེར་ཨིན་ལགས། ཨ་ནི་འབདཝ་ད་ལུ་ང་ཁོ་ར་ལ་མོ་ར་ལུ་རྐྱངམ་ཅིག་མེན་པར་གསལ་བཤད་པ་འབད་མི་ཁོ་ར་དང་མོ་ར་གི་དོན་ལུ་གི་ཁེ་ཕན་གྱི་དོན་ལུ་རྐྱངམ་ཅིག་མེན་པར་ང་བཅས་ར་གི་འཛམ་གླིང་ཡོངས་ནང་ལུ་ཕན་པའི་གི་དམིགས་ཡུལ་ཅིག་བརྗོད་དོན་ཅིག་ཨ་ནི་སྦེ་བསྐྱེད་དེ་ཡོད་ཟེར་ཞུ་ནི་ལགས། Grows Global Inspiration ཟེར། ང་བཅས་རྒྱལ་ཁབ་ནང་ལུ་ཐིམ་ཕུག་ལུ་ད་རེས་ང་བཅས་ཀྱིས་འདི་གཞི་བཙུགས་འབད་གཞི་བཙུགས་འབད་ཞིནམ་ལས་འདི་གི་ལས་རིམ་འགོ་འདྲེན་འཐབ་ཞིནམ་ལས་སྦེ་ཏེ་ཁོང་11གིས་གསལ་བཤད་འབདཝ་ད་ལུ་ཨ་ནི་གསལ་བཤད་འབད་མི་གི་ཨ་ནི་གི་བཅུད་འདི་ཚུ་ང་བཅས་ར་གི་འཛམ་གླིང་ནང་ལུ་ར་ཕན་པ་འགྱོ་ཡི་གི་བརྗོད་དོན་དམིགས་ཡུལ་ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ཊེཌ་ཨེགསི་ཐིམ་ཕུག་ཟེར་མི་འདི་ལས་བརྟེན་ཏེ་སྦེ་ཏེ་ང་བཅས་རྒྱལ་ཁབ་ནང་ལས་ཏེ་འགོ་འདྲེན་ནང་ལས་འཐབ་སྟེ་གིས་སྦེ་ཏེ་འཛམ་གླིང་རྒྱལ་ཁབ་ག་ར་ནང་ལུ་ ཁྱབ་ཚུགས་པའི་གི་ཏེ་ལོ་རྒྱུས་དེ་སྦེ་ཨིན་པས། ཏེ་ནཱ་ལས་ཕར་ལེགས་ཤོམ་སྦེ་ར་འགྱོ་བཅུག་ཟེར་བའི་གི་སྨོན་ལམ་འདི་ང་བཅས་ག་ར་གི་ཁ་ཐུག་ལས་བཏབ་གེ་ཟེར་ཞུ་ནི། ད་ཏེ་ད་ཅི་ག་འཕྲོ་མཐུད་དེ་གི་སྦེ་ཨ་ནི་ཅིག་ལགས། ད་དུས་ཅི་ཊེ་ཌེགསི་ཐིམ་ཕུག་ཟེར་མི་གི་ཏེ་གྲོས་བསྡུར་དང་གསལ་བཤད་ཀྱི་ལས་རིམ་ནང་ལུ་ད་རུང་འདི་ནང་ལུ་གསལ་བཤད་པ་འདི་ཚུ་ག་དང་ག་ར་ལྷོད་འོང་ག་ཟེར། ག་བཟུམ་ར་ཏེ་ཆོས་ཚན་འབད་རུང་ཡང་འདྲ་སྨོ་ལགས། མཁས་མཆོག་འབད་རུང་ཡང་འདྲ་ག་ཅི་ནང་མཁས་མཆོག་ཡོད་མི་འདི་ཚུ་ལྷོད་འོང་ག་ཟེར། ང་བཅས་ར་མི་སེར་ལ་ལུ་ཅིག་ང་བཅས་ར་བྱ་སྤུ་རིས་མི་གཅིག་མི་རྣོ་རིས་མི་གཅིག་ཟེར་དོ་བཟུམ་སྦེ་ལ་ལུ་ཅིག་སྤྲོ་བ་མི་འདྲ་ཡོད་པ་ལགས། ཏེ་ལ་ལུ་ཅིག་ད་ཨ་ནི་བཟུམ་ཅིག་འོང་དོ་ཟེར་བ་ཅིན་སྤྲོ་བ་བསྐྱེད་དེ་གི་སྦེ་བལྟ་ནི་གི་གོ་སྐབས་ཉན་ནི་གི་གོ་སྐབས་འདི་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ལེན་ནི་ཨིན་པས་པ་ལགས། ད་ཨ་ནི་སྦེ་འབདཝ་ད་གསལ་བཤད་པ་ག་བཟུམ་ར་འོང་དོ་ག་ཟེར་མི་འདི་མཁྱེན་དགོཔ་ཁག་ཆེ་ཟེར། ཏེ་དུས་ཅི་ཊེ་ཌེགསི་ཐིམ་ཕུག་ཟེར་མི་གི་ནང་ལུ་གསལ་བཤད་པ་འབད་བ་ཅིན་ཏེ་མཁས་མཆོག་ག་བཟུམ་ར་འོང་དོ་ཟེར་མི་ཅིག། ལགས་ལགས་བཀའ་དྲིན་ཆེ་ལགས། ད་ནཱ་ལུ་ཨ་ནི་གནས་ཚུལ་བཟུམ་ཅིག་སྦེ་ཞུ་དགོ་པས། ང་བཅས་ཀྱིས་འདི་འགོ་འདྲེན་པ་འཐབ་ད་ལུ་ང་བཅས་ཚར་གཅིག་ཚར་གཉིས་འབད་ཡི། ད་འདི་ནང་ལུ་གསལ་བཤད་པ་ག་དེ་སྦེ་ཐོབ་ག་ཟེར། ལགས། དེ་ལས་ང་བཅས་ཀྱིས་ད་མི་སྡེ་གི་བརྡ་བརྒྱུད་ནང་ལས་ཕར་ང་བཅས་ཀྱིས་འདི་གསལ་བཤད་འབདཝ་ད་ལུ་ལྟ་མ་འབདཝ་ད་ལུ་ང་བཅས་ནང་ལུ་ང་བཅས་རྒྱལ་ཁབ་ནང་ལས་མ་བརྩི་བར་ཕྱི་ཁ་ལས་ར་ཡོད་པའི་ཁོང་མི་ངོམ་གསལ་བཤད་པ་ཁལ་བཞི་དང་གཅིག་གིས་བཅའ་མར་གཏོགས་ཡི་ལགས། དེ་འབདཝ་ད་ང་བཅས་ཀྱི་ཊེཊ་གི་ལམ་ལུགས་དང་འཁྲིལཝ་ད་ལུ་ང་བཅས་ཀྱིས་ཉིནམ་གཅིག་ནང་སྦེ་འབད་དགོ་པས་ལགས། ཉིནམ་གཅིག་ནང་འབདཝ་ད་ལུ་ཏེ་ང་བཅས་ཀྱིས་གསལ་བཤད་པ་ག་དེམ་ཅིག་བཙུགས་ནི་སྨོ་ཤིག་ལགས། ད་ཨ་ནི་འབདཝ་ད་ང་བཅས་ཀྱིས་བསྡོམས་ཀྱིས་མཐའ་མཇུག་ལུ་ཁོང་གསལ་བཤད་པ་11་ང་བཅས་གདམ་ཁ་རྐྱབ་ཅི་ལགས། མེན་15་ལགས། ཏེ་15་འབདཝ་ད་ཏེ་ད་ཅི་བདུན་ཕྲག་གཅིག་དང་གཉིས་ཀྱི་ཧེ་མ་ལུ་ང་བཅས་ར་ཕར་ད་རེས་ནངས་པ་ཨི་རན་དང་ཕར་ལས་ཕར་ལྟ་མ་དོ་འདུག་པ་སྨོ་ལགས། ལགས། ཨ་ནི་གི་སྐོར་ལས་སྦེ་འབད་ཞིནམ་ལས་སྦེ་ཏེ་ཁོང་གསལ་བཤད་པ་བཞི་དང་གཅིག་རྒྱབ་སྐྱོར་དགོཔ་ཐལ་ཟེར་ལགས། ཁོང་གི་གནམ་གྲུ་འདི་ཚུ་ག་ར་ཆ་མེད་བྱོན་ཏེ་གིས་ལགས། ཏེ་ད་རེས་འབདཝ་ད་11་ད་11་ནང་ལས་ཡང་ང་བཅས་ར་རྒྱལ་ཁབ་ནང་ལས་གཉིས་ཡོད་ལགས། ཅེ་ང་བཅས་རྒྱལ་ཁབ་ནང་ལས་ཧེ་མ་འབད་བ་ཅིན་གསུམ་ཡོད། ད་ད་རེས་ང་བཅས་གཉིས་ཡོད། ལགས། ཏེ་དེ་ལས་དགུ་འདི་ང་བཅས་ར་ཕྱི་རྒྱལ་ཁབ་ལས་ཨིན། ཨ་ནི་འབདཝ་ད་རྒྱལ་ཁབ་ནང་བརྩི་བ་ཅིན་ཡུལ་གྱི་རྒྱལ་ཁབ་ཡུལ་གྱི་བདུན་དང་གཅིག་འོང་སོང་མས་ལགས། རྒྱལ་ཁབ་མ་འདྲཝ། སོ་ནས་བསྡོམས་ཀྱིས་ང་བཅས་11་ཡོད། ཏེ་དེ་ལས་ཁོང་ག་ར་གསལ་བཤད་པ་འདི་ཚུ་ད་ཁོང་ར་གི་ཕྱེད་མ་པ་ད་ཨ་ནི་སྦེ་བལྟ་བ་ཅིན་ན་གཞོན་ལས་ང་བཅས་ར་གི་ལོ་ལས་སྦེ་བལྟ་བ་ཅིན་ད་གཞོན་ཤོས་ར་ཡོད་ཅི་ལོ་ཡོད་ཅི་32་དང་གཅིག་འོང་ནི་མས་ལགས། ལགས། ཏེ་རྒན་ཤོས་འབད་བ་ཅིན་ཡོད་ཅི་ལོ་ཡོད་ཅི་ཁལ་གསུམ་དང་ཕྱེད་ལྷགཔ་སྦེ་དེ་སྦེ་ཡོད་ཞུ་ནི་ལགས། ཏེ་ཁོང་ག་ར་རུང་གནམ་མེད་ས་མེད་ཕྱེད་ད་གཞོནམ་ཨིན་རུང་ར་གནམ་མེད་ས་མེད་ཉམས་མྱོང་ཡོད་པའི་དེ་ལས་རྒན་ཤོས་ཨིན་རུང་ར་ཏེ་ག་ར་ཉམས་མྱོང་ཡོད་པའི་ཏེ་གནམ་མེད་ས་མེད་མ་འདྲཝ་སྦེ་ར་ལགས། མཆོག་ཏུ་གྱུར་པ་མཁས་པ་སྦེ་ར་དེ་སྦེ་ཡོད་ཟེར་ཏེ་དེ་སྦེ་ཞུ་ནི་ལགས། ལགས་སོ་ལགས། ད་ད་ལྟོ་ནཱ་གི་གསུང་ཐངས་ལུ་མཇལ་འབད་བ་ཅིན་ཏེ་དུས་ཅི་ཊེ་ཌེགསི་ཐིམ་ཕུག་ཟེར་ཏེ་ང་བཅས་ར་གསལ་བཤད་དང་གྲོས་བསྡུར་གྱི་ཏེ་ལས་རིམ་འདི་ནང་ལུ་གྲལ་ཁར་གཏོགས་མི་འདི་ཚུ་ཡང་ཅིག་བ་ཅིག་མཁས་དྲགས་ང་དང་དོ་ཟླ་བྱེད་ཡོན་ཏན་ཡོད་མི་ཙང་ཙ་ར་ཨིན་དོ་བཟུམ་སྦེ་དེ་སྦེ་གསུངས་དེས་ལགས། ད་ཨ་ནི་འབདཝ་ད་འདི་ནང་ལུ་གྲལ་ཁར་གཏོགས་མི་འདི་ཚུ་ཡང་ལེ་ཤ་ཡོད་པའི་གི་ལོ་རྒྱུས་མས་སྨོ་ལགས། ཨ་ནི་འབདཝ་ད་ལུ་འདི་ནང་ལུ་གདམ་འཐུ་འདི་ཚུ་ལེགས་ཤོམ་སྦེ་མ་འབད་བ་ཅིན་ཏེ་ད་རུང་ཡང་འདི་ནང་ལུ་རག་རོག་འཛུལ་ནི་གི་ཉེན་ཁ་འདུག་ཟེར། ཏེ་ད་རུང་ཤེསཔ་དང་མ་ཤེསཔ་སླ་བསྲེ་ནི་གི་ཉེན་ཁ་འདུག་ཟེར། ད་ཨ་ནི་འབདཝ་ད་གདམ་འཐུ་འབད་ཐངས་ཀྱི་ལམ་ལུགས་ཅིག་ཡོད་ག་ཟེར་མི་ཅིག། གདམ་འཐུ་འབད་ཐངས་གནམ་མེད་ས་མེད་ལམ་ལུགས་ཡོད་ལགས། ཨ་ནི་ལགས། ཊེཊ་གི་ཁོང་གི་གའིཌ་ལའིན་ཡོད་ལགས། ཁོང་གི་ལམ་ལུགས་སྒྲིག་གཞི་འདི་ཚུ་གནམ་མེད་ས་མེད་སྒྲིང་སྒྲིང་སྦེ་འདུག་ལགས། སོ་ཨ་ནི་འབདཝ་ད་ལུ་ད་ཅི་ང་ཞུ་དོ་བཟུམ་སྦེ་ང་བཅས་ཀྱི་བསྡོམས་ཀྱིས་ཡོད་ཅི་ཁོང་81་གིས་ང་བཅས་ལུ་ད་ཁོང་ནང་སྤྲོ་བ་ཡོད་ཟེར་ང་བཅས་ལུ་སྙན་ཞུ་གནངམ་ད་ལུ་ཅིག་ལགས། སྦེ། དེ་ལས་ང་བཅས་རའི་ཁ་ཐུག་ལས་ད་རུང་ཊེཊ་གི་གའིཌ་ལའིན་དང་སྒྲིག་གཞི་དང་འཁྲིལ་ཞིནམ་ལས་སྦེ་དེ་ལས་ང་བཅས་འདི་ནང་ལུ་བལྟ་ཞིནམ་ལས་སྦེ་ད་ག་འདི་འདི་ནང་ལུ་བཙག་འཐུ་འབད་ནི་ན་སོ་ང་བཅས་ཨ་ནི་སྒྲིག་གཞི་དང་འཁྲིལ་ཏེ་སྦེ་ར་འབད་ཡི་ཞུ་ནི་ལགས། ང་བཅས་ལུ་མ་པ་ལཱ་ཁག་བཏང་ཡི་ལགས། ག་ཅི་སྨོ་ཟེར་བ་ཅིན་ད་སྤྲོ་བ་ཡོད་མི་ལེ་ཤ་ཅིག་ང་བཅས་ཀྱིས་དེ་སྦེ་ང་བཅས་ལུ་ལྷོད་འབད་ཞིནམ་ལས་དེ་འབདཝ་ད་ང་བཅས་ཀྱི་ནང་ལུ་ས་གོ་འདི་ད་ཅི་ཞུ་དོ་བཟུམ་སྦེ་15་ལས་ཀྱི་ང་བཅས་ཀྱིས་བཙུགས་མ་ཚུགས་ལགས། ལགས། ད་ཨ་ནི་འབདཝ་ད་གནམ་མེད་ས་མེད་ལཱ་ཁག་བཏང་ཡི། དེ་འབདཝ་ད་ལུ་ང་བཅས་ཀྱིས་སྒྲིག་གཞི་དང་འཁྲིལ་ཏེ་ར་འབད་ཡི། ཏེ་ག་ར་ང་བཅས་ཀྱིས་འདི་ད་ག་དེམ་ཅིག་འབད་རུང་ནཱ་གིས་གསུང་དོ་བཟུམ་སྦེ་ཕར་ཊེཊ་གི་ཧེཌ་ཀོར་ཊར་ལས་ཁྱོད་ཀྱིས་ནཱ་གདམ་ཁ་ག་དེ་སྦེ་རྐྱབ་ཅི་ཟེར་བ་ཅིན་ང་བཅས་ཁ་ཐུག་ལས་ག་ར་བཏོན་ཆོག་ཆོག་སྦེ་ག་ར་ཁྲིག་ཁྲི་སྦེ་ཡོད་ཞུ་ནི་ལགས། ང་བཅས་ཀྱིས་ཁོང་ར་ཊེཊ་དང་ཊེ་ཌེགསི་གི་སྒྲིག་གཞི་དང་འཁྲིལ་ཏེ་སྦེ་ར་ཏེ་ང་བཅས་བཙག་འཐུ་དེ་སྦེ་འབད་ཡི་ཞུ་ནི་ལགས། ལགས། ད་ད་རེས་བཟུམ་ཅིག་འབད་བ་ཅིན་ཏེ་ས་གོ་གི་སྟབས་བདེཝ་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ཁོང་ཏེ་གནམ་མེད་ས་མེད་ཅིག་གདམ་འཐུ་འབད་མ་ཚུགས་པའི་གི་ལོ་རྒྱུས་མས་ལགས། ཨིན་རུང་ཏེ་ཨ་ནི་བཟུམ་མཁས་པ་དང་ཡོན་ཏན་ཡོད་མི་ལྕོགས་གྲུབ་ཡོད་མི་འདི་ཚུ་ག་དེམ་ཅིག་འབོ་ཚུགས་ཚུགས་འབོ། ག་དེམ་ཅིག་གིས་གྲོས་བསྡུར་དང་གསལ་བཤད་འདི་ཚུ་འབད་ཚུགས་ཚུགསཔ་ཅིག་འབད་དཔ་འདྲཝ་ཅིག་འབད་བ་ཅིན་ང་བཅས་རའི་རྒྱལ་ཁབ་ལུ་ཕན་ཐོགས་པས། མ་འོངས་པའི་ན་གཞོན་འདི་ཚུ་ལུ་ཕན་ཐོགས་པས་པ་ལགས། ད་ཨ་ནི་འབདཝ་ད་བསྟུད་མ་ལས་འགོ་འདྲེན་འཐབ་འདྲཝ་ཅིག་འབད་བ་ཅིན་ཏེ་ལེ་ཤ་ལུ་གོ་སྐབས་ཕུལ་ནི་གི་འཆར་གཞི་ཅིག་ཡོད་ག་ཟེར་མི་ཅིག་ལགས། ལགས། ཨིན་ལགས། ང་བཅས་ཁ་ཐུག་ལས་ད་ད་རེས་ཀྱི་ཊེ་ཌེགསི་ཐིམ་ཕུག་འདི་མཇུག་བསྡུ་ཚརཝ་ཅིག་ད་རུང་ང་བཅས་ཀྱིས་ད་ཟླཝ་གསུམ་དང་བཞི་གི་ཤུལ་ལས་ད་རུང་འགོ་འདྲེན་འཐབ་ནི་སྦེ་དེ་སྦེ་བཅའ་སྒྲིག་འདི་ཚུ་དེ་སྦེ་རྐྱབ་སྟེ་ཡོད་ཞུ་ནི་ལགས། དེ་འབདཝ་ད་ལུ་ཊེཊ་གི་ལམ་ལུགས་དང་འཁྲིལཝ་ད་ལུ་ང་བཅས་ཀྱིས་ཉིནམ་གཅིག་ལས་ཀྱི་ཨ་ནི་གསལ་བཤད་པ་འདི་ད་ལས་རིམ་ཁོ་ར་འདི་ང་བཅས་ད་རེས་ཀྱི་ཉིནམ་གཉིས་ཡོད་པ། དེ་འབདཝ་ད་གསལ་བཤད་འབད་ནི་གི་འདི་ལས་རིམ་འདི་ཉིནམ་གཅིག་ལས་ཀྱི་ཁོང་གིས་གནང་བ་མེན་ན་མས་ལགས། ཨ་ནི་ཉིནམ་གཅིག་ནང་ར་ཚུད་དགོ་པས། ཏེ་ཉིནམ་གཅིག་ནང་ལས་འབདཝ་ད་ལུ་ཁོང་གིས་གསལ་བཤད་པ་གིས་ད་ཁོང་ར་གི་ཨ་ནི་ དེ་བཟུམ་སྦེ་ཉིན་ལྟར་གྱི་ཕྱགས་སྙིགས་ཀྱི་འབོར་ཚད་འདི་ཚུ་རྩིས་ཕབ་བལྟ་བ་ཅིན་འབྲུག་མཁའ་འགྲུལ་གྱི་གནམ་གྲུ་དྲུག་གི་ལྗིད་ཚད་དང་འདྲ་མཉམ་འོང་ནི་ཨིན་མས། ལོ་དྲུག་གི་ཧེ་མ་དང་ཕྱདཔ་ད་ད་རེས་ང་བཅས་ཀྱི་ཕྱགས་སྙིགས་བརྒྱ་ཆ་40་དེ་ཅིག་མང་སུ་སྦེ་ཐོན་ཏེ་ཡོད། ལོ་དྲུག་གི་ནང་འཁོད་ང་བཅས་རའི་ཚོང་ཁང་དང་ཚོང་འབྲེལ་ལས་ཐོན་པའི་ཕྱགས་སྙིགས་ཚུ་ཡང་ཧེ་མ་ལས་ཧ་ལམ་ལོག་ལྟབ་སྦེ་ཡར་སེང་འགྱོ་ནུག། གལ་སྲིད་ཕྱགས་སྙིགས་མགྱོགས་ཚད་དེ་སྦེ་ར་ཐོན་པ་ཅིན་ང་བཅས་རའི་ས་ཆ་ཚུ་མགྱོགས་པ་ར་ཕྱགས་སྙིགས་ཚུ་གིས་གང་སྟེ་ཕྱགས་སྙིགས་ལེགས་ཤོམ་སྦེ་འཛིན་སྐྱོང་འཐབ་མི་ཚུགས་ནི་མས། ཕྱགས་སྙིགས་ཚུ་ཕྱེད་ཀ་ལྷགཔ་ཅིག་རང་བཞིན་ལས་ཐོན་པའི་རུལ་བཏུབ་པའི་ཕྱགས་སྙིགས་ཚུ་ཨིན་པའི་ཁར་ཁྱིམ་ནང་ལས་ཐོན་པའི་ཕྱགས་སྙིགས་ཚུ་ལུ་བལྟ་བ་ཅིན་བརྒྱ་ཆ་ལས་60་ལྷགཔ་ཅིག་བཟའ་འཐུང་ལྷག་ལུས་དང་སྐྱེ་ལྡན་རུལ་བཏུབ་མི་ཚུ་ཨིན། འདི་ཚུ་ཕྱགས་སྙིགས་མེན་པར་ས་གཞི་ལུ་ཕན་པའི་ལུད་ཨིནམ་ལས་ད་རེས་ནངས་པ་སོ་ནམ་པ་ཚུ་གིས་དེ་ལུ་ལུད་སྦེ་སྤྱོད་བཏུབ་ཨིན། དེང་སང་གི་དུས་ལུ་ད་རེས་སྟབས་བདེ་མི་འདི་མ་འོངས་པའི་དཀའ་སྡུག་ཅན་གྱི་འགན་ཁུར་ཅིག་ལུ་འགྱུར་ཏེ་འདུག། རྒུད་འཁྱག་གི་ཕྱགས་སྙིགས་ཐོན་ནི་འདི་མགྱོགས་དྲགས་སྦེ་ཡར་སེང་སོང་སྟེ་ཡོད། ཉིན་ལྟར་བཞིན་དུ་ཊོན་40་དེ་ཅིག་རྒུད་འཁྱག་དང་འབྲེལ་བའི་ཕྱགས་སྙིགས་འགྱིབ་དམ་དང་བཞེས་སྒོའི་སྤུ་རས་དེ་ལས་བདག་འཛིན་གྱི་དམ་སྦྱིས་དང་རྒུད་འཁྱག་ཕད་ཅུང་ཚུ་གིས་སྤུངས་ཏེ་ཡོདཔ་ཨིན། ཕྱགས་སྙིགས་བསྐྱར་བཟོ་འབད་ནི་འདི་གདམ་ཁ་སྦེ་མེན་པར་འབྲུག་རྒྱལ་ཁབ་ཀྱི་དོན་ལུ་ཁག་ཆེ་བའི་འགན་ཁུར་ཅིག་ཨིན། ང་བཅས་ཚུ་གིས་སེམས་ཁར་བཞག་དགོཔ་འདི་ལག་ལེན་མ་འཐབ་པའི་རྒུད་འཁྱག་ཕྱགས་སྙིགས་འདི་ཕྱགས་སྙིགས་རྐྱངམ་ཅིག་མེན་པར་ཕན་ཐོགས་ཡོདཔ་བཟོ་ནིའི་གོ་སྐབས་འདི་འཕྲོ་བརླག་བཏངམ་ཨིན། དེ་འབདཝ་ད་ང་བཅས་ཚུ་གིས་ཕྱགས་སྙིགས་འདི་ཕན་མ་ཐོགས་པའི་ར་རོགས་ལས་རང་ལུ་ཕན་ཐོགས་པའི་གོ་སྐབས་བཟོ་བཏུབ། མ་གཞི་ཕྱགས་སྙིགས་ཐོན་སྐྱེད་ཚུ་ཡར་སེང་འགྱོ་ཡི་རུང་རྒྱལ་ཁབ་མཐའ་དབུས་མེད་པར་ཕྱགས་སྙིགས་བསྡུ་མི་ལས་འགོ་བཙུགས་ར་རོགས་ཚོང་འབྲེལ་འཐབ་མི་དང་ཕྱགས་སྙིགས་བསྐྱར་བཟོ་འབད་མི་ཚུན་གྱི་བར་ཕྱགས་སྙིགས་འཛིན་སྐྱོང་དང་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་དེ་ར་ཡོད། དེ་མ་ཚད་གཞུང་གི་ལས་སྡེ་ཚུ་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་བཟུམ་མའི་མཉམ་འབྲེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་ཕྱགས་སྙིགས་འཛིན་སྐྱོང་གི་ལམ་ལུགས་ཡར་དྲག་བཟོ་སྟེ་འཛིན་སྐྱོང་འཐབ་ཚུགས་མི་ལུ་བལྟ་བ་ཅིན་མ་འོངས་པའི་དོན་ལུ་ང་བཅས་ཚུ་གིས་ཕྱགས་སྙིགས་འཛིན་སྐྱོང་ལམ་ལུགས་ལེགས་ཤོམ་བཟོཝ་ཨིན་མས། ཕྱགས་སྙིགས་འཛིན་སྐྱོང་གི་དོན་ལུ་ཁག་ཆེ་ཤོས་ར་ཕྱགས་སྙིགས་ཐོན་ས་ལུ་ཕྱི་སེལ་རྐྱབ་ནི་འདི་ཨིན། ཕྱགས་སྙིགས་འདི་རང་སོའི་ཁྱིམ་ནང་ལས་ར་ཕྱི་སེལ་རྐྱབ་པ་ཅིན་བསྐྱར་བཟོ་འབད་བའི་སྐབས་ལཱ་འབད་ནི་དུས་ཚོད་མར་ཕབ་འབད་ཚུགས། དེ་མ་ཚད་ཕྱི་སེལ་འབད་ཡོད་པའི་ཕྱགས་སྙིགས་ཚུ་གིས་ཐོན་སྐྱེད་གསརཔ་དང་ཚོང་འབྲེལ་གྱི་ལས་སྣ་གསརཔ་དེ་ལས་ལཱ་གཡོག་ཡང་གསརཔ་བཟོ་ཚུགས། འབྲུག་རྒྱལ་ཁབ་ནང་འཁོད་ཡོད་པའི་ཚོང་ལཱ་འབད་མི་ཚུ་གིས་ཕྱགས་སྙིགས་ཚུ་གོ་སྐབས་སྦེ་བཟུང་སྟེ་རྒུད་འཁྱག་ཚུ་རྩི་ནག་དང་སླ་བསྲེ་རྐྱབ་སྟེ་སྣུམ་འཁོར་ལམ་བཟོ་ནིའི་དོན་ལུ་ལག་ལེན་འཐབ་ཨིན་མས། དེ་མ་ཚད་རྒུད་འཁྱག་གི་ཕྱགས་སྙིགས་ཚུ་གིས་སྦེ་ཡུན་བརྟན་ཅན་གྱི་ཉེན་སྲུང་གི་ཀཝ་དང་པ་ཅུ་དེ་ལས་གླིང་གའི་རྐང་ཁྲི་ཡང་བཟོ་བཏུབ། འགྱིབ་དམ་རྒསཔ་ཚུ་གིས་འགྱིབ་དམ་གསརཔ་སྦེ་ལོག་སྟེ་ར་སྤྱོད་བཏུབ་སྦེ་བཟོཝ་མ་ཚད་པོ་ལི་སི་ཊར་ཕའི་བར་ལུ་ཡང་བསྒྱུར་བཅོས་འབདཝ་ཨིན། དོ་རུང་རྒུད་འཁྱག་ཕྱགས་སྙིགས་ཚུ་གིས་ལག་གཟེམ་དང་ཕད་ཅུང་ཟེར་རྒྱ་དང་ལྡན་ཏོག་ཏོ་སྦེ་བཟོ་ནི་དང་ཤོག་བུ་རྙིངམ་ཚུ་གིས་སྒོང་རྡོག་བཙུགས་སའི་ཧེ་སྦེ་ཡང་བཟོཝ་ཨིན། འདི་ཕྱགས་སྙིགས་འཛིན་སྐྱོང་གི་དམིགས་ཡུལ་ཨིན། ཕྱགས་སྙིགས་འཛིན་སྐྱོང་ལས་སྡེ་འདི་ཕྱགས་སྙིགས་འཛིན་སྐྱོང་འཐབ་ནི་གི་དོན་ལུ་རྐྱངམ་ཅིག་མེན་པར་ང་བཅས་ཀྱི་དོན་ལུ་ཕྱགས་སྙིགས་འདི་ཐོན་ཁུངས་དང་གོ་སྐབས་སྦེ་བཟོ་ནི་འདི་ཨིན་པའི་ཁར་ཕྱགས་སྙིགས་འདི་ཐོན་ཁུངས་དང་གོ་སྐབས་སྦེ་མནོ་ནི་འདི་ཨིན། ང་བཅས་ཚུ་གིས་མཉམ་རུབ་ཐོག་ལུ་འབྱུང་ནི་ཚུ་ཕྱགས་སྙིགས་ལུ་འགྱུར་མ་བཅུག་པར་བསྐྱར་བཟོ་འབད་དེ་སླར་སྤྱོད་འབད་བ་ཅིན་རྒྱལ་ཡོངས་ཕྱགས་སྙིགས་མར་ཕབ་འབད་ནིའི་དམིགས་ཡུལ་འགྲུབ་ཚུགས་པའི་ཁར་འབྱུང་ནི་ཚུ་ཕན་ཐོགས་ཡོདཔ་བཟོ་ཚུགས། འཕྲུལ་ཆས་དང་འཕྲུལ་རིག་ཚུ་གིས་ཕྱགས་སྙིགས་འཛིན་སྐྱོང་འཐབ་ནི་འཇམ་ཏོང་ཏོ་བཟོ་རུང་ཕྱགས་སྙིགས་འཛིན་སྐྱོང་གི་འགྱུར་བ་ངོ་མ་འདི་ཉིན་ལྟར་གྱི་མི་ཚེ་ནང་ཕྱགས་སྙིགས་ཕྱི་སེལ་འབད་ནི་དང་འཛིན་སྐྱོང་འཐབ་ཐངས་ལས་བྱུངམ་ཨིན། ཕྱི་སེལ་འབད་ཡོད་པའི་ཕྱགས་སྙིགས་འདི་གོ་སྐབས་དང་ཐོན་ཁུངས་ཅིག་ཨིན་རུང་སླ་བསྲེ་ཡོད་པའི་ཕྱགས་སྙིགས་འདི་ཕན་མ་ཐོགས་པའི་ཁར་ཕྱགས་སྙིགས་ར་ཨིན། ཕྱགས་སྙིགས་འཛིན་སྐྱོང་འཐབ་ནིའི་དམིགས་ཡུལ་སྒྲུབ་ཐབས་ལུ་ང་བཅས་ཀྱིས་ཐབས་ལམ་འཇམ་ཏོང་ཏོ་བཞི་ཡོད་མི་འདི་ལག་ལེན་འཐབ་དགོཔ་ཨིན། དང་པ་ཕྱགས་སྙིགས་མར་ཕབ་འབད་ནི། ཕྱགས་སྙིགས་མར་ཕབ་འབད་ནི་འདི་ལུ་ཉོ་ཚོང་རྐྱབ་ད་རང་ལུ་དགོ་པའི་ཚད་ཡོད་མི་ཅ་ལ་ཚུ་རྐྱངམ་ཅིག་ཉོ་དགོ་པའི་ཁར་ཨ་རྟག་ལག་ལེན་འཐབ་པའི་ཕད་ཅུང་དང་དམ་སྦྱིས་འབག་སྟེ་ཆུ་ཤོག་གསརཔ་ལེན་ནི་ལས་འཛེམ་གནང་། གཉིས་པ་ཕྱགས་སྙིགས་སླར་སྤྱོད་དང་བཅོ་ཁ་རྐྱབ་ནི། གློག་འཕྲུལ་དང་ཁང་ཆེན་ཚུ་དང་འབྲེལ་བའི་ཕྱགས་སྙིགས་འདི་ཚུ་བཀོ་མ་བཏང་བར་ལོག་བཅོ་ཁ་རྐྱབ་སྟེ་ལག་ལེན་འཐབ་གནང་། ཕྱགས་སྙིགས་ཚུ་ལོག་ལག་ལེན་འཐབ་བཏུབ་བཟོ་ནིའི་དོན་ལུ་རང་རོགས་ཚོང་འབྲེལ་འཐབ་མི་ལུ་བྱིན་གནང་། གསུམ་པ་དགོས་མཁོ་མེད་པའི་ཕྱགས་སྙིགས་ལག་ལེན་འཐབ་ནི་ལས་འཛེམ་ནི། རང་ལུ་མ་དགོ་པའི་ཆུ་ཤོག་དང་འགྱིབ་ཀྱི་དུང་ཅུང་དེ་ལས་ཆུ་ཤོག་ཚད་ལས་བརྒལ་ལག་ལེན་འཐབ་ཐོག་དམ་ཡོད་པའི་ཅ་ཆས་ཚུ་ལག་ལེན་འཐབ་ནི་ལས་འཛེམ་གནང་། བཞི་པ། ཕྱགས་སྙིགས་བསྐྱར་བཟོ་འབད་ནི། ཕྱགས་སྙིགས་ཚུ་བསྐྱར་བཟོ་འབད་ནི་འདི་ལུ་རང་སོའི་ཁྱིམ་ནང་ལས་ར་ལེགས་ཤོམ་སྦེ་ཕྱི་སེལ་རྐྱབ་གནང་། ཕྱགས་བདའ་ལས་རིམ་ཚུ་ནང་བཅའ་མར་གཏོགས་གནང་། ཕྱགས་སྙིགས་འཐུ་ནི་དང་ཕྱགས་སྙིགས་ཁྱིམ་ནང་ལས་ཕྱི་སེལ་རྐྱབ་ནི་འདི་ཚུ་ལཱ་ཆུང་ཀུ་ཅིག་ཨིན་རུང་མི་ལེ་ཤ་གིས་འབད་བ་ཅིན་རྒྱལ་ཁབ་ཀྱི་དོན་ལུ་འགྱུར་བ་སྦོམ་སྦེ་བཟོ་ཚུགས། ངེའི་ཕྱགས་སྙིགས་ངེའི་འགན་ཁུར། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo, a warm welcome to BBS News. I'm Samten Dolkar and these are the headlines. Bhutanese abroad sent home over 342 million US dollars last year. TEDx Thimphu returns Friday to inspire global dialogue. And Thimphu FC and Namlha FC advance to Bhutan Premier League. From busy cities in Australia to workplaces in the United States and Kuwait, Bhutanese living abroad are sending home increasing amounts of money. According to the central bank, inward remittances reached nearly 343 million US dollars last year, more than doubling the 164 million US dollars recorded in 2024. Thousands of Bhutanese are working, studying, and building new lives abroad. At the same time, many continue to send part of their earnings back home to support their families. The largest share of these remittances comes from Australia, where the growing Bhutanese community sent 253 million US dollars last year, followed by the United States with 23.5 million US dollars, while Kuwait accounted for 19.3 million US dollars. The report says the increase is linked not only to the rising number of Bhutanese working overseas, but also to improvements in financial services that make sending money home easier. While many families rely on remittances for daily expenses such as education, food, and housing, the impact is also being felt at the national level. Economists say the money sent home is an important source of foreign currency and helps ease pressure on Bhutan's trade deficit. Bhutan's current account deficit narrowed slightly to 17.4% in fiscal year 2024 and 2025, partly due to stronger remittance inflows from Bhutanese living abroad. As more Bhutanese explore opportunities abroad, the support they send home continues to play an important role in strengthening both family livelihoods and the country's economy. This is Kinley Bita for BBS News. Gewog administrative officers play a key role in managing day-to-day administrative work at the local government level. However, local leaders in Dagana say the current practice of appointing the officers on contract is affecting public service delivery. They are now calling on the Royal Civil Service Commission to appoint regular Gewog administrative officers. Except for Lhamo Zingkha and Tsangkha, the remaining 11 gewogs in Dagana currently have gewog administrative officers serving on contract. Dorona Gewog has not received a replacement since its previous gewog administrative officers left just a few months after taking up the post. Local leaders worry that the contract officers may also leave the system anytime. During the recent Dzongkhag Tshogdu, local leaders raised the need to appoint experienced and regular gewog administrative officers. They say contract officers often face challenges in handling routine administrative work and ensuring uninterrupted public service delivery. ཏེ་ལ་ལུ་གིས་ཏེ་ལོ་གཅིག་ཡང་ད་རྒེད་འོག་ནང་ལུ་ཕྱག་མ་ཞུ་བར། Some gewog administrative officers resign even before completing one year of their appointment. After their resignation, it becomes difficult for us to get replacements. As a result, public service delivery and development activities at the gewog level are affected. ཏེ་ཐོ་སྦོམ་སྦེ་ར་ཏེ་ཕོག་མས་ཟེར་ཞུ་ནི་ལགས། Local leaders also state that the Royal Civil Service Commission has been transferring experienced regular gewog administrative officers to ministries and replacing them with newly recruited officers. They say experienced officers have become even more important after the Ministry of Finance introduced the performance-based grant system for gewogs. Besides administrative duties, gewog administrative officers also advised local leaders on the latest government policies and systems. ཨ་ནི་ཐད་ཀར་ཏེ་ང་བཅས་ཡར་ཞི་གཡོག་ལྷན་ཚོགས་ནང་ལུ་ར་ཕུལ་བཏང་གེ་ཟེར་ཞུ་ནི་ལགས། ཨ་ནི་ Regarding the matter, we will write to the Royal Civil Service Commission. We will also send copies each to the members of parliament representing Dagana and the cabinet office. ང་བཅས་ནི་ཁོང་འཐུས་མི་ཚུ་ལུ་ཡང་ཕུལ། དེ་ལས་ཡར་ཀེ་བི་ནེཊ་ལུ་ཡང་ཕུལ་ནི་སྦེ་ཐག་བཅད་གེ་ཟེར་ཞུ་ནི་ལགས། The chairperson said the issue could be affecting gewogs across the country and stressed the need to appoint regular officers to ensure continuity in local administration and public service delivery. For Pema Tshewang in Dagana, Deki Lhazom for BBS News. Now, should officials visit dzongs, schools and public gatherings in their office uniforms or in national dress? This question came up during the recent Mongar Dzongkhag Tshogdu, where members agreed that the national dress should take precedence, especially in institutions where the national flag is hoisted. The Mongar District Administration raised the discussion after noticing a growing trend. During the Dzongkhag Tshogdu, the Mongar Dzongrab said personnel from different agencies were increasingly turning up at dzongs, monasteries, gewog offices, and even public events in their office uniforms instead of wearing the national dress. He added that the practice is becoming common, where some personnel often arrive in their office uniforms for convenience, which has led to inconsistencies in dress etiquette. For instance, if uniformed personnel have some work with the census office in district administration, they often come directly to the dzong in their uniforms, foregoing the trouble of wearing gho and kapne. This trend has been observed. Some officials are acting according to their convenience, leading to inconsistencies. Therefore, we are deliberating this matter to ensure uniformity, which will not only help promote our cultural identity, but also educate the youth on its ethical significance. We do not understand the importance of having separate uniforms, nor have we conducted a research on it. However, I think it is only appropriate for individuals to visit offices, institutions, and lhakhangs in proper national dress. During the meeting, the district also requested all officials present to prioritize national dress at formal gatherings and institutions. The session directed regional offices in the district to review and share their guidelines with respective agencies so that everyone clearly understands the existing rules. This will help all of us better understand the existing norms. Even if your guidelines permit the use of respective uniforms for official purposes, I would like to urge you all to come in gho and kira. It is our duty to promote and preserve our national attire. To clear any confusion, the Tshogdu decided to formally write to the Ministry of Home Affairs seeking clarification on the etiquette surrounding institutional uniforms. This will streamline which uniforms are considered appropriate in the presence of national flag and which are not. This resolution will also contribute to a better understanding of such issues at the national level. According to the Department of Law and Order under the Ministry of Home Affairs, uniforms other than those of military personnel are generally not allowed when visiting key institutions. However, there are exceptions, particularly for technical personnel on assigned duty and certain officials such as forestry and customs officers, provided they wear the complete dress code. Meanwhile, the Royal Bhutan Police will continue monitoring dress etiquette at dzongs and administrative offices. For Namgay Wangchuk in Mongar, this is Kinzang Lhaden, BBS News. From rethinking progress to inspiring mindful leadership, TEDx Thimphu returns this Friday at the Royal University of Bhutan Hall, bringing together speakers from eight countries, including Bhutan, to spark dialogue and share ideas shaping the future. Centered on the theme Growth, Global Inspiration, the event will explore how Bhutan's values can contribute to global conversations on progress, well-being, and sustainable development. To learn more about the event, our reporter Kinzang Lhaden spoke with the organizer of TEDx Thimphu earlier today. The theme of Thimphu TEDx 2026 is Growth, Global Inspiration. Now, what is the significance of this theme? It has a great significance. Basically, it is tied to our unique development philosophy of gross national happiness, which, as we all know, has actually inspired the whole world. So, taking cue from that, the theme for this year's TEDx Thimphu is Growth Global Inspiration, meaning we are hoping that through this platform, we will be able to come up with a lot of new ideas, not only from Bhutan, but even from the, we will be having some global speakers. So we hope that this will be a platform wherein there will be some new ideas that will be spread to the world and inspire the whole world. So they, yeah, basically it is tied to that GNH. And the second, more importantly, is again inspiration in the sense that our country, as you know, is undergoing a major transformation, big transformation since last couple of years, in particularly with the great initiatives that is coming from our golden throne. For example, the Gelephu Mindfulness City. So we hope that through this platform, we should be also able to spread these great initiatives that is happening in our country, so that not only that they come to know that they will be also interested to participate and support our initiatives. And who are some of the key speakers who will be speaking at the event, la? And what kind of subjects can audiences expect from this TED Talk? Yes, so, well, I may not like to give you the names of the speaker as such, I think. But we have shortlisted finally 11 speakers, and they come from almost like eight countries. And even in terms of their profile, some are as young as 35 and some are even reaching their, I mean, plus 60s. So, but in terms of their content of their talk, they will be all aligned with the theme, Grows Global Inspiration. But of course, each one of them, all 11 of them, they have their own unique, different topics. And as per the guidelines, as a requirement by TED and TEDx, their talk has to be unique. It has to be their own, original, not something that they borrow from others. Like, for example, you cannot talk about GNH as a speaker because this is already a known idea unless you want to bring a new element. So therefore, all these 11 speakers, they will have their own unique and new idea that they want to share with the world. And TEDx Thimphu will be discussing ideas that are worth sharing, la. Yes. So after that, once the event is over, how will you as an organizer coordinate or follow up on those ideas discussed at the event to come into reality, la? Yes, thank you very much. Yes, I think I forgot to mention this. So TED and TEDx is all about ideas worth sharing. Now, this is very much well taken care. I mean, I, as an organizer, don't have to do much. What I need to do is basically, after the event, we need to put together, curate these 11 speeches, 11 talks into their TEDx format, and then we send it to submit to the TEDx headquarters, and then they will host it on their YouTube global platform. So from there, it is, if we are so lucky, if we are lucky, if one of our speakers, or maybe more than one, if the talk seems goes very popular, it can go really viral. So from our side, not much to be done. Basically, just submit the videos. And also, TEDx Thimphu is being hosted after almost a decade, la. So is it going to be just this year, or will there be a series of TEDx events in Bhutan? No, thank you very much. Yes, we know that the last TEDx was held almost a decade ago, but now this year we are hosting this, and we are hoping, the present group of organizer, we are hoping that this will be going to be regular. And in fact, because the time demands it. Now, I think if we have such a regular TEDx events, I think this is definitely going to help our country in number of areas. I don't know whether I can say that. First is, this is going to be a big promotion for a country, even for tourism. Second is, this is going to be a platform our Bhutanese young minds and everyone actually to come up with the new ideas and then share on this platform and then go global. And third is, the global people can come here and then give us opportunity to interact with them, la. So therefore, such a big benefits we have. So we hope to organize it quite regularly, la. Cattle owners who leave their animals unattended along highways in Wangdue Phodrang will henceforth be fined. The penalty ranges from paying cash to the auctioning of unclaimed animals. The decision was taken during the recent Dzongkhag Tshogdu as unattended cattle continue to cause inconveniences in the district. The district sits at a major junction linking the east, west, north and south, so traffic here is constant. Although there were no cattle on the Wangdue Bridge when this visual was filmed, the situation changes during summer when the weather gets hot. Cattle often gather on the bridge to enjoy cool breeze. It is also common to see groups of cattle standing right on the road while others graze along the roadside. Some residents who preferred not to speak on the camera said limited grazing space and fear of wild animal attacks are pushing cattle on the highways, while some animals are neglected or abandoned. This issue is not new in the district. It was raised in last year's Dzongkhag Tshogdu and became a key topic in the recent meeting again. A special committee of the Dzongkhag Tshogdu presented several measures to tackle the problem, including restrictions and penalties in addition to existing rules. དོན་ཚན་གཉིས་པ་ནང་ལུ་ཉིན་གྲངས་གསུམ་གྱི་ནང་In section 2, if the rightful owners do not come forward within 3 days after the animals are enclosed to pay the fine and claim their animals, the relevant agencies are allowed to auction the animals. The committee thoroughly discussed this topic based on the Livestock Act and Rules 2022. དེ་སྦེ་གསུང་གྲོས་གནང་ད་ནི་ཟེར་ཞུ་ནི། ཏེ་སྤྱིར་བཏང་གི་འགན་ཁུར་འདི། Generally, if the location falls within the Thromde area, it is the responsibility of the Thromde. If it is along the highway, it falls under the responsibility of the road department. Likewise, if it is along a Gewog road, it is the responsibility of the Gewog administration. This responsibility is clearly defined. My request today is if you could allocate some time to create comprehensive public awareness, it could certainly help address some of these problems. The House discussed nine proposed solutions and approved most of them. The measures will come into effect only after awareness and sensitization programs are carried out in the villages. For Changa Dorji in Wangdue Phodrang, this is Sangay Chozom, BBS News. Thimphu FC and Namlha FC have qualified for this year's Bhutan Premier League after finishing as the top two teams in the BOB Bhutan Premier League qualifiers. The two clubs will now join the top eight teams from last season's league when a new Bhutan Premier League season begins next month. Thimphu FC topped the qualifiers table with 13 points, while Namlha FC finished second with 12 points. Thimphu FC secured the top spot with four wins and a draw from five matches. In their final match today, they defeated BFF Under-17 4-0. Meanwhile, Namlha FC recorded four wins and one defeat during the qualifiers. The team sealed their qualification with a 2-0 victory over Samdrup Jongkhar FC in their final match yesterday. Samdrup Jongkhar FC finished third on the table with 10 points from three wins, one draw and one defeat, narrowly missing out on qualification. The remaining teams failed to secure promotion. Thimphu Raven FC finished with 6 points, while United Phuentsholing FC ended in fifth place with 3 points. BFF Under-17 lost all their matches and remained at the bottom of the standings. With the qualifiers concluded, both teams will now prepare to compete against the country's top clubs when the Bhutan Premier League kicks off next month. Namgay Wangdi, BBS News. A reminder of the headlines. Bhutanese abroad sent home over 342 million US dollars last year. TEDx Thimphu returns Friday to inspire global dialogue. And Thimphu FC and Namlha FC advance to Bhutan Premier League. Now in the weather forecast, mostly cloudy to cloudy weather with light rain is expected over the country, accompanied by thunderstorm at isolated places during the next 3 days. Light snowfall is also expected over high altitude areas and passes towards evening or night hours. Strong wind gust is likely over isolated places of the northern, western and eastern parts of the country for the next 48 hours. And that's all we have for today. Thanks for watching. For more, please visit bbs.bt and check our social media pages. Goodbye and stay safe, stay warm. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Make your travel seamless with Druk Air, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Druk Air, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Druk Air sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Druk Air counters in Thimphu or Paro and take advantage of the competitive fares and benefits available. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Ngalu Sunchi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 p.m. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 p.m. And on Melody Shifts, the radical theory of life's origin, learn through science and imagination to deepen our understanding of how life began. Airing on 13th March at 7 p.m. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. airing 30th March at 7 p.m. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. Kuzuzangpo la and a very warm welcome to this BBS program. I'm Kinzang Lhaden. After nearly a decade, TEDx Thimphu is returning on this coming Friday, which is on the 20th of this month, offering a platform to discuss ideas worth sharing and connecting Bhutanese voices with global ideas and audiences. To discuss more on this, I'm joined by Dorji Dhradhul, the organizer of the event, TEDx Thimphu 2026. Welcome to the program, la. To begin with, could you briefly tell us what is TEDx Thimphu and what a TED Talk generally represents, la? Yes, thank you very much, Kinzang, and also to Bhutan Broadcasting Service for giving us this platform, and also very timely because, as you have just informed, TEDx Thimphu will be happening on 20th March, which is this coming Friday. So thank you very much, la. Now, TED or TEDx, TED is a global platform, is a global organization, and similarly, TEDx is also. Now, of course, I'm sure most viewers will know, but still then I'd just like to take this opportunity in giving a little bit more on TED and TEDx. Now, TED, as I said, is basically what this TED word stands for is T is for technology, and E is for entertainment, and D is for design. So when they started this movement, basically they wanted to spread the ideas, new ideas, related to these three big areas: technology, entertainment, and design. And as a TED Talk, as you can see, you must have seen normally in the media, you'll see two different formats. One is TED without X, then another one is TED with X. Now, TED Talks are basically, yeah, basically, I mean, TED and TEDx, they organize talks. And now, as a TED, then it is an event that is organized by the headquarter based in London, I think. And they organize that, TED. Whereas TEDx is same like a TED talk. And the concept, the format, it will be same, but only difference is TEDx, when it is TEDx, then the organizer becomes the different people. I mean, not necessarily, not from the TED headquarter. So, like, for example, in TEDx Thimphu, as you can see, TEDx Thimphu means the organizer is somebody, someone from Thimphu. Yeah, so this time I am the organizer for a TEDx Thimphu, and X stands for actually that. X actually stands for independently organized. So X, so TEDx Thimphu means, so the TED Talk given in Thimphu, independently organized by a licensee in Thimphu. And of course, I have also received this license to organize this TEDx Thimphu la. Yes. And the main objective of TED or TEDx talks is basically, I mean, the slogan for TED and TEDx is ideas worth spreading. So as I said, ideas, new ideas related to technology, entertainment, and design. If there's anything new that is worth spreading, so that will become a part of our TED Talks la. Yes. And TEDx Thimphu, it has happened in the past, and it's almost a decade that it has not been organized la. So what was the reason for not being able to organize it after once it was done la? Yes la. That's right. And as you said, I think before, more than a decade ago, I think there were two TEDx Thimphu were organized la. And of course, I tried to get in touch with those earlier organizers, but I really could not get in touch with them. So I really don't know what happened to the earlier organizer, because now presently I am the organizer, so I am the licensee la. So, no, it was indeed quite a long gap. But since last year, I've been processing, trying to organize this. So finally, I could get this license and I'm organizing. So I really don't know why there was such a long gap. Yes. Yes. You have shared that TEDx and TED Talks are to discuss ideas worth spreading la. And what is the objective for you to organize this event this year, TEDx Thimphu? Yes, no, thank you very much. So basically, I started to believe that Bhutan, our country, has been undergoing a big transformation since last couple of years. Especially great initiatives coming from our Golden Throne and also from the royal government. And specifically, if I may cite, for example, the Gelephu Mindfulness City is such a big work of creativity, and this is going to be a city first of its kind in the world, and which is going to be a gift from Bhutan to the world. I mean, how a city in 21st century and beyond should be. That is in perfect harmony with the nature, with your principles of sustainability, spiritualism, and sustainability. So I thought such great initiatives are happening from Bhutan, meaning we are undergoing through such a big transformation. So this is also a new idea, as I said, the Gelephu Mindfulness City. Similarly, there are so many great initiatives coming from Golden Throne, and all are new. So I thought it is only, if not late, it is very timely that we organize this TEDx Thimphu, because as we have just discussed, TED is all about spreading ideas worth spreading. Yeah, so Gelephu Mindfulness City, the other big, great ideas that are coming from Bhutan, these are definitely worth sharing. So this has really inspired me. This has really motivated me. Now, if we bring TEDx to Thimphu, into Bhutan, basically, then it would be in line with the principles of TEDx, the objectives of TEDx. There could be new ideas that could be spread to the world. So that is the main inspiration, meaning from the Golden Throne, such great initiatives are coming, and then even from us as a normal citizens, maybe we should also play an active role. So from my side, this is kind of a humble contribution or supporting the great initiatives that are coming from the Golden Throne and from the royal government. So basically, TEDx Thimphu, when we organize this, there will be speakers coming from all over the world, and also it will be an opportunity for Bhutanese to share our ideas with the world. Yes. Now, as you have just highlighted that great initiatives are coming from the Golden Throne, and now it's a time where local tourism is being promoted la. And as the organizer of the TEDx Thimphu, why did you choose the capital for this event to be organized la? Yeah, I think that's a very good question. I've not thought about that. I mean, why I didn't choose other? But since now you have asked this, I think I have to give you an answer. So it will be a, I mean, I never thought of this question. So most probably, I think the reason why I chose Thimphu is because I happen to be residing in Thimphu, and also, as a rule of a TEDx, an organizer has to be a resident of that place. So that is another kind of a reason why it was decided in Thimphu. And more important, I would say, while I have not thought about it, Thimphu, as you know, is the capital of our country. And when we say Thimphu, basically it would represent Bhutan in the global space. So therefore, maybe that's the reason, I guess. Yes. And the TEDx Thimphu's this year's theme is Gross Global Inspiration la. What inspired this theme, and could you elaborate on this theme la? Yeah. So in a little way, we have already touched this. You know, what really inspired me to propose this TEDx Thimphu. One is, as I said, a lot of great initiatives, creativity coming from the Golden Throne and from the government, and also TED and TEDx is also about new ideas. So it matches very well. So that is one inspiration. The second inspiration is TEDx is not just about that one day event. So when we organize TEDx in a place like in Thimphu, it would bring so many other benefits. Like, for example, as you already mentioned, tourism. You said, why not in other part? When we say, what you meant is that since we are trying to promote domestic tourism, if TEDx was happening in maybe Paro, maybe Paro would be highlighted. So this is what I'm meaning. So, but at the national level, at the country level, When we organize TEDx in Thimphu, that means in Bhutan, so tourism is also going to benefit. Because I'm sure you know this, but I just want to share that. So after this event, you know, we have, once the speakers have, I mean, after the event, we would curate those speeches, and then we submit to the TED headquarter, and then almost like 99% it is confirmed that it will be posted on the TED YouTube platform. So therefore, it will go global. So the whole world is going to view those speeches. And then, just by the way, Bhutan is going to be featured there. So therefore, it is going to be a big boost to our tourism also. Then secondly, the other benefit would be TEDx would also give a platform for Bhutanese speakers, for Bhutanese thought leaders, for Bhutanese students, for Bhutanese citizens to share their ideas. If they have any new ideas, definitely now they are going to have new ideas. So it will give a platform for Bhutanese to share their new ideas with the world. As I said, these are going to be a global, will be hosted on a global platform. That is second. Bhutanese ideas, Bhutanese people getting this opportunity, this platform at the global stage. Yeah, that is the second one. Third is also for Bhutan. We, like for instance, this time we have speakers from outside, international speakers. So it is also an opportunity for Bhutanese to listen to, in our own country, speakers from other countries. They would come with the different new ideas. So that is the third one. And to me, the most important is the fourth one. The fourth inspiration or the reason would be, I'm hoping, I'm humbly hoping that in due course of time, the ultimate benefit or objective of organizing TEDx Thimphu would be to create Bhutan, to make Bhutan as that place or a space for a global mind to come to Bhutan and then spread their great ideas from Bhutan. So therefore, Bhutan would become that kind of a space. So in due course of time, if my wishes comes true, then the great thought leaders in the world, they would aspire to come to Bhutan, aspire to come to TEDx Thimphu and then give a talk. And then from Bhutan, the ideas would spread to the world. So this is my vision and my dream. So these are the four main, whether you like to call this as an inspiration or the reason for organizing TEDx la. TEDx, sorry. It is evident that international speakers are going to come to this event. So what kind of subjects or ideas can audiences expect from these international speakers la? Yes. So all TEDx event has to have a theme when we apply for your license. So as you have already highlighted, our theme is Growth Global Inspiration. So, which has been, of course, besides the three, four reasons I have already highlighted, it is, of course, definitely inspired by our unique development philosophy of gross national happiness. So now all these speakers, whether it is the international speakers or Bhutanese speakers, they have to be, their speeches, their talk has to be aligned with this theme. So what is there in your talk that have something inspirational to the whole world? So therefore, gross global inspiration, meaning, so, but having said this, of course, I already have an access to their speeches because we have to go through this whole process. They have to submit their script, and it's a long process, and then finally we approve their scripts. So therefore, I have a fairly good idea of their talks. So, of course, I will definitely not have time to dwell in detail, but in general, I would like to say we have 11 speakers this time for the TEDx, and all 11 speakers have their own very unique subject that they're covering, and which is, of course, definitely linked to the theme of gross global inspiration. Like, if I may say, I just remember one talk. So one of our speaker is going to talk on a subject or a title known as money as a medicine. Money as a medicine. So that's going to be a very interesting talk. So maybe I will not share all because I think I would like to keep this as a suspense. And there are going to be all 11 talks are great talks. It will be definitely able to inspire not only Bhutanese, we are hoping the whole world. Money as medicine, it sounds interesting because there's a meme on social media going viral that to every disease or stress, the cure is moneycetamol, like paracetamol. Oh, I see. That's interesting. Moneycetamol, yeah. And is it open to public? Can any Bhutanese walk in, or do they have to register in advance to attend this event? Okay, so thank you very much. Yeah, as I said earlier, this show is very timely because this would give an opportunity for people interested, you know, to come and attend. Yes, it's open to public, but of course we are organizing this in Royal University of Bhutan, and Royal University of Bhutan has been very kind to support us. So we will be hosting there. So of course it has a limited seating capacity. I think it would fit around maybe 300, 400. So yeah, so all are invited, but of course there is also, as per the TED guidelines, there is a nominal fee actually to come to attend this. And like in other countries, the minimum is 100 USD to attend a talk. But here, of course, we are not charging that. We are just, as a token, as per the guidelines. So our fees is just about 599. Yes. Per individual. Yes, per individual. But for the students, definitely it's going to be free. So for an adults, if you want, and also this can be, you can register online. We already have a TEDx website, social media. We have already even an event director. We have a lot of volunteers. So you can always contact us and you can get yourself a seat there. Or if you are not able to get registered or get a ticket on, but please, I mean, you can walk to the venue and we will definitely facilitate la. So we would definitely like to welcome each and everyone, those who are especially in Thimphu, to come and join us. Yes. TEDx Thimphu is a one-day event la. So after that, now, at the event, great ideas will be shared, discussed, and conversations will be held. But after the event, what happens la? As the organizer, how will you make these ideas, great ideas, come into reality la? Yes, so you're right. But this time, it is a two-day event. The first day is, the talk is just on the first day. Second day, we have another very wonderful program. It will be a workshop, an immersive workshop that will be hosted by one of our TED speakers, in fact. So, of course, so this will be not directly follow up to the TED, I mean, the speeches of the first day. But coming to your question, as a TEDx organizer in Thimphu, first and foremost, as I said, all these talks will be curated within a given deadline. Then we submit it to the TED headquarters, and then they will host it on their platform. Now, as you can see, some talks go really viral. So we are also hoping of 11, maybe at least few of them will go viral. So it would really depend on the, you know, how popular or how interesting those talks will be. So if some of them becomes really interesting, it can really go viral. So that is the biggest kind of a follow-up. That is the biggest kind of a follow-up that we'll be doing. And also, besides that, what we are also going to do is we are again going to plan for the next TEDx Thimphu, and it could happen maybe after 3 months or maybe after 4 or 5 months. So that will be another follow-up. And also, TEDx Thimphu, as I said earlier, is not just going to be one-time event. We will continue to with this initiative, and we'll be organizing some other events, not directly related or as a TEDx event, but something related to that la. Yes. So, being the organizer of TEDx Thimphu, what were some of the challenges you encountered la? Yes, thank you very much. So, yes, a couple of challenges, like for any new event. So, first is, I still feel that apparently the idea of TEDx platform is not so common with our people here. So, we have to do a lot of convincing, especially to our prospective potential sponsors and partners. So, that was one. And also in general, I think, I don't know, I get a feeling that TED or TEDx is not so well known. So that is the first challenge. The second is, TEDx, as I said, X stands for independently organized. So we don't get any financial support from the TED headquarters or TEDx. So we have to, that meaning, so we as an organizer, we have to mobilize, we have to raise our own fund. And you know, to organize such an event, we definitely need a fund. So we had to really go for begging for funds, and it was quite a tough challenge. And some potential sponsors, partners we approached, it was quite difficult. We have to do a lot of follow-ups, and of course, then at the end, some of them were not able to provide us. But finally, luckily, of course, we had some few organizations who came, who believed in us, in our objectives, in our inspiration. So I'd like to take this opportunity in thanking all those supporters and sponsors who is part of us, and with their support only we could bring this TEDx Thimphu to life. So I really want to take this opportunity in thanking all our sponsors, and they are already featured on our website. So if you are interested to know who are our sponsors, they are already on the website. And I also like to request that those who have not been able to support this time, as I said earlier, we will be organizing next TEDx Thimphu, and we look forward to your support next time la. That's all la. Thank you for your time and explaining us everything about TEDx Thimphu la. And I hope that it trigger inspiring ideas and those ideas, these ideas come into reality la. Thank you for your time. Thank you. And to all the viewers, thank you for watching. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of ང་ལུ་སྲུང་ཅིག་བཏང་, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 PM. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 PM. And on Melody Shifts, the radical theory of life's origin, learn through science and imagination to deepen our understanding of how life began. Airing on 13th March at 7 PM. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 PM. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02-322-600 during office hours or visit www.bbs.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows. a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Ngalu Sunchi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 PM. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 PM. And on Melody Shifts, the radical theory of life's origin, learn through science and imagination to deepen our understanding of how life began. Airing on 13th March at 7 PM. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 PM. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, a warm welcome to BBS News. I'm Samten Dolkar, and these are the headlines. Bhutanese abroad sent home over 342 million US dollars last year. TEDx Thimphu returns Friday to inspire global dialogue. And Thimphu FC and Namlha FC advance to Bhutan Premier League. From busy cities in Australia to workplaces in the United States and Kuwait, Bhutanese living abroad are sending home increasing amounts of money. According to the central bank, inward remittances reached nearly 343 million US dollars last year, more than doubling the 164 million US dollars recorded in 2024. Thousands of Bhutanese are working, studying, and building new lives abroad. At the same time, many continue to send part of their earnings back home to support their families. The largest share of these remittances comes from Australia, where the growing Bhutanese community sent 253 million US dollars last year, followed by the United States with 23.5 million US dollars, while Kuwait accounted for 19.3 million US dollars. The report says the increase is linked not only to the rising number of Bhutanese working overseas, but also to improvements in financial services that make sending money home easier. While many families rely on remittances for daily expenses such as education, food, and housing, the impact is also being felt at the national level. Economists say the money sent home is an important source of foreign currency and helps ease pressure on Bhutan's trade deficit. Bhutan's current account deficit narrowed slightly to 17.4% in fiscal year 2024 and 2025, partly due to stronger remittance inflows from Bhutanese living abroad. As more Bhutanese explore opportunities abroad, the support they send home continues to play an important role in strengthening both family livelihoods and the country's economy. This is Kinley Bita for BBS News. Gewog administrative officers play a key role in managing day-to-day administrative work at the local government level. However, local leaders in Dagana say the current practice of appointing the officers on contract is affecting public service delivery. They are now calling on the Royal Civil Service Commission to appoint regular Gewog administrative officers. Except for Lhamo Dzongkha and Tsangkha, the remaining 11 gewogs in Dagana currently have gewog administrative officers serving on contract. Dorona Gewog has not received a replacement since its previous gewog administrative officers left just a few months after taking up the post. Local leaders worry that the contract officers may also leave the system anytime. During the recent Dzongkhag Tshogdu, local leaders raised the need to appoint experienced and regular gewog administrative officers. They say contract officers often face challenges in handling routine administrative work and ensuring uninterrupted public service delivery. ཏེ་ལ་ལུ་གིས་ཏེ་ལོ་གཅིག་ཡང་ད་རྒེད་འོག་ནང་ལུ་ཕྱག་མ་ཞུ་བར། Some gewog administrative officers resign even before completing 1 year of their appointment. After their resignation, it becomes difficult for us to get replacements. As a result, public service delivery and development activities at the gewog level are affected. ཏེ་ཐོ་སྦོམ་སྦེ་ར་ཏེ་ཕོག་མས་ཟེར་ཞུ་ནི་ལགས། Local leaders also state that the Royal Civil Service Commission has been transferring experienced regular gewog administrative officers to ministries and replacing them with newly recruited officers. They say experienced officers have become even more important after the Ministry of Finance introduced the performance-based grant system for gewogs. Besides administrative duties, gewog administrative officers also advised local leaders on the latest government policies and systems. ཨ་ནི་ཐད་ཀར་ཏེ་ང་བཅས་ཡར་ཞི་གཡོག་ལྷན་ཚོགས་ནང་ལུ་ར་ཕུལ་བཏང་གེ་ཟེར་ཞུ་ནི་ལགས། ཨ་ནི Regarding the matter, we will write to the Royal Civil Service Commission. We will also send copies each to the members of parliament representing Dagana and the cabinet office. ང་བཅས་ནི་ཁོང་འཐུས་མི་ཚུ་ལུ་ཡང་ཕུལ། དེ་ལས་ཡར་ཀེ་བི་ནེཊ་ལུ་ཡང་ཕུལ་ནི་སྦེ་ཐག་བཅད་གེ་ཟེར་ཞུ་ནི་ལགས། The chairperson said the issue could be affecting gewogs across the country and stressed the need to appoint regular officers to ensure continuity in local administration and public service delivery. For Pema Tshewang in Dagana, Deki Lhazom for BBS News. Now, should officials visit dzongs, schools and public gatherings in their office uniforms or in national dress? This question came up during the recent Mongar Dzongkhag Tshogdu, where members agreed that the national dress should take precedence, especially in institutions where the national flag is hoisted. The Mongar District Administration raised the discussion after noticing a growing trend. During the Dzongkhag Tshogdu, the Mongar Dzongrab said personnel from different agencies were increasingly turning up at dzongs, monasteries, gewog offices, and even public events in their office uniforms instead of wearing the national dress. He added that the practice is becoming common, where some personnel often arrive in their office uniforms for convenience, which has led to inconsistencies in dress etiquette. For instance, if uniformed personnel have some work with the census office in district administration, they often come directly to the dzong in their uniforms, foregoing the trouble of wearing gho and kapne. This trend has been observed. Some officials are acting according to their convenience, leading to inconsistencies. Therefore, we are deliberating this matter to ensure uniformity, which will not only help promote our cultural identity, but also educate the youth on its ethical significance. We do not understand the importance of having separate uniforms, nor have we conducted a research on it. However, I think it is only appropriate for individuals to visit offices, institutions and lhakhangs in proper national dress. During the meeting, the district also requested all officials present to prioritize national dress at formal gatherings and institutions. The session directed regional offices in the district to review and share their guidelines with respective agencies so that everyone clearly understands the existing rules. This will help all of us better understand the existing norms. Even if your guidelines permit the use of respective uniforms for official purposes, I would like to urge you all to come in gho and kira. It is our duty to promote and preserve our national attire. To clear any confusion, the Tshogdu decided to formally write to the Ministry of Home Affairs seeking clarification on the etiquette surrounding institutional uniforms. This will streamline which uniforms are considered appropriate in the presence of national flag and which are not. This resolution will also contribute to a better understanding of such issues at the national level. According to the Department of Law and Order under the Ministry of Home Affairs, uniforms other than those of military personnel are generally not allowed when visiting key institutions. However, there are exceptions, particularly for technical personnel on assigned duty and certain officials such as forestry and customs officers, provided they wear the complete dress code. Meanwhile, the Royal Bhutan Police will continue monitoring dress etiquette at dzongs and administrative offices. For Namgay Wangchu in Mongar, this is Kinzang Lhaden, BBS News. From rethinking progress to inspiring mindful leadership, TEDx Thimphu returns this Friday at the Royal University of Bhutan Hall, bringing together speakers from eight countries, including Bhutan, to spark dialogue and share ideas shaping the future. Centered on the theme Growth, Global Inspiration, the event will explore how Bhutan's values can contribute to global conversations on progress, well-being and sustainable development. To learn more about the event, our reporter Kinzang Lhaden spoke with the organizer of TEDx Thimphu earlier today. The theme of Thimphu TEDx 2026 is Growth, Global Inspiration. Now, what is the significance of this theme? It has a great significance. Basically, it is tied to our unique development philosophy of gross national happiness, which, as we all know, has actually inspired the whole world. So, taking cue from that, the theme for this year's TEDx Thimphu is Growth, Global Inspiration, Meaning, we are hoping that through this platform, we will be able to come up with a lot of new ideas, not only from Bhutan, but even from the, we will be having some global speakers. So we hope that this will be a platform wherein there will be some new ideas that will be spread to the world and inspire the whole world. So they, yeah, basically it is tied to that GNH. And the second, more importantly, is again inspiration in the sense that our country, as you know, is undergoing a major transformation, big transformation since last couple of years, in particularly with the great initiatives that is coming from our Golden Throne, for example, the Gelephu Mindfulness City. So we hope that through this platform, we should be also able to spread these great initiatives that is happening in our country, so that not only that they come to know that they will be also interested to participate and support our initiatives. And who are some of the key speakers who will be speaking at the event, la? And what kind of subjects can audiences expect from this TED Talk? Yes, so, well, I may not like to give you the names of the speaker as such, I think, but we have shortlisted finally 11 speakers, and they come from almost like eight countries. And even in terms of their profile, some are as young as 35 and some are even reaching their, I mean, plus 60s. So, but in terms of their content of their talk, they will be all aligned with the theme, Grows Global Inspiration. But of course, each one of them, all 11 of them, they have their own unique, different topics. And as per the guidelines, as a requirement by TED and TEDx, their talk has to be unique. It has to be their own, original, not something that they borrow from others. Like, for example, you cannot talk about GNH as a speaker because this is already a known idea, unless you want to bring a new element. So therefore, all these 11 speakers, they will have their own unique and new idea that they want to share with the world. And TEDx Thimphu will be discussing ideas that are worth sharing, la. Yes. So after that, once the event is over, how will you as an organizer coordinate or follow up on those ideas discussed at the event to come into reality, la? Yes, thank you very much. Yes, I think I forgot to mention this. So TED and TEDx is all about ideas worth sharing. Now, this is very much well taken care. I mean, I, as an organizer, don't have to do much. What I need to do is basically, after the event, we need to put together, curate these 11 speeches, 11 talks into their TEDx format, and then we send it to submit to the TEDx headquarters, and then they will host it on their YouTube global platform. So from there, it is, if you are so lucky, if you are lucky, if one of our speakers, or maybe more than one, if the talk seems goes very popular, it can go really viral. So from our side, not much to be done. Basically, just submit the videos. And also, TEDx Thimphu is being hosted after almost a decade, la. So is it going to be just this year, or will there be a series of TEDx events in Bhutan? Yes, thank you very much. Yes, we know that the last TEDx was held almost a decade ago, but now this year we are hosting this, and we are hoping, the present group of organizer, we are hoping that this will be going to be regular. And in fact, because the time demands it now, I think if we have such a regular TEDx events, I think this is definitely going to help our country in number of areas. I don't know whether I can say that. First is, this is going to be a big promotion for a country, even for tourism. Second is, this is going to be a platform our Bhutanese young minds and everyone actually to come up with the new ideas and then share on this platform and then go global. And third is, the global people can come here and then give us opportunity to interact with them, la. So therefore, such a big benefits we have. So we hope to organize it quite regularly, la. Cattle owners who leave their animals unattended along highways in Wangdue Phodrang will henceforth be fined. The penalty ranges from paying cash to the auctioning of unclaimed animals. The decision was taken during the recent Dzongkhag Tshogdu as unattended cattle continue to cause inconveniences in the district. The district sits at a major junction linking the east, west, north and south, so traffic here is constant. Although there were no cattle on the Wangdue Bridge when this visual was filmed, the situation changes during summer when the weather gets hot. Cattle often gather on the bridge to enjoy cool breeze. It is also common to see groups of cattle standing right on the road, while others graze along the roadside. Some residents who preferred not to speak on the camera said Limited grazing space and fear of wild animal attacks are pushing cattle on the highways, while some animals are neglected or abandoned. This issue is not new in the district. It was raised in last year's Dzongkhag Tshogdu and became a key topic in the recent meeting again. A special committee of the Dzongkhag Tshogdu presented several measures to tackle the problem, including restrictions and penalties in addition to existing rules. དོན་ཚན་གཉིས་པ་ནང་ལུ་ཉིན་གྲངས་གསུམ་གྱི་ནང་། In section 2, if the rightful owners do not come forward within 3 days after the animals are enclosed to pay the fine and claim their animals, the relevant agencies are allowed to auction the animals. The committee thoroughly discussed this topic based on the Livestock Act and Rules 2022. དེ་སྦེ་གསུང་གྲོས་གནང་ད་ནི་ཟེར་ཞུ་ནི། ཏེ་སྤྱིར་བཏང་གི་འགན་ཁུར་འདི། Generally, if the location falls within the Thromde area, it is the responsibility of the Thromde. If it is along the highway, it falls under the responsibility of the road department. Likewise, if it is along a Gewog road, it is the responsibility of the Gewog administration. This responsibility is clearly defined. My request today is if you could allocate some time to create comprehensive public awareness, it could certainly help address some of these problems. The House discussed nine proposed solutions and approved most of them. The measures will come into effect only after awareness and sensitization programs are carried out in the villages. For Changa Dorji in Wangdue Phodrang, this is Sangay Chozom, BBS News. Thimphu FC and Namlha FC have qualified for this year's Bhutan Premier League after finishing as the top two teams in the BOB Bhutan Premier League qualifiers. The two clubs will now join the top eight teams from last season's league when a new Bhutan Premier League season begins next month. Thimphu FC topped the qualifiers table with 13 points, while Namlha FC finished second with 12 points. Thimphu FC secured the top spot with four wins and a draw from five matches. In their final match today, they defeated BFF Under-17 4-0. Meanwhile, Namlha FC recorded four wins and one defeat during the qualifiers. The team sealed their qualification with a 2-0 victory over Samdrup Jongkhar FC in their final match yesterday. Samdrup Jongkhar FC finished third on the table with 10 points from three wins, one draw and one defeat, narrowly missing out on qualification. The remaining teams failed to secure promotion. Thimphu Raven FC finished with 6 points, while United Phuentsholing FC ended in fifth place with 3 points. BFF Under-17 lost all their matches and remained at the bottom of the standings. With the qualifiers concluded, both teams will now prepare to compete against the country's top clubs when the Bhutan Premier League kicks off next month. Namgay Wangdi, BBS News. A reminder of the headlines. Bhutanese abroad sent home over 342 million US dollars last year. TEDx Thimphu returns Friday to inspire global dialogue. And Thimphu FC and Namlha FC advance to Bhutan Premier League. Now in the weather forecast, mostly cloudy to cloudy weather with light rain is expected over the country, accompanied by thunderstorm at isolated places during the next 3 days. Light snowfall is also expected over high altitude areas and passes towards evening or night hours. Strong wind gust is likely over isolated places of the northern, western and eastern parts of the country for the next 48 hours. And that's all we have for today. Thanks for watching. For more, please visit bbs.bt and check our social media pages. Goodbye and stay safe, stay warm. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Make your travel seamless with Druk Air, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Druk Air, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Druk Air sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Druk Air counters in Thimphu or Paro and take advantage of the competitive fares and benefits available. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Nga Lu Sung Chi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 p.m. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 p.m. And on Melody Shifts, the radical theory of life's origin, learn through science and imagination to deepen our understanding of how life began. Airing on 13th March at 7 p.m. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. airing 30th March at 7 p.m. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. Kuzuzang po la and a very warm welcome to this BBS program. I'm Kinzang Lhaden. After nearly a decade, TEDx Thimphu is returning on this coming Friday, which is on the 20th of this month, offering a platform to discuss ideas worth sharing and connecting Bhutanese voices with global ideas and audiences. To discuss more on this, I'm joined by Dorji Dhradhul, the organizer of the event, TEDx Thimphu 2026. Welcome to the program, la. To begin with, could you briefly tell us what is TEDx Thimphu and what a TED Talk generally represents, la? Yes, thank you very much, Kinzang, and also to Bhutan Broadcasting Service for giving us this platform, and also very timely because, as you have just informed, TEDx Thimphu will be happening on 20th March, which is this coming Friday. So thank you very much, la. Now, TED or TEDx, TED is a global platform, is a global organization, and similarly, TEDx is also. Now, of course, I'm sure most viewers will know, but still then I just like to take this opportunity in giving a little bit more on TED and TEDx. Now, TED, as I said, is basically what this TED word stands for is T is for technology, and E is for entertainment, and D is for design. So when they started this movement, basically they wanted to spread the ideas, new ideas, related to these three big areas: technology, entertainment, and design. And as a TED Talk, as you can see, you must have seen normally in the media, you'll see two different formats. One is TED without X, then another one is TED with X. Now, TED Talks are basically, yeah, basically, I mean, TED and TEDx, they organize talks. And now, as a TED, then it is an event that is organized by the headquarter based in London, I think. And they organize that, TED. Whereas TEDx is same like a TED talk. And the concept, the format, it will be same, but only difference is TEDx, when it is TEDx, then the organizer becomes the different people. I mean, not necessarily, not from the TED headquarter. So, like, for example, in TEDx Thimphu, as you can see, TEDx Thimphu means the organizer is somebody, someone from Thimphu. Yeah, so this time I am the organizer for a TEDx Thimphu, and X stands for actually that. X actually stands for independently organized. So X, so TEDx Thimphu means, so the TED Talk given in Thimphu, independently organized by a licensee in Thimphu. And of course, I have also received this license to organize this TEDx Thimphu la. Nice. And the main objective of TED or TEDx talks is basically, I mean, the slogan for TED and TEDx is ideas worth spreading. So as I said, ideas, new ideas related to technology, entertainment, and design. If there's anything new that is worth spreading, so that will become a part of our TED Talks la. Yes. And TEDx Thimphu, it has happened in the past, and it's almost a decade that it has not been organized la. So what was the reason for not being able to organize it after once it was done la? Yes la. That's right. And as you said, I think before, more than a decade ago, I think there were two TEDx Thimphu were organized la. And of course, I tried to get in touch with those earlier organizers, but I really could not get in touch with them. So I really don't know what happened to the earlier organizer, because now presently I am the organizer, so I am the licensee la. So, no, it was indeed quite a long gap. But since last year, I've been processing, trying to organize this. So finally, I could get this license and I'm organizing. So I really don't know why there was such a long gap. Yes. Yes. You have shared that TEDx and TED Talks are to discuss ideas worth spreading la. And what is the objective for you to organize this event this year, TEDx Thimphu? Yes, no, thank you very much. So basically, I started to believe that Bhutan, our country, has been undergoing a big transformation since last couple of years. Especially great initiatives coming from our Golden Throne and also from the royal government. And specifically, if I may cite, for example, the Gelephu Mindfulness City is such a big work of creativity. And this is going to be a city first of its kind in the world, and which is going to be a gift from Bhutan to the world. I mean, how a city in 21st century and beyond should be. That is in perfect harmony with the nature, with your principles of sustainability, spiritualism, and sustainability. So I thought such great initiatives are happening from Bhutan, meaning we are undergoing through such a big transformation. So this is also a new idea, as I said, the Gelephu Mindfulness City. Similarly, there are so many great initiatives coming from Golden Throne, and all are new. So I thought it is only, if not late, it is very timely that we organize this TEDx Thimphu, because as we have just discussed, TED is all about spreading ideas worth spreading. Yeah, so Gelephu Mindfulness City, the other big, great ideas that are coming from Bhutan, these are definitely worth sharing. So this has really inspired me. This has really motivated me. Now, if we bring TEDx to Thimphu, into Bhutan, basically, then it would be in line with the principles of TEDx, the objectives of TEDx. There could be new ideas that could be spread to the world. So that is the main inspiration, meaning from the Golden Throne, such great initiatives are coming, and then even from us as a normal citizens, maybe we should also play an active role. So from my side, this is kind of a humble contribution or supporting the great initiatives that are coming from the Golden Throne and from the royal government. So basically, TEDx Thimphu, when we organize this, there will be speakers coming from all over the world, and also it will be an opportunity for Bhutanese to share our ideas with the world. Yes. Now, as you have just highlighted that great initiatives are coming from the Golden Throne, and now it's a time where local tourism is being promoted la. And as the organizer of the TEDx Thimphu, why did you choose the capital for this event to be organized la? Yeah, I think that's a very good question. I've not thought about that. I mean, why I didn't choose other? But since now you have asked this, I think I have to give you an answer. So it will be a, I mean, I never thought of this question. So most probably, I think the reason why I chose Thimphu is because I happen to be residing in Thimphu, and also, as a rule of a TEDx, an organizer has to be a resident of that place. So that is another kind of a reason why it was decided in Thimphu. And more important, I would say, while I have not thought about it, Thimphu, as you know, is the capital of our country. And when we say Thimphu, basically it would represent Bhutan in the global space. So therefore, maybe that's the reason, I guess. Yes. And the TEDx Thimphu's this year's theme is Grows Global Inspiration la. What inspired this theme, and could you elaborate on this theme la? Yeah. So in a little way, we have already touched this. You know, what really inspired me to propose this TEDx Thimphu. One is, as I said, a lot of great initiatives, creativity coming from the Golden Throne and from the government, and also TED and TEDx is also about new ideas. So it matches very well. So that is one inspiration. The second inspiration is TEDx is not just about that one day event. So when we organize TEDx in a place like in Thimphu, it would bring so many other benefits. Like, for example, as you already mentioned, tourism. You said, why not in other part? When we say, what you meant is that since we are trying to promote domestic tourism, if TEDx was happening in maybe Paro, maybe Paro would be highlighted. So this is what I'm meaning. So, but at the national level, at the country level, When we organize TEDx in Thimphu, that means in Bhutan, so tourism is also going to benefit. Because I'm sure you know this, but I just want to share that. So after this event, you know, we have, once the speakers have, I mean, after the event, we would curate those speeches, and then we submit to the TED headquarter, and then almost like 99% it is confirmed that it will be posted on the TED YouTube platform. So therefore, it will go global. So the whole world is going to view those speeches. And then, just by the way, Bhutan is going to be featured there. So therefore, it is going to be a big boost to our tourism also. Then secondly, the other benefit would be TEDx would also give a platform for Bhutanese speakers, for Bhutanese thought leaders, for Bhutanese students, for Bhutanese citizens to share their ideas. If they have any new ideas, definitely now they are going to have new ideas. So it will give a platform for Bhutanese to share their new ideas with the world. As I said, these are going to be a global, will be hosted on a global platform. That is second. Bhutanese ideas, Bhutanese people getting this opportunity, this platform at the global stage. Yeah, that is the second one. Third is also for Bhutan. We, like for instance, this time we have speakers from outside, international speakers. So it is also an opportunity for Bhutanese to listen to, in our own country, speakers from other countries. They would come with the different new ideas. So that is the third one. And to me, the most important is the fourth one. The fourth inspiration or the reason would be, I'm hoping, I'm humbly hoping that in due course of time, the ultimate benefit or objective of organizing TEDx Thimphu would be to create Bhutan, to make Bhutan as that place or a space for a global mind to come to Bhutan and then spread their great ideas from Bhutan. So therefore, Bhutan would become that kind of a space. So in due course of time, if my wishes comes true, then the great thought leaders in the world, they would aspire to come to Bhutan, aspire to come to TEDx Thimphu and then give a talk. And then from Bhutan, the ideas would spread to the world. So this is my vision and my dream. So these are the four main, whether you like to call this as an inspiration or the reason for organizing TEDx la. TEDx, sorry. Now, it is evident that international speakers are going to come to this event. So what kind of subjects or ideas can audiences expect from these international speakers la? Yes. So all TEDx event has to have a theme when we apply for your license. So as you have already highlighted, our theme is Grows Global Inspiration. So, which has been, of course, besides the three, four reasons I have already highlighted, it is, of course, definitely inspired by our unique development philosophy of gross national happiness. So now all these speakers, whether it is the international speakers or Bhutanese speakers, they have to be, their speeches, their talk has to be aligned with this theme. So what is there in your talk that have something inspirational to the whole world? So therefore, grows global inspiration, meaning, so, but having said this, of course, I already have an access to their speeches because we have to go through this whole process. They have to submit their script, and it's a long process, and then finally we approve their scripts. So therefore, I have a fairly good idea of their talks. So, of course, I will definitely not have any time to dwell in detail, but in general, I would like to say we have 11 speakers this time for the TEDx, and all 11 speakers have their own very unique subject that they are covering, and which is, of course, definitely linked to the theme of gross global inspiration. Like, if I may say, I just remember one talk. So one of our speaker is going to talk on a subject or a title known as money as a medicine. Money as a medicine. So that's going to be a very interesting talk. So maybe I will not share all because I think I would like to keep this as a suspense. And there are going to be all 11 talks are great talks. It will be definitely able to inspire not only Bhutanese, we are hoping the whole world. Money as medicine, it sounds interesting because there's a meme on social media going viral that to every disease or stress, the cure is moneycetamol, like paracetamol. Oh, I see. That's interesting. Moneycetamol, yeah. And is it open to public? Can any Bhutanese walk in, or do they have to register in advance to attend this event? Okay, so thank you very much. Yeah, as I said earlier, this show is very timely because this would give an opportunity for people interested, you know, to come and attend. Yes, it's open to public, but of course we are organizing this in Royal University of Bhutan, and Royal University of Bhutan has been very kind to support us. So we'll be hosting there. So of course it has a limited seating capacity. I think it would fit around maybe 300, 400. So yeah, so all are invited, but of course there is also, as per the TET guidelines, there is a nominal fee actually to come to attend this. And like in other countries, the minimum is 100 USD to attend a talk. But here, of course, we are not charging that. We are just, as a token, as per the guidelines. So our fees is just about 599. Yes. Per individual. Yes, per individual. But for the students, definitely it's going to be free. So for an adults, if you want, and also this can be, you can register online. We already have a TEDx website, social media. We have already even an event director. We have a lot of volunteers. So you can always contact us and you can get yourself a seat there. Or if you are not able to get registered or get a ticket on, but please, I mean, you can walk to the venue and we will definitely facilitate la. So we would definitely like to welcome each and everyone, those who are especially in Thimphu, to come and join us. Yes. TEDx Thimphu is a one-day event la. So after that, now, at the event, great ideas will be shared, discussed, and conversations will be held. But after the event, what happens la? As the organizer, how will you make these ideas, great ideas, come into reality la? Yes, so you're right. But this time, it is a two-day event. The first day is, the talk is just on the first day. Second day, we have another very wonderful program. It will be a workshop, an immersive workshop that will be hosted by one of our TED speakers, in fact. So, of course, so this will be not directly follow up to the TED, I mean, the speeches of the first day. But coming to your question, as a TEDx organizer in Thimphu, first and foremost, as I said, all these talks will be curated within a given deadline. Then we submit it to the TED headquarters, and then they will host it on their platform. Now, as you can see, some talks go really viral. So we are also hoping of 11, maybe at least few of them will go viral. So it would really depend on the, you know, how popular or how interesting those talks will be. So if some of them becomes really interesting, it can really go viral. So that is the biggest kind of a follow-up. That is the biggest kind of a follow-up that we'll be doing. And also, besides that, what we are also going to do is we are again going to plan for the next TEDx Thimphu, and it could happen maybe after 3 months or maybe after 4 or 5 months. So that will be another follow-up. And also, TEDx Thimphu, as I said earlier, is not just going to be one-time event. We will continue with this initiative, and we'll be organizing some other events, not directly related or as a TEDx event, but something related to that la. Yes. So, being the organizer of TEDx Thimphu, what were some of the challenges you encountered la? Yes, thank you very much. So, yes, a couple of challenges, like for any new event. So, first is, I still feel that apparently the idea of TEDx platform is not so common with our people here. So, we have to do a lot of convincing, especially to our prospective potential sponsors and partners. So, that was one. And also in general, I think, I don't know, I get a feeling that TED or TEDx is not so well known. So that is the first challenge. The second is, TEDx, as I said, X stands for independently organized. So we don't get any financial support from the TED headquarter or TEDx. So we have to, that meaning, so we as an organizer, we have to mobilize, we have to raise our own fund. And you know, to organize such an event, we definitely need a fund. So we had to really go for begging for funds, and it was quite a tough challenge. And some potential sponsors, partners we approach, it was quite difficult. We have to do a lot of follow-ups, and of course, then at the end, some of them were not able to provide us. But finally, luckily, of course, we had some few organizations who came, who believed in us, in our objectives, in our inspiration. So I'd like to take this opportunity in thanking all those supporters and sponsors who is part of us, and with their support only we could bring this TEDx Thimphu to life. So I really want to take this opportunity in thanking all our sponsors, and they are already featured on our website. So if you are interested to know who are our sponsors, they are already on the website. And I also like to request that those who have not been able to support this time, as I said earlier, we will be organizing next TEDx Thimphu, and we look forward to your support next time la. That's all la. Thank you for your time and explaining us everything about TEDx Thimphu la. And I hope that it trigger inspiring ideas and these ideas come into reality la. Thank you for your time. Thank you. And to all the viewers, thank you for watching. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Nga Lu Sung Chi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 PM. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 PM. And on Melody Shifts, the radical theory of life's origin, learn through science and imagination to deepen our understanding of how life began. Airing on 13th March at 7 PM. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 PM. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02 322 600 during office hours or visit www.bbs.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Ngalu Sunchi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 PM. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 PM. And on Melody Shifts, The Radical Theory of Life's Origin, learn through science and imagination to deepen our understanding of how life began. Airing on 13th March at 7 PM. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 PM. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Youth left for better opportunities. Jangchub Dorji, Tshering Wangmo and Sonam Phuntsho expresses concern over the dwindling population, lack of farm helpers, crop damage by wildlife, and the challenges of accessing medical care. Civil servants and young people rarely return after moving to towns. Kangpar Gewog has tried to curb migration with farm road connectivity, a bamboo and weaving center, and plans to improve roads next year. Still, officials acknowledge that without new policies, local efforts alone cannot stop depopulation. Pasaphu Pedong Chiwog already has 37 of 110 households empty, raising fears of ultimate desertion. Cattle owners who leave their animals unattended along highways in Wangdue Phodrang will now face penalties, including fines and the auctioning of unclaimed animals. The decision was made during the recent Dzongkhag Tshogdu meeting as unattended cattle continue to cause inconvenience and safety concerns. The district lies at a major junction linking the east, west, north and south with constant traffic. It is common to see cattle standing on highways or grazing along roadsides. Some residents say limited grazing space, fear of wild animal attacks, and neglect by owners are pushing cattle onto the roads. Under the Livestock Amendment